མངའ་བདག་རིན་པོ་ རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་དང་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་གཙོ་དོན་ཚུ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་མངའ་བདག་རིན་པོ་ཆེ་འབྲུག་བརྒྱུད་འཛིན་གྱིས་ཏེ་རྒྱལ་རབས་ལྔ་པའི་གི་གསེར་ཁྲི་གུ་བྱོན་ཏེ་མི་ལོ་14་འཁོར་བའི་གི་དུས་སྟོན་བརྩི་སྲུང་ཞུ་ནི་གི་དོན་ལུ་སྐྱབས་རྗེ་རིན་པོ་ཆེ་དང་རྒྱལ་པོའི་གཟིམ་དཔོན་ཡིག་ཚང་གི་ནང་ལས་འགོ་དཔོན་ཚུ་ཏེ་དེ་ལས་གཞུང་གྲྭ་ཚང་ལས་ངོ་ཚབ་ཚུ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ཐབས་ལུ་ཏེ་དཀར་མེ་དང་སྨོན་ལམ་ཚུ་ཕུལ་གནང་ཡི། ཏེ་སྐྱབས་རྗེ་མཆོག་གིས་ད་རིས་ཀུན་གསལ་ཕོ་བྲང་ལུ་ཏེ་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་བའི་བསྒང་ཡོདཔ་ཨིན། ད་རིས་མི་དབང་མངའ་བདག་རིན་པོ་ཆེ་ཏེ་གསེར་ཁྲི་མངའ་གསོལ་གྱི་དུས་སྟོན་ཐེངས་14་པ་བརྩི་སྲུང་དང་འབྲེལ་བློན་ཆེན་དང་གཅིག་ཁར་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་ཏེ་གཞུང་གི་ཆེ་མཐོའི་འགོ་དཔོན་ཚུ་གིས་མི་དབང་མངའ་ཞབས་མཆོག་སྐུ་ཚེ་ཞབས་པད་བརྟན་ནི་གི་དོན་ལུ་བཀྲ་ཤིས་ཆོས་རྫོང་གི་ཀུན་རའི་ནང་ལུ་ཏེ་དཀར་མེ་དང་ཞབས་བརྟན་དེ་ལས་སྨོན་ལམ་ཚུ་ཕུལ་ཡི། ད་རུང་དུས་སྟོན་འདི་ཁར་ལུ་ཐིམ་ཕུག་ནང་ཁུལ་གྱི་ཏེ་སློབ་གྲྭ་ཚུ་ནང་ལས་སློབ་ཕྲུག་ཚུ་གིས་ཏེ་ངོ་ཚབ་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་སྤྱི་ལོ་2008སྤྱི་ཟླ་11་པའི་སྤྱི་ཚེས་1་ལུ་མི་དབང་མཆོག་འབྲུག་རྒྱལ་ལྔ་པ་སྦེ་ཏེ་གསེར་ཁྲི་མངའ་གསོལ་ཞུ་ཡོདཔ་ཨིན། པདྨ་དགའ་ཚལ་ངང་ལམ་དྲུང་ཁག་ནང་ལུ་ཏེ་ད་རིས་རྡོ་ཕབ་ལེན་འབད་ས་གི་ཏེ་ས་གོ་འདི་རྐྱབ་པའི་བསྒང་ཡོདཔ་ད་ཏེ་ དྲུང་ཁག་འདི་ནང་ལུ་ཏེ་ཚོང་འབྲེལ་གྱི་མཐུན་རྐྱེན་སྦོམ་ཤོས་ཚུ་གི་གྲས་ལས་གཅིག་འོང་ནི་ཨིན་མས། དེ་འབདཝ་ལས་ཏེ་དཔལ་འཛོམས་ཐང་དང་རིན་ཆེན་ཐང་ལུ་ཏེ་ས་ཡོད་མི་ཇོ་བདག་ཚུ་ལུ་ཏེ་དཔལ་འབྱོར་གྱི་གོ་སྐབས་ལེགས་ཤོམ་འོང་བའི་གི་རེ་བ་བསྐྱེད་དོ་ཡོདཔ་ཨིན་པས། ཏེ་ས་གནས་འདི་ཚུ་ཡང་རྡོ་ཕབ་ལེན་འབད་ས་གི་ས་གོ་གི་རྩ་བ་ལས་ཕར་ཡོདཔ་ཨིན་མས། རྡོ་ཕབ་ལེན་འབད་སའི་ས་གོ་དེ་ཡང་ངང་ལམ་ཁ་ཐུག་གཅིག་བསྡོམས་རྒྱལ་སྲུང་ཡོད་ས་ལས་ཀི་ལོ་མི་ཊར་1གི་ས་ཁར་དཔལ་འཛོམས་ཐང་ལུ་རྐྱབ་དོ་ཡོདཔ་ད་ལཱ་དེ་ཚུ་ཡང་ཟླཝ་གཉིས་དེ་ཅིག་གི་ཧེ་མ་ལས་འགོ་བཙུགས་ནུག། ཏེ་དཔལ་འཛོམས་ཐང་དང་རིན་ཆེན་ཐང་གི་སའི་ཇོ་བདག་ཚུ་གིས་སླབ་མི་ནང་དེ་བཟུམ་མའི་དཔལ་འབྱོར་གོང་འཕེལ་གྱི་ལས་འགུལ་ཚུ་གིས་ས་གནས་དེ་ནང་ལུ་དཔལ་འབྱོར་ཡར་དྲག་བཏང་ནི་ནང་ལུ་ཕན་ཐོགས་སྦོམ་བྱུང་འོང་ཟེར་བཤད་ཅི། དེ་འབདཝ་ལས་ཁོང་ཆ་ཁྱབ་ཀྱིས་ཐོག་གཅིག་འབད་མི་ཁྱིམ་ཚུ་རྐྱབ་ཞིནམ་ལས་ཚོང་ཁང་ཚུ་བཙུགས་ནི་དང་རྡོ་ཕབ་ལེན་འབད་སའི་ས་གོ་གི་ལས་བྱེདཔ་ཚུ་སྡོད་ས་སྦེ་བཟོ་ནི་གི་རྩིས་ཨིན་མས། ཏེ་ཁྱིམ་མེད་ནི་འདི་གིས་དཀའ་ངལ་ཐོན་མས་པ་ལགས། གཞུང་གཡོགཔ་འདི་ཚུ་ཡང་ལགས། ཏེ་ང་བཅས་ལུ་ག་དེམ་ཅིག་སྦེ་ནཱ་ས་ཡོད་མི་འདི་ཚུ་ལུ་ཏེ་ཨ་ནི་ཁྱིམ་རྐྱབ་ནི་གི་གོ་སྐབས་རེ་གནང་སྟེ་འབད་བ་ཅིན་རོགས་བཟུམ་སྦེ་བིལ་ཌིང་སྦོམ་སྦོམ་སྦེ་རྐྱབ་མ་ཚུགས་ཏེ་འབད་རུང་ཏེ་བདག་ཅག་བཞི་སྐོར་ར་འབད་རུང་རྐྱབ་སྟེ་འབད་བ་ཅིན་གཞུང་གཡོགཔ་ཨ་ནི་འདི་ཚུ་ལུ་ཡང་ཕན་ཐོགས་ཅིག་འདི་འབྱུང་ནི་མས་ཟེར་ང་བཅས་ཀྱིས་རེ་བ་འདི་ཨ་ནི་སྦེ་བསྐྱེད་དེ་ཡོད། ནཱ་ས་གི་ཇོ་བདག་འདི་ཚུ་ཡང་ཁྱིམ་རེ་རྐྱབ། དེ་ལས་ཚོང་རེ་ཁྱམས་ཁྱིམ་རེ་བཙུགས། དེ་ལས་ནཱ་ལཱ་འབད་མི་འདི་ཚུ་གིས་ཚོང་ད་ཚུ་ར་ཀ་རོ་ཀོ་རེ་མེ་གི་ཐུག་པི་རེ་ཟ་འབད་རུང་ཇུས་ཀབ་གང་ཅིག་འཐུང་སྟེ་འབད་རུང་ནཱ་ས་གི་ཇོ་བདག་དང་ནཱ་སྡོད་མི་མི་སེར་ལུ་འདི་ཕན་ཐོགས་སྦོམ་འབྱུང་ནི་བཟུམ་འདུག་ཟེར་ཞུ་ནི་ལགས། ཏེ་ཁྱིམ་རྐྱབ་ནི་སྦེ་སྡོད་ཀྱི་ལགས། ཨ་ནི་ག་ར་ཐང་སེ་སྦེ་དེ་སྦེ་ཡོད་ཟེར་ཞུ་དོ་ལགས། ཏེ་ཁྱིམ་རྐྱབ་ནི་གི་ནང་བ་ཅིག་མ་ཐོབ་པ་ལགས། འཆར་གཞི་ཅིག་ལེགས་ཤོམ་བརྩམས་སྦེ་ཏེ་ཁྱིམ་ཅིག་རྐྱབ་ནི་གནང་ཐབས་ཅིག་ཡོད་པ་ཅིན་ཏེ་ཚོང་ཅིག་ཁྱམས་ཁྱིམ་ཅིག་བཙུགས་སྦེ་སྡོད་པ་ཅིན་ང་བཅས་མི་སེར་ལུ་ཕན་པ་སྦོམ་འོང་ནི་མས་ཟེར་ཞུ་དོ་ལགས། ཨིན་རུང་དེ་ནང་ལུ་སྟབས་མ་བདེཝ་ཅིག་ཡོདཔ་ད་དེ་ཡང་དཔལ་འཛོམས་ཐང་གི་ས་ཆ་ལ་ལུ་ཅིག་རི་དྭགས་སེམས་ཅན་ཚུ་ཕར་ཚུར་འགྱོ་སའི་ས་གོ་ནང་ལུ་ཚུད་དོ་ཡོདཔ་ལས་ད་རེས་སའི་ཇོ་བདག་ཚུ་སྒྲིང་ཁྱིམ་རྐྱབ་མ་ཆོགཔ་སྦེ་ཡོདཔ་ཨིན་མས། དེ་ལས་རིན་ཆེན་ཐང་གི་སའི་ཇོ་བདག་ཚུ་འབད་བ་ཅིན་ཁྲོམ་གྱི་འཆར་གཞི་བཀག་བཞག་སྟེ་ཡོདཔ་ལས་གཏན་འཇགས་ཀྱི་ཁྱིམ་ཚུ་མ་རྐྱབ་པར་ཡོདཔ་ཨིན་མས། གནད་དོན་དེ་གི་སྐོར་ལས་རྒེད་འོག་བདག་སྐྱོང་གིས་རྫོང་ཁག་བདག་སྐྱོང་ལུ་སྙན་ཞུ་ཕུལ་ནུག། སྦེ་ས་གི་སྟབས་མ་བདེཝ་ལས་བརྟེན་ཏེ་ད་ལྟོ་ང་བཅས་ཡང་ཞུ་བ་ཡང་ཕུལ་ཟེར་ཞུ་དོ་ལགས། ད་ཨ་ནི་འབད་ནི་དེ་གིས་མགྱོགས་པ་ར་ང་བཅས་ཀྱི་ནཱ་མི་སེར་ཚུ་གི་དཀའ་ངལ་འདི་སེལ་ཐབས་དང་ད་རུང་ནཱ་ཌའི་པོརཊ་བཞུགས་མི་ནངས་པ་གནངས་ཚེ་སི་ཊཱཕ་འདི་ཚུ་གི་ཀོ་ཊར་འདི་ཚུ་ཡང་ནཱ་ང་བཅས་ཀྱི་ནཱ་ཁྱིམ་ཅིག་རྐྱབ་འདྲཝ་འབད་བ་ཅིན་ཏེ་སྡོད་ནི་གི་ས་གོ་ཡང་ཏེ་འོང་འབབ་ཡང་མི་སེར་ཚུ་ལུ་བཟོ་ཚུགས་ནི་ཅིག་ཨིན་མས་ལགས། རྫོང་ཁག་བདག་སྐྱོང་གིས་ཞབས་ཏོག་ལྷན་ཁག་ལུ་གནད་དོན་འདི་བལྟ་དགོཔ་སྦེ་ཞུ་ཡིག་ཕུལ་ཏེ་ཡོདཔ་ཨིན་མས། ཏེ་དཔལ་འཛོམས་ཐང་དང་རིན་ཆེན་ཐང་ལུ་སའི་ཇོ་བདག་100ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གཞལམ་སྒང་གི་ཚལ་ལུ་ཚོང་རྐྱབ་མི་ཚུ་གིས་སྤ་རོ་དང་ཐིམ་ཕུག་དེ་ལས་ཏེ་དགེ་ལེགས་ཕུག་གི་ཚོང་པ་ཚུ་ལས་ཚལ་ལུ་གི་གོང་ཚུ་རྔ་ཡབ་སྦེ་ལེན་ནི་འགོ་བཙུགས་ནུག། དེ་ཡང་རྫོང་ཁག་འདི་ནང་ཚལ་ལུ་གི་ཐོན་ཤུགས་འདི་ན་ཧིང་དང་ཕྱདཔ་ད་དུས་ཅི་ལོག་ཐབས་ཀྱི་རྩིས་ལེགས་ཤོམ་ཐོན་པའི་གི་རེ་བ་ཡོད་ནི་དེ་གིས་ཨིན་པས། ཏེ་ཚལ་ལུ་འདི་གཞལམ་སྒང་གི་མི་སེར་ཚུ་གི་དོན་ལུ་དངུལ་ཐོག་གཙོ་བོ་ཅིག་ཨིན་མས། ཚལ་ལུ་བཏོག་ནི་གི་དུས་ཚོད་རན་དོ་ཡོད་མི་དང་བསྟུན་ནང་སྐོར་རྒེད་འོག་སྐྱེས་ལོ་68ལང་མི་མི་འགྱུར་ལགས་འདི་ཚལ་ལུ་ཚུ་རི་དྭགས་སེམས་ཅན་ཚུ་ལས་སྲུང་བའི་བསྒང་ར་འདུག། ཁོ་ལུ་ཚལ་ལུ་ས་ཆ་ཨེ་ཀར་10དེ་ཅིག་ཡོདཔ་ལས་དུས་ཅི་ཁོ་གིས་ཚལ་ལུ་བཙོང་སྟེ་སྦེ་འོང་འབབ་དངུལ་ཀྲམ་ས་ཡ་2དེ་ཅིག་བཟོ་ཚུགས་པའི་རེ་བ་ཡོདཔ་ཨིན་མས། ཁ་ཏ་འདྲ་བའི་ལ་ལོ་ཅི་འདྲ་ཚུ་ཁ་ཏ་འདྲ་བའི་ཁོ་གཉིས་ཡང་ནས་པ་ལ་སྦེ་ཡོད་དེ། ཏེ་ཁོ་གིས་ན་ཧིང་ཡང་ཚལ་ལུ་ལུ་བརྟེན་འོང་འབབ་དངུལ་ཀྲམ་ས་ཡ་1དེ་ཅིག་ཐོབ་ནུག། ད་དུས་ཅི་འབད་ནི་འདི་ལགས་མདང་མ་ཡང་ཧ་ལམ་བལྟ་ཡི་ལགས། ཏེ་དུས་ནི་མེད་མེད་ལམ་ཡང་ཐལ་སྦེ་ཞིནམ་ལས་སེམས་ཡང་དགའ་ཏོག་ཏོ་ཡོད་པའི་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ནཱ་ལས་མར་ང་བཅས་འབད་རུང་ཚོང་འབྲེལ་འདི་ལེགས་ཤོམ་འགྱོ་ནི་མེད་རེ་བ་ཅིག་ཡོད་པའི་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་མར་འགྱོ་ཚོང་འབྲེལ་ད་ལྟོ་རྐྱབ། དེ་ལས་འདི་ག་དེམ་ཅིག་ཐོན་མེན་ན་མི་ཚུ་ད་ལགཔ་བཟུང་། དེ་ལས་འདི་ཡང་གོང་ཡང་ནམ་ཅིག་ཨིན་བཏང་འབད་བ་ཅིན་འདི་ལགས་ད་དུས་ཅི་ཨེཌ་ཝཱནསི་ཡང་འབུམ་15ལྷགཔ་སྦེ་ལྷོད་ཅི་ལགས། ད་དུས་ཅི་ཨ་ནེམ་ཅིག་དགོ་པས་ང་ལུ་དགོ་པས་ང་ལུ་དགོ་པས་ཟེར་ཨང་སང་ཡོད་ལགས། ཅིག་རེ་ཡང་ལྷོད་ཅི་སྦེ་ཞུ་ནི་ལགས། དེ་བཟུམ་སྦེ་རྫོང་ཁག་སོ་ནམ་འགོ་དཔོན་གྱིས་དུས་ཅི་རྫོང་ཁག་དེ་ནང་གི་རྒེད་འོག་བརྒྱད་ཆ་ར་ནང་ལུ་ཚལ་ལུའི་ཐོན་ཤུགས་ལེགས་ཤོམ་འདུག་ཟེར་བཤད་ཅི། གཅིག་འདི་འཛིན་སྐྱོང་འདི་གནམ་མེད་ས་མེད་ལེགས་ཤོམ་ཏེ་ལོ་གཅིག་བ་ལོ་གཅིག་ཡར་དྲག་བཏང་ནི་འདི་གིས་ཏེ་ཐོན་ཤུགས་འདི་ཚུ་ལོ་གཅིག་བ་ལོ་གཅིག་ལེགས་ཤོམ་འགྱོ་དོ་གི་གནས་ཚུལ་ཅིག་ཨ་ནི་གི་མས་ཞུ་ནི་ལགས། དེ་ལས་གཉིས་པ་འདི་ད་དུས་ཅི་གི་ནང་ལུ་ཏེ་གནམ་གཤིས་གནས་སྟངས་ཆརཔ་ཆུ་ཡང་ཏེ་དུས་ཚོད་གུ་བབས། དེ་ལས་གཅིག་འདི་ཏེ་ནད་འབུབ་འདི་ཚུ་ཡང་ཏེ་དུས་ཅི་ནང་ལུ་གནམ་མེད་ས་མེད་ཀྱི་འདི་ནང་ལུ་ང་བཅས་ལུ་གནས་ཚུལ་སོ་ནམ་པ་འདི་ཚུ་ཡང་གནམ་མེད་ས་མེད་ཅིག་འདི་ནང་ལུ་ནད་འབུབ་འདི་ཚུ་ཡང་ལེ་ཤ་ཡོད་པའི་གི་དཀའ་ངལ་འདི་ཚུ་ག་ནི་ཡང་ང་བཅས་ལུ་མ་ཐོབ་ཟེར་ཞུ་ནི་ལགས། ཏེ་རྫོང་ཁག་སོ་ནམ་ལས་ཚན་ནང་ལུ་རྒེད་འོག་ག་ར་ནང་ལུ་ཚལ་ལུ་རྡོག་མ་བཏང་མི་70000ལྷགཔ་ཅིག་ཡོད་པའི་ཐོ་བཀོད་འབད་དེ་ཡོདཔ་ད་ན་ཧིང་རྫོང་ཁག་དེ་ནང་ལས་ཚལ་ལུ་སྣུམ་འཁོར་ཊག་250དེ་ཅིག་གི་རྩིས་ཚོང་འབྲེལ་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་ཏེ་རྒྱལ་ཁབ་ནང་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་གཙོ་དོན་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། སྤུ་ན་ཁ་རྫོང་ཁག་དགུ་མ་རྒེད་འོག་གཡུས་འདབ་ཆགས་སྒང་ལས་སྐྱེས་ལོ་79ལང་མི་ངོམ་ཚེ་རིང་གྲགས་པ་འདི་སྤྱི་ཟླ་10པའི་སྤྱི་ཚེས་21སྔ་དྲོ་པ་ཆུ་ཚོད་ཕྱེད་དང་10དེ་ཅིག་ཁར་སྦེ་སྦེ་ནང་ལས་གར་སོང་མེདཔ་བྱང་ཡོདཔ་ལས་ཁོ་ག་གིས་ར་མཐོང་རུང་179000000དང་17890000054གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། དེ་ལས་ཁོ་ག་གིས་ར་མཐོང་སྟེ་སྙན་ཞུ་འབད་རུང་དགའ་ཚོར་བཟུམ་ཅིག་སྦེ་འཐུས་ཡང་བྱིན་ནི་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་ཐབས་ལུ་བླམ་དབང་ཕྱུག་དབུ་བཞུགས་ཐོག་ལས་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བཀྲ་ཤིས་ཆོས་གླིང་རྒེད་འོག་འཇམ་དབྱངས་དགྱེས་པའི་གླིང་ལུ་རང་ཟླ་9པའི་གི་ཚེས་11ལས་13ཚུན་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་ལྔ་པ་དེ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཚེས་བཅུ་ཚོགས་ཆུང་གིས་ཞུ་བ་འབདཝ་ཨིན་མས། ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་དེ་རང་ཟླ་9པའི་ཚེས་10ལས་14ཚུན་གནང་ནི་དང་ཚེས་15ལུ་ཚེས་བཅུ་ཡི་སྐུ་འཆམ་མཇལ་ཁ་གནང་ནི་ཨིནམ་ལས་མི་མང་ག་ར་བྱོན་གནང་ཟེར་བཛྲ་གུ་རུ་ཚོགས་པ་གིས་ཞུ་བ་ཕུལཝ་ཨིན་མས། རྒྱལ་ཕམ་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བསམ་རྩེ་ལས་འགུལ་སྡེ་ཚན་ནང་ལུ་བཀོད་ཁྱབ་བཟོ་རིག་འགོ་དཔོན་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ལོ་5དེ་ཅིག་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་མས། ཁ་གསལ་དང་ཁ་ཚིག་འགན་ལེན་ཚུ་གི་དོན་ལུ་www.smcl.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ཐོག་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་འཇམ་དཔལ་ལྷ་ཁང་གིས་གསལ་བསྒྲགས་འབད་མི་ནང་ལོ་ལྟར་འཇམ་དཔལ་ལྷ་ཁང་སྒྲུབ་སྟེ་རང་ཟླ་9པའི་གི་ཚེས་15ལས་18་སྤྱི་ཟླ་11པའི་གི་སྤྱི་ཚེས་8ལས་11ཚུན་གནང་ནི་ཨིན་ཟེར་མས། དེ་གི་སྐབས་ལུ་ཚོང་ཁང་དང་ཟ་ཁང་དེ་ལས་རང་ལུགས་ཀྱི་རྩེདམོ་གི་རིགས་ཚུ་བཙུགས་ཆོག་ནི་ཨིན་རུང་རོང་རོ་ཆུ་ཡར་ཐབས་དང་ཀ་ཀ་གླིང་མར་ཐབས་ཀྱི་བར་ན་མི་མང་ག་ར་འོང་རུང་འཇམ་དཔལ་ལྷ་ཁང་སྒྲུབ་ཀྱི་ཚོགས་པ་ལས་གནང་བ་མེད་པའི་གི་ཚོང་ལཱ་གི་རིགས་ཚུ་རྩ་ལས་བཙུགས་མི་ཆོག་ཟེར་མས། ས་ཁོངས་དེ་ནང་ཚོང་ལཱ་བཙུགས་འདོད་ཡོད་མི་ཚུ་ལུ་ས་ཆ་བགོ་བཀྲམ་འདི་ཡང་རང་ཟླ་9པའི་གི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་17683668དང་77724949ནང་ལུ་འབྲེལ་བ་འཐབ་གནང་ཟེར་མས། ལམ་སེལ་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བདེ་བ་ཐང་དང་བསམ་གྲུབ་ཆོས་གླིང་གི་བར་ན་འཁོར་ལམ་བཙུགས་ནི་བཏང་ནི་གི་ལཱ་ཚུ་སྤྱི་ཟླ་11པའི་གི་སྤྱི་ཚེས་1ལས་འགོ་བཙུགས་ནི་ཟེར་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ནི་དང་འབྲེལ་ཡོད་རྒྱུན་འགྲུལ་འཐབ་མི་ཚུ་ལུ་བྱ་སྟབས་མ་བདེཝ་མི་ཐོན་ནི་གི་དོན་ལུ་ག་ར་གིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། ལམ་སེལ་ལས་ཁུངས་ཀྱི་ཧོངས་ལས་ག་ར་གིས་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འགྱོཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། ཨེ་པི་ལྟ་བཤལ་ལས་སྡེ་གིས་གསང་སྔགས་ཀྱི་ཆོས་འགོ་དང་པ་བྱུང་ཡི་གི་གནས་རི་བོ་མ་ལ་ཡ་ཤྲི་ལང་ཀ་དང་གུ་རུ་གི་གནས་ཨ་ཅཱ་ནེ་དེ་ལས་ནེ་པཱལ་ཚུ་ནང་ལས་ཕར་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་འཐབ་མི་པདྨ་བསྟན་འཛིན་དང་གཅིག་ཁར་176000967དང་ 776000967 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023གྱི་གྲོང་གསེབ་སྡེ་ཁྱིམ་ཉེན་བཅོལ་གྱི་དངུལ་བསྡུ་ལེན་ཚུ་སྤྱི་ཟླ་11པའི་ནང་ལས་འགོ་བཙུགས་ནི་ཨིནམ་ལས་གྲོང་གསེབ་སྡེ་ཁྱིམ་གྱི་ཉེན་བཅོལ་རིམ་སྤྲོད་དངུལ་ཚུ་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་ཚར་དགོཔ་དང་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་བསྡུ་ལེན་འབད་ཚར་མི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་15འི་ནང་འཁོད་རང་སོའི་རྫོང་ཁག་དང་ཡང་ཅིན་དྲུང་ཁག་བདག་སྐྱོང་ནང་བཙུགས་དགོ། རྫོང་ཁག་དང་དྲུང་ཁག་བདག་སྐྱོང་གིས་གྲོང་གསེབ་སྡེ་ཁྱིམ་ཉེན་བཅོལ་གྱི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་གཉིས་པའི་སྤྱི་ཚེས་15འི་ནང་འཁོད་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ཅིན་1818ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ཊེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཛིན་གྱི་རྒྱལ་རབས་ལྔ་པ་དཔལ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་སྤྱི་ལོ་1980སྤྱི་ཟླ་གཉིས་པའི་ཚེས་21ལུ་འབྲུག་རྒྱལ་བཞི་པ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་དང་ཡུམ་འབྲུག་གི་གདུང་རྒྱུད་ཁྱད་དུ་འཕགས་པ་ཞབས་དྲུང་ཐུགས་སྤྲུལ་དང་གསུང་སྤྲུལ་ཟུང་འབྲེལ་ལས་བྱོན་པའི་ཡབ་ཨོ་རྒྱན་རྡོ་རྗེ་དང་སྔགས་འཆང་མཁོ་ཆེ་གདུང་རྒྱུད་ཡུམ་ཐུགས་རྗེ་བཟངམོ་གཉིས་ཀྱི་སྲསམོ་ཨ་ཞེ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གི་སྲས་ལུ་སྐུ་འཁྲུངས་ནུག། ཏེ་ཡབ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གི་ཐུགས་ཀྱི་བརྩེ་བ་དང་དགོངས་བཞེད་ལྟར་དུ་མི་དབང་མཆོག་དགུང་ལོ་ཆུང་ཀུའི་སྒང་ལས་ར་འབྲུག་མི་ཉམ་ཆུང་ཅིག་གི་ཨ་ལུ་བཟུམ་སྦེ་སྐྱེད་སྲིང་སྟེ་ཕྱག་དཔེ་གཟིགས་པའི་སྐབས་ལུ་ཡང་འབྲུག་པའི་སློབ་ཕྲུག་ན་གཞོན་ཚུ་དང་མཉམ་གཅིག་སྦེ་གཟིགས་གནང་བཅུགཔ་མ་ཚད། སློབ་གྲྭ་ནང་གི་ལམ་ལུགས་སྲོལ་དང་ལཱ་འབད་དགོཔ་ཚུ་ཡང་སློབ་ཕྲུག་ཨ་ལུ་གཞན་དང་གཅིག་ཁར་དབྱེ་བ་གང་ཡང་མེད་པར་མཛད་བཅུག་ཡོདཔ་ཨིན་མས། ཏེ་ང་བཅས་ར་གི་འབྲུག་པའི་དཔྱེ་གཏམ་ལུ་རྟ་གཅིག་འོང་རྟེའུ་ལས་དང་མི་གཅིག་འོང་ཁྱུང་ལས་ཟེར་སླབ་སྲོལ་ཡོད་དོ་བཟུམ་སྦེ་མི་དབང་མཆོག་སྐུ་ན་ཕྲ་བའི་སྒང་ལས་ར་གསུང་བཤད་ཚུ་གནང་སྟེ་འབད་རུང་མི་ལོ་ན་རྒས་ཤོས་བཟུམ་སྦེ་གསུང་གནང་ཚུགས་དོ་ཡོདཔ་ཨིན་མས། ཏེ་མི་དབང་མཆོག་གི་གསུང་བཤད་འགོ་དང་པ་ར་ཟི་ལུ་ཁ་སློབ་གྲྭ་འབྲིང་རིམ་ཆུང་བ་གི་དུས་སྟོན་སྐབས་ལུ་གནང་ཡོདཔ་ཨིན་མས། ད་རིས་ཁྱོད་ནཱ་ཟི་ལུ་ཁ་སློབ་གྲྭ་ཆུང་བའི་སློབ་དཔོན་དང་སློབ་ཕྲུག་ཚུ་གིས་ད་རིས་ཀྱི་རྩོད་སྟོན་གྱི་ཉིནམ་ལུ་ང་ནཱ་སྐུ་མགྲོན་གཙོ་བོ་སྦེ་འོང་མི་འདི་ལུ་དགའ་ཚོར་སྦོམ་ཡོད་ཟེར་སླབ་ནི་ཨིན། ད་རིས་ཀྱི་རྩོད་སྟོན་གྱི་ཉིནམ་འདི་གི་དམིགས་ཡུལ་འགྲུབ་ཚུགས་ནི་ལུ་ང་ལས་ད་རིས་ཁྱོད་ནཱ་འཛོམས་མི་ཆ་མཉམ་ལུ་བཀྲ་ཤིས་བདེ་ལེགས། ཏེ་མི་དབང་མཆོག་གི་ཕྱག་དཔེ་ཡང་ལུང་བསྟན་ཟམ་པ་སློབ་གྲྭ་འབྲིང་རིམ་བར་མ་ནང་ལས་འགོ་བཙུགས་ཏེ་དབྱངས་ཅན་ཕུ་སློབ་གྲྭ་ཆེ་བ་ལས་མཐར་འཁྱོལ་ཏེ་སྦེ་མཐོ་རིམ་ཤེས་ཚད་ཀྱི་སློབ་སྦྱོང་ཚུ་ཕྱི་རྒྱལ་ཡུ་ནའི་ཊེཌ་སི་ཊེཊསི་གི་མཐོ་རིམ་གཙུག་ལག་སློབ་ཁང་ཕི་ལིཔསི་དང་ཀུ་ཤིང་ཨ་ཀ་ཌེ་མི་ཝི་ཊོན་ཀོ་ལེཇ་ཚུ་ནང་ལུ་གཟིགས་གནང་ནུག། དེ་གི་ཤུལ་ལས་ཡུ་ནའི་ཊེཌ་ཀིང་ཌམ་གྱི་ཨོགསི་ཕོརཌ་གཙུག་ལག་སློབ་ཁང་ནང་ལུ་སྦེ་ཕྱི་འབྲེལ་ལས་གཡོག་གི་སློབ་སྦྱོང་དང་སྲིད་དོན་གཙུག་ལག་ཤེས་ཚད་ M.Phil Program in Politics ཚུ་གི་སློབ་སྦྱོང་ཡང་གནང་ནུག། ཏེ་མི་དབང་མཆོག་དགུང་ལོ་ཆུང་ཀུའི་སྒང་ལས་ར་ཡབ་རྗེ་དམ་པའི་ཕྱག་ཞུ་སྟེ་རྒྱལ་ཁབ་དང་མི་སེར་ལུ་ཕན་པའི་ཕྱག་ལཱ་ཚུ་གཟིགས་གནང་ཡོདཔ་མ་ཚད་ཡབ་མི་དབང་མངའ་བདག་རིན་པོ་ཆེ་མཆོག་གི་སྐུ་ཚབ་སྦེ་རྫོང་ཁག་མང་རབས་ཅིག་ནང་ལུ་འཆར་གཞི་བརྒྱད་པའི་བསྐྱར་ཞིབ་ཀྱི་ཞལ་འཛོམས་ཚུ་གི་དབུ་བཞུགས་ཡང་གཟིགས་གནང་ཡོདཔ་ཨིན། ད་ད་རེས་ང་བཅས་ནཱ་ལུ་ལས་ཁུངས་སོ་སོའི་འགོ་འདྲེན་འོག་ལུ་འཆར་གཞིའི་ལས་རིམ་དང་འཁྲིལ་ཏེ་ལཱ་གི་གྲུབ་འབྲས་ཚུ་ག་དེ་སྦེ་ར་བྱུང་ཡི་ག། སྟབས་མ་བདེཝ་ཚུ་ག་ཅི་ར་ཐོན་ཡི་ག། གསུང་གྲོས་འདི་ཚུ་སྦུག་ལུ་བཙུགས་ཏེ་གནང་ནི་ཨིན། ཏེ་མི་དབང་མཆོག་གིས་ང་བཅས་རའི་རྒྱལ་ཁབ་ནང་དང་ཕྱིའི་རྒྱལ་ཁབ་ཚུ་གི་སྐྱབས་འཛིན་དང་ལེགས་སྨོན་སྐུ་ཚབ་ཀྱི་སྒོ་ནས་ལེ་ཤ་བཞེས་ཡོདཔ་མ་ཚད་རྒྱ་འབྲུག་གཉིས་ཀྱི་མཛའ་བཤེས་ཚོགས་པའི་སྐྱབས་འཛིན་ཡང་མཛད་ཡོདཔ་ཨིན། མི་དབང་མཆོག་ལུ་བུ་རས་དམརཔོ་ཡང་ཡབ་མི་དབང་མངའ་བདག་རིན་པོ་ཆེ་མཆོག་གིས་སྤྱི་ལོ་2002སྤྱི་ཟླ་དྲུག་པའི་གི་ཚེས་25ལུ་བསམ་གཏན་གླིང་ཕོ་བྲང་ནང་ལུ་སྦེ་གནང་ཡོདཔ་ཨིན་མས། ཏེ་རྒྱལ་ཁབ་ཀྱི་བསྟན་སྲིད་ཆོས་བཞིན་དུ་སྐྱོང་ནི་དང་མངའ་འབངས་ཞི་བདེའི་ལམ་ལུ་ད་ལྟོ་ལས་ཡང་ལྷག་སྟེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ལོངས་སྤྱོད་ནིའི་དོན་ལས་རང་ལུགས་གནམ་ལོ་ཤིང་ཕོ་སྤྲེལ་ལོ་ཟླ་དགུ་པའི་ཚེས་8 སྤྱི་ལོ་2004ཟླ་བཅུ་པའི་ཚེས་21ལུ་འབྲུག་རྒྱལ་ཡོངས་ཀྱི་མངའ་བདག་བརྒྱུད་འཛིན་རྒྱལ་རབས་བཞི་པ་དཔལ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་དཔལ་ལྡན་འབྲུག་པའི་སྔར་སྲོལ་གྱི་སྒོ་ནས་ཁྱད་པར་ཅན་དང་རྩ་ཆེན་ཆོས་འཁོར་རབ་བརྟན་རྩེ་ཡི་དཔོན་སློབ་ཀྱི་རྫོང་དར་འདི་གནང་ཡི། ཏེ་ཡབ་རྗེ་དམ་པ་མཆོག་གིས་འབྲུག་བརྒྱུད་འཛིན་གྱི་རྒྱལ་པོ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ལུ་དད་པའི་ཐུགས་བརྩེ་བ་རྒྱ་ཆེན་པོའི་སྒོ་ལས་གནང་མི་འདི་མི་དབང་མཆོག་ང་བཅས་རའི་རང་དབང་རང་བཙན་གྱི་འབྲུག་གི་རྒྱལ་ཁབ་འདི་གི་བསྟན་སྲིད་དང་འབངས་མི་སེར་ཡོངས་ཀྱི་སྐྱིད་སྡུག་གཟིགས་སྤྱན་ཡངས་པའི་མཁྱེན་བརྩེ་ནུས་པའི་མཐུ་སྟོབས་དང་ཆབ་སྲིད་འཛིན་སྐྱོང་སྤེལ་གསུམ་གྱི་སྒོམ་རྒྱང་ཚུད་དེ་ཕྱག་འགན་བཞེས་ཚུགས་པའི་སྐལ་བ་བཟང་པོའི་གི་དུས་ཚོད་འདི་ཁར་དཔལ་ལྡན་འབྲུག་པའི་ཞིང་བཀོད་འདི་ནང་གི་རྒྱལ་བློན་འབངས་གསུམ་ཆ་མཉམ་ར་ཡིད་ཆེས་དང་དད་དམ་འགྱུར་བ་མེད་པར་མ་འོངས་རྒྱལ་བརྒྱུད་ཀྱི་རིང་ལུགས་དྲི་མ་མེད་པའི་རྒྱལ་ཁབ་ཀྱི་དབུ་ཁྲིད་དམ་པར་རྒྱལ་རབས་ལྔ་པའི་གསེར་ཁྲི་མི་འཇིགས་གདོང་ལྔས་བཏེགས་པའི་དབུས་སུ་ཉམས་མེད་བྱོན་གནང་ནི་གི་བཀྲ་ཤིས་པའི་བརྡ་མཚོན་གྱི་རྟེན་འབྲེལ་གནང་ཡོདཔ་ཨིན་མས། ཏེ་མི་དབང་མཆོག་དཔོན་སློབ་ཀྱི་གོ་གནས་བཞེས་བཞུགསཔ་ད་ཕྱག་འགན་སྦོམ་ཤོས་ར་མི་དབང་ཡབ་རྗེ་དམ་པ་མཆོག་གི་བཀའ་བཞིན་དུ་རྩ་ཁྲིམས་ཟིན་བྲིས་ཀྱི་གྲོས་མཐུན་གསུང་གྲོས་ཚུ་ནང་དབུ་བཞུགས་མཛད་གནང་མི་འདི་ཨིན་མས། ཏེ་མི་དབང་མཆོག་གིས་རྩ་ཁྲིམས་ཀྱི་གྲོས་མཐུན་གསུང་གྲོས་འགོ་དང་པ་ར་རྒྱལ་རབས་དང་ལྡན་པའི་ས་གནས་ལྷུན་རྩེ་རྫོང་ཁག་གི་མི་སེར་3000ལྷག་ཙམ་ཅིག་དང་གཅིག་ཁར་སྤྱི་ལོ་2005སྤྱི་ཟླ་12པའི་གི་ཚེས་24ལུ་གནང་ཡི། མངའ་བདག་རིན་པོ་ཆེ་གི་བཀའ་རྒྱ་དང་འཁྲིལཝ་ད་ང་བཅས་ར་ནཱ་ལྷུན་རྩེ་རྫོང་ཁག་ནང་ལུ་ཏེ་མི་སེར་ཚུ་འཛོམས་འདུ་རྐྱབ་སྟེ་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་རྩ་ཁྲིམས་ཆེན་མོ་གི་གསུང་གྲོས་ཚུ་མ་བཏུབ་བཏུབ་སྦེ་རྐྱབ་དགོ་པའི་བཀའ་གནང་སྟེ་ཡོད། ཏེ་ད་རིས་གསུང་གྲོས་ཚུ་གནངམ་ད་སེམས་ཁར་བཞག་དགོཔ་འདི་ང་བཅས་ཀྱི་རྩ་ཁྲིམས་ཆེན་མོ་འདི་ཏེ་ད་རིས་ནངས་པ་གི་སྐོར་ལས་མནོ་བསམ་མ་བཏང་པར་འབད་ཞིནམ་ད་ཏེ་ང་བཅས་ར་མ་འོངས་པའི་གནས་སྟངས་ཀྱི་སྐབས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་རང་དབང་རང་བཙན་སྲུང་སྐྱོབ་ཏེ་མི་སེར་གྱི་མཐའ་དོན་སྐྱིད་སྡུག་ཚུ་ལུ་ཕན་ཐོགས་བཟོ་ནི་གི་མནོ་བསམ་བཏང་སྟེ་སྦེ་གསུང་གྲོས་ཚུ་གནང་ནི་འདི་གནམ་མེད་ས་མེད་ཁག་ཆེ། དེ་ལས་མི་དབང་མཆོག་གིས་བཀྲ་ཤིས་གཡང་རྩེ་དང་པདྨ་དགའ་ཚལ། དར་དཀར་ན་རྩི་རང་དང་གསར་སྤང་། དེ་ལས་ཆུ་ཁ་བསམ་རྩེ་དང་བསམ་གྲུབ་ལྗོངས་མཁར། གཞལམ་སྒང་མགར་ས་དང་བུམ་ཐང་རྫོང་ཁག་ཚུ་ནང་ལུ་གནང་སྟེ་རྩ་ཁྲིམས་གྲོས་མཐུན་གྱི་གསུང་གྲོས་མཇུག་ར་སྤྱི་ལོ་2006སྤྱི་ཟླ་ལྔ་པའི་ཚེས་24ལུ་རྒྱལ་བརྒྱུད་ཀྱི་རིང་ལུགས་རྩ་བརྟན་དབུ་འཛུགས་གནང་ཡོད་པའི་རྒྱལ་རབས་ཅན་གྱི་ཀྲོང་གསར་རྫོང་ཁག་ནང་གི་འབངས་མི་སེར་ཚུ་དང་གཅིག་ཁར་གྲོས་མཐུན་གསུང་གྲོས་ཞིབ་ཞིབ་སྦེ་གནང་སྟེ་ཕྱག་ཕྱིད་ཞུ་ཡོདཔ་ཨིན། ད་ད་རིས་ང་བཅས་ར་གི་ད་རྒྱལ་ཡོངས་རྩ་ཁྲིམས་ཆེན་མོ་དང་སྲིད་ཀྱི་ལམ་ལུགས་གསརཔ་ཚུ་ད་ག་ར་ལེགས་ཤོམ་འགྱོ་སྟེ་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་གཞུང་སྐྱོང་ལས་སྡེ་གི་དམིགས་ཡུལ་མི་སེར་གྱི་མཐའ་དོན་དང་སྐྱིད་སྡུག་ཚུ་ཏེ་ག་ར་ལེགས་ཤོམ་འགྱོ་སྟེ་སྦེ་དོན་གྲུབ་ཚུགས་པའི་གི་ཏེ་རེ་བ་དང་སྨོན་ལམ་ཡོད་ཟེར་དེ་སྦེ་སླབ་ནི་ལགས། ཏེ་དེ་མ་ཚད་མི་དབང་མཆོག་གིས་ཡབ་རྗེ་དམ་པའི་སྐུ་ཚབ་སྦེ་ཐའི་ལེནཌ་གྱི་རྒྱལཔོ་ཁྲི་ལོ་60འཁོར་བའི་རྟེན་འབྲེལ་བརྩི་སྲུང་ནང་ལེགས་སྨོན་ཞུ་ནི་གི་དོན་ལས་སྤྱི་ལོ་2006ཟླ་དྲུག་པའི་ཚེས་12ལུ་འགོ་བཙུགས་མི་རྟེན་འབྲེལ་ནང་བྱོན་ཏེ་ ཐའི་གི་རྒྱལཔོ་དང་བཙུནམོ་ཐའི་ལེནཌ་གི་བརྒྱུད་འཛིན་རྒྱལ་སྲས་རྒྱལ་པོའི་སྲསམོ་ཚུ་དང་མཇལ་འཕྲད་དང་གསུང་གྲོས་གནང་ཡོདཔ་མ་ཚད་གཞན་ཆེ་མཐོའི་འགོ་དཔོན་ཚུ་དང་མཇལ་འཕྲད་གནང་ཡོདཔ་ཨིན། ཏེ་མི་དབང་མཆོག་གི་གཟིགས་སྐོར་འདི་གིས་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་རྒྱ་སྐྱེད་གནངམ་གིས་མ་ཚད་པར་མི་དབང་མཆོག་གི་མཚན་སྙན་གྱི་ཡོངས་གྲགས་ཡང་ཡ་མཚན་ཅན་ལུ་གྱུར་ཡོདཔ་ཨིན་མས། We don't know much about Bhutan, but I can tell you, our Bhutanese friends, that His Royal Highness the Princess, the Crown Prince is very popular among the Thais here. Thank you very much, and we would like to see him coming back again. ཏེ་དོ་རུང་མི་དབང་མཆོག་ལུ་ཐའི་ལེནཌ་གཞུང་གིས་མགྲོན་བརྡ་ཞུ་བཞིན་དུ་སྤྱི་ལོ་2006སྤྱི་ཟླ་11པའི་གི་ཚེས་24ལུ་ཐའི་ལེནཌ་གི་ས་གནས་ཅེང་མའི་ལུ་ཟླཝ་གཉིས་ཀྱི་རིང་རྒྱལ་ཁབ་32ཀྱི་རྒྱལ་སྤྱིའི་ལྡུམ་ར་རིག་པའི་འགྲེམས་སྟོན་འགོ་འདྲེན་འཐབ་ཡོད་ས་ལུ་བྱོན་གནང་ཡི། དེ་ལས་དབྱིན་ཚེས་26ལུ་མི་དབང་མཆོག་ཐའི་ལེནཌ་གི་རང་སྲིད་གཙུག་ལག་སློབ་ཁང་གི་སློབ་ཕྲུག་ཚུ་གི་མཐར་འཁྱོལ་དུས་སྟོན་ནང་ལུ་སྐུ་མགྲོན་སྦེ་བཞུགས་ཡོདཔ་ཨིན་མས། ཏེ་དུས་སྟོན་འདི་ཁར་རང་སྲིད་གཙུག་ལག་སློབ་ཁང་གིས་མི་དབང་མཆོག་ལུ་ནང་དོན་རིག་པ་དང་ཆབ་སྲིད་རིག་པ་དེ་ལས་དཔལ་འབྱོར་རིག་པའི་མཁས་དབང་གི་གཟེངས་རྟགས་ཕུལ་ཡོདཔ་ཨིན་མས། Excellencies, esteemed members of the faculty, students of the university, ladies and gentlemen, I am truly grateful to you all for inviting me here today. But from the beginning, I must say that this doctorate, like the privilege of receiving the warm affection of so many Thai people, is an honor that I feel I do not deserve. The affection that you've shown me, though unexpected, is deeply cherished. I feel humbled and can only hope that I will begin to earn it by being a good human being, a better servant to my country and to the people of the world. ཏེ་མི་དབང་མཆོག་ཀྲོང་གསར་དཔོན་སློབ་ཀྱི་གོ་གནས་བཞེས་བཞུགསཔ་ད་ཀེ་ན་ཌ་གི་ནིའུ་བྲཱན་སི་ཝིག་གཙུག་ལག་སློབ་སྡེ་གིས་སྤྱི་ལོ་2005སྤྱི་ཟླ་10པའི་གི་ཚེས་20ལུ་ཁྲིམས་ཀྱི་ཆེ་རིམ་གོང་མའི་མཁས་དབང་གི་གཟེངས་རྟགས་ཕུལ་ཡོདཔ་ཨིན་མས། ཏེ་རང་ལུགས་གནམ་ལོ་མེ་ཕོ་ཁྱི་ལོ་ཟླཝ་10པའི་གི་ཚེས་24། དབྱིན་ལོ་2006ཟླཝ་12པའི་གི་ཚེས་14ལུ་བཀྲ་ཤིས་ཆོས་རྫོང་ནང་ལུ་སྦེ་མི་དབང་ཡབ་རྗེ་དམ་པ་མཆོག་གི་ཕྱག་འགན་འདི་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ལུ་རྩིས་སྤྲོད་གནང་ཡི། ཏེ་མི་དབང་མཆོག་གིས་འབྲུག་བརྒྱུད་འཛིན་གྱི་རྒྱལ་རབས་ལྔ་པའི་ཕྱག་འགན་བཞེས་ཞིནམ་ལས་རྒྱལ་ཡོངས་ལུ་གསུང་བཤད་དང་པ་ར་དབྱིན་ལོ་2006དབྱིན་ཟླ་12པའི་གི་དབྱིན་ཚེས་17ལུ་ཐིམ་ཕུག་ལྕང་གླིང་མའི་ཐང་ནང་རྒྱལ་ཡོངས་དུས་ཆེན་ཐེངས་99པ་བརྩི་སྲུང་མཛད་པའི་སྐབས་ལུ་གནང་ཡི། ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཕྱི་གི་ར་བ་ནང་ན་གི་ནོར་བུ་ང་བཅས་ར་མི་སེར་ཚུ་གི་ཕྱག་འཚལ་ས་གི་རྟེན་དྲིན་ཅན་གྱི་ཕམ་ཟེར་རུང་ག་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་ཨིན། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་ལོ་ངོ་34གནམ་མེད་ས་མེད་དཀའཝ་སྤྱད་གནང་སྟེ་སྦེ་གྲུབ་གྲུབ་པའི་རྒྱལ་ཁབ་འདི་ད་ད་ལས་ཕར་ང་བཅས་ར་མི་སེར་ཚུ་ལུ་ཧྲིལ་བུམ་སྦེ་ར་རྩིས་སྤྲོད་གནང་ཚར་ཡི་ལགས། ད་མི་གཅིག་དང་གཉིས་ལུ་གནངམ་མེན་ལགས། ད་ད་རིས་ལས་རྫོང་ཁག་20གི་མི་སེར་ག་ར་ལུ་འདྲན་འདྲ་སྦེ་ར་ཅོག་ར་འཐདཔ་སྦེ་རྩིས་སྤྲོད་གནང་མི་ཨིན་ལགས། ད་ང་ར་འབད་དེ་ར་འབད་རུང་ར་ འགན་ཁུར་ག་ནི་བ་རྩ་ཆེ་ཏོག་ཏོ་སྦེ་ཕོག་སྟེ་སྦེ་ཡོདཔ་ད་ལུ་ད་ལས་ཕར་ང་ར་གི་བློ་གཏད་ས་ར་ཏེ་ཁྱེད་མི་སེར་ཚུ་ལུ་ཨིན། ད་མི་དབང་མངའ་བདག་རིན་པོ་ཆེ་གིས་ཐུགས་རེ་སྦོམ་སྦེ་ང་བཅས་མི་སེར་ཚུ་ཁ་ལུ་གཏད་གནངམ་ད་ལུ་ང་བཅས་མི་སེར་ཚུ་གིས་འབད་རུང་ར་ག་དེ་དྲག་དྲག་རྩ་འགེངས་ཏེ་སྦེ་མི་དབང་མངའ་བདག་རིན་པོ་ཆེ་ཐུགས་ཕམ་ནི་མེད་པར་བཞག་ནི་དང་ད་ང་བཅས་ར་གི་རྒྱལ་ཁབ་འདི་ལུ་མ་བཏུབ་བཏུབ་སྦེ་ཕྱག་ཞུ་ནི་འདི་སྔར་བ་ལྷག་སྟེ་སྦེ་ད་རིས་ཁག་ཆེཝ་སྦེ་ཡར་སོ་ཡི། ད་ད་རིས་ཀྱི་ག་ནི་བ་རྩ་ཆེ་བའི་ཉིནམ་འདི་ཁ་ལུ་ང་ར་གི་སྨོན་ལམ་ཟེར་རུང་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་གིས་དཔལ་ལྡན་འབྲུག་པའི་རྒྱལ་ཁབ་འདི་དུས་ནམ་ཅིག་ར་འབད་རུང་ར་བདེ་སྐྱིད་ཀྱི་ཉིམ་ཤར་ཏེ་སྦེ་ང་བཅས་ར་མི་སེར་ཚུ་ག་ར་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ནི་གི་བཀྲ་ཤིས་སྨོན་ལམ་ཡོད་ལགས། དེ་ལས་མི་དབང་མཆོག་གིས་འབྲུག་གི་རྒྱལ་ཡོངས་ཚོགས་འདུ་ཆེན་མོའི་ནང་འགོ་དང་པ་ར་ཚོགས་ཐེངས་86པ་ཚོགས་གནང་མི་སྐབས་དབུ་བཞུགས་གཟིགས་གནང་ཡི། ཏེ་ཚོགས་འཛོམས་ནང་ས་ཡི་སྐོར་ལས་གསུང་གྲོས་བྱུང་མི་སྐབས་མི་དབང་མཆོག་གིས་མི་སེར་གྱི་སྐྱིད་སྡུག་ཚུ་ལེགས་ཤོམ་སྦེ་མཁྱེན་ཏེ་ཡོདཔ་ལས་སྐྱིད་སྡུག་གི་ཕྱག་འགན་ཚུ་མི་དབང་མཆོག་ཁོ་ར་གིས་ར་བཞེས་ཏེ་གཟིགས་གནང་ནི་ཨིན་ཟེར་གསུངས་གནང་ཡི། རྫོང་ཁག་20ནང་ལུ་མི་སེར་ག་ཨིན་ཏེ་ར་འབད་རུང་ར་སྐྱིད་སྡུག་སྦོམ་སྦེ་ཕོག་སྟེ་སྦེ་ཡོད་པ་ཅིན་ཏེ་སྐྱིད་སྡུག་འདི་ཐོབ་སྦེ་ར་བཟོ་ནི་ལགས། ཏེ་དེ་འབདཝ་ད་ཁྱོད་ཀྱིས་སེམས་ཁར་བཞག་དགོཔ་འདི་ཏེ་མི་ལ་ལུ་ཅིག་སྐྱིད་སྡུག་ངོ་མ་སྦེ་ར་ཕོག་སྟེ་འདུག། ཏེ་ལ་ལུ་ཅིག་སྐྱིད་སྡུག་མ་ཕོག་མི་ཡང་འདུག་ལགས། ཏེ་དེ་འབདཝ་ད་ཏེ་སྐྱིད་སྡུག་ཕོག་མི་ཚུ་ལུ་སྐྱིད་སྡུག་གནང་། ཏེ་སྐྱིད་སྡུག་མ་ཕོག་མི་ཚུ་ལུ་ཏེ་གནང་ནི་གི་ལམ་ལུགས་འདི་འགོ་དང་འགོ་ལས་ར་འགོ་བཙུགས་ནི་མི་འོང་ལགས། ཏེ་ད་ལས་ཕར་རྒྱལཔོ་དང་མི་སེར་གྱི་བར་ན་མ་དང་ཕུ་ལས་ར་མི་མི་བཙུགས། ང་ར་ར་ཕར་འོང་སྟེ་སྦེ་ཁྱོད་མི་སེར་ཚུ་དང་གཅིག་ཁར་སྡོད་དེ་སྦེ་གདོང་ཁར་རྐྱབ་སྟེ་སྦེ་ས་ལས་བརྟེན་ཏེ་སྦེ་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་ཚུ་ལུ་ཏེ་ག་དེ་མགྱོགས་མགྱོགས་སྐྱིད་སྡུག་ཐོབ་སྦེ་བཟོ་གནང་ནི་ལགས། ཏེ་ནཱ་ཕར་སྐྱིད་སྡུག་ཏེ་ནི་ཏི་གིས་ཕོག་མི་ཡོད་མི་འདི་ཚུ་ཏེ་འཕྲལ་ར་སྐྱིད་སྡུག་གནང་ནི་ཨིན་ཟེར་ཏེ་བཀའ་གནངམ་བཞིན་དུ་ཏེ་ང་བཅས་ནཱ་རྒྱལ་པོ་བཟུམ་སྦེ་གི་ཡིག་ཚང་གསརཔ་ཅིག་བཙུགས་གནང་ཡི་ཟེར་ཞུ་ནི། ཏེ་ནི་བཙུགས་གནང་མི་གི་ཤུལ་བདའ་སྟེ་སྦེ་ཏེ་ངོ་ར་ལས་འགོ་བཙུགས་ཏེ་སྦེ་ཏེ་ང་དང་གཅིག་ཁར་ཁོང་ན་གཞོན་ཡོན་ཏན་ཡོད་མི་ལྕོགས་གྲུབ་ཡོད་མི་ཏེ་བཟུམ་སྦེ་འོངམ་དྲུག་སྦེ་བཙུགས་ཏེ་གནང་ཡི་ཟེར་ཞུ་ནི། ད་ཨ་ནི་ང་བཅས་ཡིག་ཚང་གསརཔ་འདི་གིས་སྦེ་ཏེ་སྐྱིད་སྡུག་གི་ལས་རིམ་འདི་ཚུ་སྔོན་ཁ་ལས་ཡོད་མི་གི་ཏེ་སྲིད་བྱུས་དང་ལམ་ལུགས་སྲོལ་བཟང་པོ་ཡོད་མི་འདི་གུ་ད་རུང་ང་བཅས་ཀྱིས་དུས་དང་བསྟུན་ཏེ་སྦེ་དུས་དང་བསྟུན་ཏེ་སྦེ་ཏེ་ང་བཅས་ཀྱིས་གནས་སྐབས་དང་རིག་པ་འདི་ཚུ་བསྐྱེད་དེ་སྦེ་ཏེ་སྐྱིད་སྡུག་གི་ལམ་ལུགས་སྲོལ་འདི་ཚུ་ཏེ་ཤ་ར་ར་བཟོ་སྟེ་ཡོད་ཟེར་ཞུ་ནི། ཏེ་མི་དབང་མཆོག་གིས་གཟིམ་དཔོན་དང་གཟིམ་དཔོན་འོགམ་ན་གཞོན་དྲུག་གསར་བསྐོས་གནང་སྟེ་རྫོང་ཁག་གི་གཡུས་ཚན་ཚུ་ནང་ལས་ཕར་མི་སེར་སྐྱིད་སྡུག་ངེས་གཏན་ཡོད་མི་ཚུ་ཞིབ་དཔྱད་འབད་བར་བཏང་གནང་ཡོདཔ་ཨིན་མས། རེ་རེ་གིས་ཏེ་རྫོང་ཁག་གསུམ་གསུམ་བཞི་བཞི་རེ་བདག་འཛིན་འབད་དེ་ཏེ་རང་སོའི་གི་རྫོང་ཁག་ནང་འགྱོ་ཞིནམ་ད་ལུ་ཏེ་ད་ཁོང་སྐྱིད་སྡུག་འདི་ངེས་ཏིག་སྦེ་ཨིན་ན་མེན་ན། ཏེ་ཁོང་གི་གནས་སྟངས་དེ་ལས་སྡོད་སའི་གི་ཁྱིམ་ཏེ་བཟའ་ནི་འཐུང་ནི་འདི་ཚུ་དེ་ལས་ཁོང་གི་དཀའ་ངལ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ར་གིས་མིག་གིས་མཐོང་ཏེ་ལག་གིས་ཟུན་སྦེ་ར་ཏེ་ཞིབ་དཔྱད་འདི་མཐར་ཕྱིན་ཏོག་ཏོ་སྦེ་ར་འབད་ཚར་བའི་ཤུལ་ལུ་ཏེ་ང་བཅས་ཀྱིས་ཟིན་བྲིས་འཐབ། ཏེ་ཁོང་གི་སྙན་ཞུ་འདི་ཡར་ཕུལ་ཚར་བའི་ཤུལ་ལུ་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་ཏེ་ཕར་རྫོང་ཁག་དང་ཏེ་གཡུས་ཚན་ཚུ་ནང་ཕར་ཞབས་བཅགས་ཏེ་སྦེ་མི་སེར་ཚུ་ལུ་མཇལ་འཕྲད་གནང་སྦེ་ཏེ་ཨ་ནི་ཁར་ལུ་ཏེ་ད་རུང་གསུང་གྲོས་མཇུག་ཞིནམ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་མི་སེར་ཁོང་ར་གི་དཀའ་ངལ་དང་བསྟུན་ཏེ་མི་གི་ཏེ་སྐྱིད་སྡུག་འདྲཝ་མ་འདྲཝ་འདི་ཚུ་ཏེ་གནང་གནང་ཚར་ཡོད་ཟེར་ཞུ་ནི་ལགས། ད་སྐྱིད་སྡུག་གི་ལས་རིམ་ཏེ་ཁོང་མི་སེར་འདི་ཚུ་ནཱ་རྒྱལ་སྲིད་ལྟེ་བ་ལུ་འོང་མ་དགོ་པར་ང་བཅས་ར་གིས་སྦེ་ཕར་འགྱོ་སྟེ་སྦེ་བཟོ་དགོ་མི་འདི་གཙོ་བོ་འདི་ར་ཏེ་མངའ་ཞབས་ཀྱིས་ཁོ་ར་གི་ཐུགས་ཀྱིས་མཁྱེན་དེ་ལས་ཁོ་ར་གིས་བཀའ་བཟང་པོ་གནང་སྟེ་སྦེ་ཏེ་མི་སེར་ཉམ་ཆུང་འདི་ཚུ་ཏེ་ནཱ་རྒྱལ་སྲིད་ལྟེ་བ་ཕར་བཞག་ཏེ་ཁོང་འདི་རྫོང་ཁག་ནང་མ་ལྷོད་པའི་གི་ཏེ་དཀའ་ངལ་འདུག་ཟེར་ཨ་ནེ་སྦེ་མཁྱེན་ཏེ་སྦེ་ང་བཅས་བཀའ་གནང་སྟེ་སྦེ་ཏེ་ལས་རིམ་ཨ་ནེ་སྦེ་བཟོ་བཟོཝ་ཨིན་ཟེར་ཞུ་ནི། ཏེ་མ་པ་མོ་འདི་ཏེ་ག་ནི་འབད་མ་ཚུགས་ཏེ་ར་འབད་རུང་མོ་ར་བཟའ་ནི་འཐུང་ནི་ཅིག་གི་དཀའ་ངལ་མ་ཕོག་པར་བཟོ་ནི། ང་བཀའ་དྲིན་ཆེ། ངེའི་རྒྱལ་པོ་ང་སྐྱེས་ཕ་མའི་བཀའ་དྲིན་ཆེ། ད་ཐུགས་རྗེ་ཨིན་པ་ཟིན། ཡ་ད་ངེའི་མི་རྒྱུད་ཅིག་འདི་འོང་གོ། ད་ཨ་གི་ཁོ་ནཝ་ཚཝ་མེད་པར་སྡོད་བཅུག། སེམས་སྡུག་བསྔལ་མེད་པར་སྡོད་བཅུག། ངེའི་རྒྱལ་པོ་རིན་པོ་ཆེ་འདི་ད་འུ་སྡུག་མ་བཅུག། ཐང་ཆད་མ་བཅུག། ཏེ་ང་བཅས་རའི་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་དགུང་ལོ་ཆུང་ཀུའི་སྒང་ལས་ར་མི་དབང་ཡབ་རྗེ་དམ་པ་མཆོག་གི་ཕྱག་ཞུ་སྟེ་རྫོང་ཁག་ཁལ་གཅིག་ནང་བྱོན་ཏེ་མི་སེར་ཚུ་དང་གཅིག་ཁར་མཇལ་འཕྲད་གནང་ཚུགས་མི་ལས་བརྟེན་སྐྱིད་སྡུག་ཚུ་ལེགས་ཤོམ་སྦེ་མཁྱེན་ཚུགས་ཏེ་ཡོདཔ་ལས་ང་བཅས་རའི་འབྲུག་རྒྱལ་ཁབ་ནང་གི་མི་སེར་ཉམ་ཆུང་ཚུ་གི་དཀའ་ངལ་སེལ་ཏེ་གཞན་དང་འདྲ་མཉམ་སྦེ་དགའ་སྐྱིད་དཔལ་འཛོམས་ཀྱི་ངང་ལུ་སྡོད་ཚུགས་ནི་ལུ་དམིགས་ཏེ་སྐྱིད་སྡུག་ཚུ་གནང་མི་ཨིན་མས། སློབ་གྲྭ་ནང་གི་ཕིསི་བཏབ་ནི་ཨ་ནི་ཚུ་ཏེ་ཁྱོད་ར་གི་ཕམ་གིས་སྦེ་བཏབ་མ་དགོཔ་སྦེ་དེ་སྦེ་བཟོ། ཏེ་དེ་འབད་ནི་འདི་གིས་ཏེ་གོ་སྐབས་འདི་བར་དུ་མ་བཏང་པར་སྦེ་འབད་ས་གེ་བཏབ་མས། ད་ལྟོ་ཚུན་ཚོད་ང་སློབ་གྲྭ་ནང་འོང་སྟེ་འབད་རུང་ཨ་གི་ཌེསཀ་ཡོད་མ་ཚུགས་པར་ཌེསཀ་ཡོད་དེ་འབད་རུང་ར་ཕར་ལས་བཀྱིག་ཚུར་ལས་བཀྱིག་ལཱ་ཁག་ར་བཏང་ཡི། དུས་ཅི་ལས་མི་དབང་མངའ་བདག་རིན་པོ་ཆེ་གིས་སྐྱིད་སྡུག་གཟིགས་ཞིནམ་ལས་ལྷམ་གསརཔ་གོ་གསརཔ་ཡོད། འདི་བཟུམ་སྦེ་སྐྱིད་སྡུག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ལས་ཕར་འབད་རུང་ར་ང་ཆོས་ལེགས་ཤོམ་བལྟ། ཕམ་དང་རྒྱལ་ཁབ་ལུ་ཕྱག་ལེགས་ཤོམ་སྦེ་ཞུ་ནི་ཨིན་ཟེར་ཞུ་ནི་ལགས། ཏེ་སྐྱིད་སྡུག་གི་ལས་རིམ་ནང་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་མི་སེར་ས་གཞི་མེད་མི་ཚུ་ལུ་ས་ཡི་སྐྱིད་སྡུག་དང་ཕམ་མེད་པའི་གི་ཨ་ལུ་དེ་ལས་སློབ་གྲྭ་ནང་འགྱོ་ནི་ལུ་ཕམ་གྱིས་ཟད་འགྲོ་བཏང་མ་ཚུགས་པར་དངུལ་འབྲེལ་གྲོགས་རམ་དགོ་མི་སློབ་ཕྲུག་ཨ་ལུ་1200ལྷགཔ་ཅིག་ལུ་སྐྱིད་སྡུག་གནང་ཡོདཔ་མ་ཚད་མི་སེར་ལོ་ན་རྒས་ཏེ་བལྟ་མི་མེད་པའི་ཁར་ལཱ་འབད་ནི་གི་ལྕོགས་གྲུབ་མེད་མི་ཚུ་ལུ་ཟླ་རིམ་བཞིན་དུ་ལྟོ་ཆས་ཀྱི་དངུལ་ཕོགས་གནང་སྟེ་ཡོདཔ་ཨིན་མས། ཏེ་དེ་གིས་ཡང་མ་ཚད་མི་དབང་མཆོག་གིས་རྫོང་ཁག་ཚུ་ནང་ལས་ཕར་ཆིབས་བསྐྱོད་གནང་མི་སྐབས་སློབ་གྲྭ་ཡོད་ཚད་ཅིག་ནང་ལུ་བྱོན་ཏེ་སློབ་ཕྲུག་ཚུ་དང་མཇལ་འཕྲད་གནངམ་མ་ཚད་ཆོས་ནང་ལུ་ལེགས་ཤོམ་ཡོད་མི་སློབ་ཕྲུག་བུ་དང་བུམོ་ཚུ་དང་གཅིག་ཁར་དམིགས་བསལ་དུ་མཇལ་འཕྲད་གནང་སྟེ་མི་དབང་མཆོག་གིས་ཁོང་ཆ་ཁྱབ་དོ་རུང་བརྩོན་ཤུགས་ཧེང་སྐལ་བསྐྱེད་བཅུག་ནི་གི་དོན་ལུ་ངོས་འཛིན་གྱི་ལག་ཁྱེར་ཡང་གནང་ཡོདཔ་ཨིན་མས། ཏེ་མི་དབང་མཆོག་གི་བཀའ་བཞིན་དུ་གཟིམ་དཔོན་དང་གཟིམ་དཔོན་འོགམ་དྲུག་གིས་ལོ་གཅིག་གི་ནང་འཁོད་རྫོང་ཁག་ཁལ་གཅིག་ག་ར་ནང་འགྱོ་སྟེ་ཁྱིམ་གུང་རེ་རེ་བཞིན་དུ་གི་བཟའ་ཚང་ཚུ་དང་ཕྱད་དེ་ཞིབ་དཔྱད་འབད་ཚར་ཡོདཔ་ཨིན་མས། ཏེ་མི་དབང་མཆོག་གིས་དེ་བཟུམ་མའི་གི་སྐྱིད་སྡུག་གཟིགས་གནང་མི་ལུ་མི་སེར་ཚུ་གིས་བསམ་འཆར་དེ་སྦེ་བཀོདཔ་ཨིན་མས། ཏེ་ཕུ་སུ་ནང་གི་མི་ཅིག་སྦེ་ཐོག་འདུག་ས་གི་ས་ལུ་ཏེ་ང་བཅས་ལུ་བམ་འདི་ས་སྟོང་ལས་གང་ཡང་མིན་འདུག། ཏེ་རོགས་འཛོམས་ས་ལུ་འགྱོཝ་ད་ལུ་ནཱ་ལས་མར་ཉིནམ་གཉིས་གཉིས་རེ་འགྱོ་དགོ། ད་མེ་ལས་ཡར་ཉིནམ་གཉིས་གཉིས་རེ་འགྱོ་དགོ། ང་བཅས་དཀའ་ངལ་ཡང་ཏེ་ཕོག། ད་རེས་མངའ་བདག་རིན་པོ་ཆེ་གི་སྐུ་མ་སོགས་འབྲུག་རྒྱལ་ལྔ་པོ་ལས་བརྟེན་ཏེ་གི་སྦེ་དགའ་བ་དང་སྐྱིད་པ་འབད་དེ་གི་སྦེ་ད་རེས་སེམས་དང་ཡིད་ལས་ར་དགའ་སྟེ་གི་སྦེ་ཡོད་ཡོད་ལགས། ཏེ་མི་དབང་མཆོག་གིས་སྐྱིད་སྡུག་ལས་རིམ་གྱི་ཞིབ་འཇམ་སྒྲིང་སྒྲིང་བཟོ་སྟེ་སྐྱིད་སྡུག་ཚུ་མ་བཏུབ་བཏུབ་སྦེ་གནང་ནི་ལུ་དམིགས་ཏེ་མོང་སྒར་དང་བུམ་ཐང་དེ་ལས་ཐིམ་ཕུག་ལུ་ཡང་མི་དབང་མཆོག་གི་སྐུ་ཚབ་ཀྱི་ཡིག་ཚང་བཙུགས་གནང་ཡོདཔ་ཨིན་མས། ཏེ་དབྱིན་ལོ་2007 ཟླ་12པ་ལས་འགོ་བཙུགས་ཏེ་བྱེམ་གྱི་གོང་ཚད་དང་དབྱིན་ལོ་2008 ཟླ་དང་པ་ནང་ལས་ཤིང་གི་གོང་ཚད་ཧེ་མ་དང་ཕྱདཔ་ད་ཁེ་ཏོག་ཏོ་སྦེ་ཐོབ་ཚུགསཔ་བཟོ་གནང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་ལས་བློན་ཆེན་ང་ར་ལུ་བྱེམ་དང་རྡོ་ཡི་སྐོར་ལས་བཀའ་ཤོག་ཅིག་ཕེབས་ཅི་ཟེར་ཞུ་ནི། བཀའ་ཤོག་འདི་ནང་ལུ་བྱེམ་དང་རྡོ་ཡི་སྐོར་ལས་བཀའ་སློབ་བཟང་མ་བཏུབ་བཏུབ་སྦེ་གནང་ཡོད། ཏེ་འདི་ཡང་དབྱིན་ལོ་2007 ལུ་རྒྱལ་ཡོངས་ཚོགས་འདུ་ཐེངས་87པ་ཚོགས་གནང་མི་སྐབས་མི་དབང་མཆོག་གིས་མི་སེར་ཚུ་གི་སྐྱིད་སྡུག་ལུ་གཟིགས་ཏེ་བྱེམ་དང་རྡོ་ཤིང་ཆས་ཀྱི་གོང་ཚད་ཚུ་འོས་འབབ་དང་ལྡནམ་སྦེ་བཟོ་དགོཔ་མ་ཚད་མི་སེར་སྤྱིར་བཏང་ལུ་གོ་སྐབས་འདྲ་མཉམ་སྦེ་ཐོབ་དགོ་པའི་བཀའ་ཤོག་གནང་མི་ལས་བརྟེན་ཏེ་ཨིན་མས། ཏེ་འདི་དང་འཁྲིལ་ཏེ་འགན་ཁུར་ཡང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ལུ་གནང་ཡོདཔ་ཨིན་མས། ཏེ་མི་དབང་མཆོག་གིས་མི་སེར་གྱི་སྐྱིད་སྡུག་ལུ་བྱེམ་དང་ཤིང་གི་གོང་ཚད་ཚུ་མར་ཕབ་གནང་ཡོད་མི་ལས་བརྟེན་ཁྱིམ་རྐྱབ་མི་ཚུ་ལུ་ཁེ་ཕན་སྦོམ་བཟོ་ཡོདཔ་ལས་ཚེ་རིང་གིས་བསམ་འཆར་དེ་སྦེ་བཀོདཔ་ཨིན་མས། ད་རེས་འབྲུག་རྒྱལ་ལྔ་པ་འདི་ཏེ་ད་རེས་ཡབ་ཀྱིས་ཕྱག་འགན་གནང་སྟེ་སྦེ་ཏེ་ལོ་ཡང་མ་འཁོར་ལས་ང་བཅས་མི་སེར་ཉམ་ཆུང་ཚུ་ཏེ་ཁྱིམ་རྐྱབ་མ་ཚུགས་པར་ཏེ་ད་བྱེམ་དང་ཤིང་གི་གནམ་མེད་ས་མེད་གོང་ཚད་ཡར་སོང་ཡར་སོང་། རྐྱབ་མ་ཚུགས་པར་ཏེ་ད་འབདཝ་ད་ཏེ་ད་ན་ནིང་དང་དུས་ཅི་བར་ན་དཔེར་ན་འབད་བ་ཅིན་བརྒྱ་ཆ་ལས་55མར་བབས་སོང་ཡི་ཟེར་ཞུ་ནི་ལགས། ཏེ་ད་མ་པ་དགུང་ལོ་ཆུང་རུང་ཏེ་ཐུགས་འགན་འདི་ཏེ་ཡར་ལོ་ཁལ་བརྒྱ་དང་བརྒྱ་ལོངས་ལོངས་པའི་གི་ཐུགས་རྗེ་གནང་སྟེ་སྦེ་ཨ་ནེམ་ཅིག་སྐྱིད་སྡུག་གཟིགས་ཚུགས་མི་འདི་ལུ་ཏེ་ང་བཅས་མི་སེར་ཁག་ཆེ་སྦོམ་འདུག་ཟེར་ཞུ་ནི་སྦེ་ལགས། ཏེ་ང་བཅས་རའི་རྒྱལ་ཁབ་འདི་ཆུང་ཀུ་ཅིག་ཨིནམ་ལས་མི་སྡེའི་དཔལ་འབྱོར་འདི་ག་ནི་བ་ཁག་ཆེཝ་ལས་བརྟེན་མི་དབང་མཆོག་གིས་དཔལ་འབྱོར་ཡར་རྒྱས་གཏང་ནི་འདི་གཙོ་རིམ་ཅན་སྦེ་བརྩི་གནང་མི་ཨིན། ད་རེས་ནངས་པ་འཛམ་བུ་གླིང་གི་གནས་སྟངས་དང་འཁྲིལཝ་ད་ལུ་རྒྱལ་ཁབ་ཀྱི་འོང་འབབ་དགོ་པས་ལགས། རྒྱུ་ནོར་ལོངས་སྤྱོད། ཏེ་དེ་ཚུ་ག་ར་ཡོད་པ་ཅིན་ཏེ་ང་བཅས་ཀྱི་གྲུབ་འབྲས་ཚུ་གནམ་མེད་ས་མེད་ལེགས་ཤོམ་སྦེ་ཐོན་ནི་མས་ཟེར་དེ་སྦེ་མནོཝ་མས་ལགས། ཏེ་ཁྱོད་མཐོ་རིམ་སློབ་གྲྭ་མཇུག་བསྡུ་མི་གི་ཕོ་སྐྱེས་དང་ཨམ་སྲུ་ཚུ་ཁྱོད་ལཱ་འགོ་བཙུགསཔ་ད་ང་བཅས་ར་རྒྱལ་ཁབ་ལུ་ཕྱག་ཞུ་ནི་གི་མནོ་བསམ་ཡོད་པ་ཅིན་ཏེ་ཁག་ཆེ་ཤོས་འདི་ར་ད་ལས་ཕར་ང་བཅས་ར་གི་རྒྱལ་ཁབ་ཀྱི་མ་དངུལ་གྱི་སྟབས་མ་བདེཝ་ཚུ་ག་དེ་སྦེ་སེལ་ན། གཞུང་གི་ཁ་ཐུག་ལས་འབད་རུང་ཚོང་གི་ཁ་ཐུག་ལས་འབད་རུང་སོ་ནམ་གྱི་ལཱ་གི་ཁ་ཐུག་ལས་ར་འབད་རུང་ར་ང་བཅས་ར་རྒྱལ་ཁབ་ཀྱི་མ་དངུལ་གྱི་སྟབས་མ་བདེཝ་ཚུ་དང་པ་ར་ལེགས་ཤོམ་སྦེ་སེལ་ད་པ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ལོ་བརྒྱ་དང་བརྒྱ་སྦེ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ཚུགས་ལགས། ཏེ་ཁྱོད་ར་འབད་རུང་ར་ཏེ་འདི་ཁས་བླངས་དམ་བཅའ་ཕུལ་ཏེ་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་མ་དངུལ་དང་རྒྱུ་ནོར་ལོངས་སྤྱོད་ཀྱི་སྟབས་མ་བདེཝ་ཚུ་ང་བཅས་ཀྱི་སྐབས་ལུ་སྦེ་སེལ་བཏང་དགོ་ལགས། ཏེ་ང་བཅས་རའི་འབྲུག་རྒྱལ་ཁབ་ནང་གི་ཐོན་ཁུངས་ཚུ་འབྲུག་མི་ཡོངས་ཀྱི་གཞི་རྩ་ཅིག་ཨིནམ་ལས་དབྱིན་ལོ་2007ཟླ་11པའི་གི་ཚེས་11ལུ་མི་དབང་མཆོག་གིས་ཡབ་རྗེ་དམ་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་བཀའ་ཤོག་གནང་མི་དང་འཁྲིལ་ཏེ་སྦེ་གཞུང་གིས་འབྲུག་མི་སེར་རྒྱུ་ནོར་གཞི་བཟུང་ཟེར་ལས་འཛིན་གསརཔ་ཅིག་གཞི་བཙུགས་གནང་ཡི། ད་འདི་གི་དམིགས་ཡུལ་གནད་དོན་འདི་ཚུ་ག་ཅི་ལས་བརྟེན་ཏེ་ཨིན་ན་ཞུ་དགོཔ་ཅིག་འབད་བ་ཅིན་མ་པ་གཙོ་བོ་གཙོ་བོ་ར་ཏེ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ལས་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་དང་མི་སེར་གྱི་རྒྱུ་ནོར་འདི་ཚུ་ཏེ་བདག་འཛིན་འཐབ་ད་ལུ་ད་རེས་ང་བཅས་ར་འཕྲལ་གྱི་ཏེ་ཕན་པ་རྐྱངམ་ཅིག་ལུ་མ་བལྟ་བར་ཞིན་ན་ཏེ་ང་བཅས་ར་ད་རེས་ལེགས་ཤོམ་སྦེ་ག་དེ་དྲག་དྲག་བདག་འཛིན་འཐབ་ཐངས་འདི་ལེགས་བཅོས་འབད་དེ་སྦེ་ཡར་དྲག་བཏང་སྟེ་སྦེ་ཏེ་བདག་འཛིན་འཐབ་རོགས་ཅིག་འབད་བ་ཅིན་ང་བཅས་ར་ཕུགས་ལུ་ང་བཅས་ར་བུ་ཚུ་ལས་བུ་ཚུ་གི་སྐབས་ལུ་ང་བཅས་ར་རྒྱལ་ཁབ་དང་མི་སེར་གྱི་མཐའ་དོན་ཁག་ཆེ་ཏོག་ཏོ་འདི་ཚུ་ཏེ་སྒྲུབ་ནི་གི་དོན་ལུ་སྦེ་ཐུགས་བཞེད་གནང་སྟེ་སྦེ་ཏེ་བཙུགས་གནང་གནངམ་ཨིན་མས་ཟེར་ཞུ་ནི། ཏེ་མི་དབང་མཆོག་གིས་རྒྱ་འབྲུག་གཉིས་ཀྱི་མཐུན་ལམ་འདི་ལུ་བརྩེ་བ་དང་གུས་ཞབས་སྦོམ་ཡོདཔ་ལས་ད་ལས་ཕར་འབད་རུང་རྒྱལ་ཁབ་གཉིས་ཀྱི་མཛའ་བཤེས་མཐུན་ལམ་འདི་སྔར་ལས་ལྷག་སྟེ་ཡར་རྒྱས་གནང་ནི་ལུ་དམིགས་ཏེ་དབྱིན་ལོ་2007དབྱིན་ཟླ་2པའི་གི་ཚེས་7ལས་12ཚུན་ཉིནམ་དྲུག་གི་རིང་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་གཞུང་འབྲེལ་གྱི་གཟིགས་སྐོར་ནང་བྱོན་ཏེ་རྒྱ་གར་གྱི་དབུ་ཁྲིད་འགོ་དཔོན་ཚུ་དང་མཇལ་འཕྲད་གནང་ཡི། ཏེ་མི་དབང་མཆོག་འབྲུག་རྒྱལཔོ་གི་ཕྱག་འགན་བཞེས་ཏེ་གཞུང་དོན་གཟིགས་སྐོར་འགོ་དང་པ་འདི་ཡང་རྒྱ་གར་གྱི་རྒྱལ་ཁབ་ནང་བྱོན་གནང་མི་འདི་རྒྱ་འབྲུག་གཉིས་ཆ་ར་ལུ་རྒྱལ་རབས་དང་ལྡན་པའི་དུས་སྐབས་ཅིག་ཨིན་མས། Your Majesty, the King of Bhutan, Honorable Prime Minister of India, distinguished guests, we invite you to witness the signing of the India-Bhutan Friendship Treaty. ཏེ་གཟིགས་སྐོར་གྱི་སྐབས་མི་དབང་མཆོག་གིས་རྒྱ་འབྲུག་གཉིས་ཀྱི་མཛའ་བཤེས་མཐུན་ལམ་གྱི་ཆིངས་ཡིག་གུ་མཚན་རྟགས་བཀོད་གནང་ཡི། ཏེ་ཆིངས་ཡིག་འདི་གིས་ལུང་ཕྱོགས་དང་འཛམ་གླིང་གི་སྲིད་དོན་གྱིས་མ་ཚད་པར་ང་བཅས་རའི་རྒྱལ་ཁབ་ཀྱི་མཐུན་འབྲེལ་དང་དཔལ་འབྱོར་གོང་འཕེལ་དེ་ལས་མི་སེར་ཚུ་གི་རེ་འདུན་འགྲུབ་ཚུགསཔ་མ་ཚད་རྒྱལ་ཁབ་གཉིས་ཀྱི་བར་ན་གཞུང་དོན་གྱི་ཕྱག་ལཱ་མཛད་ནི་ཚུ་ཡང་སྔར་ལས་ལྷག་སྟེ་སྟབས་བདེ་ཏོག་ཏོ་དང་མཐུན་ཏོག་ཏོ་འགྱོ་ནི་ལུ་དམིགས་ཏེ་མཚན་རྟགས་བཀོད་གནང་ཡོདཔ་ཨིན་མས། ཏེ་ཆིངས་ཡིག་འདི་གིས་ད་ལས་ཕར་ཚོང་འབྲེལ་དང་དཔལ་འབྱོར་གློག་མེ་དང་མི་སྟོབས་གོང་འཕེལ་དེ་ལས་ལམ་སྲོལ་གྱི་མཐུན་འབྲེལ་སྔར་ལས་ལྷག་སྟེ་རྩ་བརྟན་བཟོ་ནི་ལུ་ཁེ་ཕན་སྦོམ་བྱུང་ཡོདཔ་ཨིན་མས། ཏེ་ཆིངས་ཡིག་མཚན་རྟགས་བཀོད་མི་ལུ་བལྟཝ་ད་རྒྱ་འབྲུག་གཉིས་ཀྱི་མཐུན་ལམ་འདི་འཛམ་གླིང་ནང་དཔེ་ལྟ་བཏུབ་ཅིག་སྦེ་ཡོད་མི་འདི་དོ་རུང་རྒྱལ་ཁབ་གཉིས་ཀྱི་བར་ན་བློ་གཏད་ཡིད་ཆེས་དང་གུས་ཞབས་སྦོམ་ཡོད་པའི་རྟགས་མཚན་ཅིག་མས། ཏེ་ང་བཅས་རའི་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་ཀྱི་དགོངས་གཏེར་དམངས་གཙོ་རྩ་ཁྲིམས་ཅན་གྱི་རྒྱལ་བརྒྱུད་ཀྱི་རྒྱལ་ཁབ་གཞི་བཙུགས་གནང་མི་འདི་མཐར་འཁྱོལ་ཅན་སྦེ་བྱུང་ཚུགས་ནིའི་དོན་ལས་དབྱིན་ལོ་2007ཟླ་4པའི་ཚེས་21ལུ་རྒྱལ་ཁབ་ཀྱི་དཔེ་སྟོན་བཙག་འཐུ་འགོ་དང་པ་འགོ་འདྲེན་འཐབ་ད་མི་དབང་མཆོག་གིས་སྐུར་སྟོད་དུང་དཀར་ལུ་ཆིབས་བསྐྱོད་གནང་སྟེ་སྐུ་དངོས་སྦེ་གཟིགས་ཞིབ་དང་མི་སེར་ཚུ་ལུ་ལམ་སྟོན་དང་བཀའ་བསྐུལ་གནངམ་ལས་འབྲུག་གི་དམངས་གཙོའི་རིང་ལུགས་ཀྱི་བྱ་རིམ་ནང་དམིགས་བསལ་གྱི་དུས་སྐལ་བཟང་པོ་ཅིག་ཨིན་མས། ད་ང་བཅས་ར་གི་མི་རབས་འདི་ནང་ལུ་འགན་ཁུར་སྦོམ་ཤོས་འདི་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་གནང་མི་གི་དམངས་གཙོ་གི་ལམ་ལུགས་གསརཔ་འདི་སྒྲིང་སྒྲིང་དང་ལེགས་ཤོམ་བཟོ་ནི་འདི་ཨིན། ད་འདི་འགན་ཁུར་འབག་སྟེ་སྦེ་ང་བཅས་ར་རྒྱལ་ཁབ་ལུ་ཕྱག་ཞུ་བའི་སྐབས་ང་བཅས་ཀྱིས་འགན་ཁུར་འབག་མ་ཚུགས་པར་སྦེ་ལཱ་ནང་ལུ་འཐུས་ཤོར་ཏེ་སྦེ་རྒྱལ་ཁབ་གཞན་ཁར་ཐོན་མི་གི་སྟབས་མ་བདེཝ་སྦོམ་ཚུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཐོན་མཐོང་པ་ཅིན་རྒྱལཔོ་འཐུས་ཤོར་སོང་བའི་གི་རྟགས་ཨིན། ཏེ་དེ་བཟུམ་སྦེ་ཡར་སོང་པ་ཅིན་ ཏེ་ང་ར་འདི་ཉིནམ་གཅིག་ར་འབྲུག་རྒྱལ་ཁབ་ཀྱི་གསེར་ཁྲི་ཁ་ལུ་སྡོད་མི་ནུམ། ང་བཅས་ར་མི་སེར་དང་རྒྱལ་ཁབ་ལུ་སྐྱོན་དང་བར་ཆད་ཐོན་སོང་པ་ཅིན་ང་ར་གིས་སྲོག་བཞགཔ་དང་འདྲ། ད་ལྟོ་ཚུན་ཚོད་ཀྱི་བར་ན་ལུ་ང་ར་བུ་ཚུ་ཅིག་སྦེ་སྡོད་དེ་སྦེ་ང་ར་གི་ཡབ་དང་ང་བཅས་ར་གི་རྒྱལ་ཁབ་དང་མི་སེར་ལུ་ཕྱག་ཞུ་བའི་སྐབས་ང་ཚར་གཅིག་ར་འཐུས་ཤོར་ཤོརཝ་མེད། ད་ལས་ཕར་འབད་དེ་ར་འབད་རུང་ར་ང་ར་རྒྱལ་ཁབ་ལུ་ཕྱག་ཞུཝ་ད་ལུ་མ་ད་པུ་ལས་ར་འཐུས་ཤོར་ར་མི་ཤོར། ད་ཁྱེད་མི་སེར་ཚུ་འབད་དེ་ར་འབད་རུང་ང་བཅས་ར་འགན་ཁུར་ག་ནི་བ་སྦོམ་འབག་སྟེ་སྦེ་རྒྱལ་ཁབ་ལུ་ཕྱག་ཞུ་བའི་སྐབས་ཁྱེད་ཀྱིས་འབད་དེ་ར་འབད་རུང་ང་བཅས་འབྲུག་རྒྱལ་ཁབ་ལུ་མ་ད་པུ་ལས་ར་འཐུས་ཤོར་ར་མི་ཤོར། ད་ད་ལས་ཕར་ང་བཅས་ར་རྒྱལ་ཁབ་ལུ་ཕྱག་ཞུ་བའི་སྐབས་འཐུས་མ་ཤོར་བར་སྦེ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ལེགས་ཤོམ་སྦེ་ཞུ་ཚུགས་པ་ཅིན་ད་འབྲུག་རྒྱལ་ཁབ་ནང་ལུ་བསྐལ་པ་མ་སྟོངས་ཀྱི་བར་དུ་བདེ་སྐྱིད་ཀྱི་ཉིམ་ཤར་ཏེ་སྦེ་སྡོད་འོང་། ཏེ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་ང་བཅས་རའི་རྒྱལ་ཁབ་ནང་མི་དབང་འབྲུག་རྒྱལ་བཞི་པ་མཆོག་གིས་དམངས་གཙོའི་རིང་ལུགས་ཀྱི་ལམ་ལུགས་གཞི་བཙུགས་གནང་ཡོད་མི་གི་ཆ་རྐྱེན་ཚུ་ལེགས་ཤོམ་སྦེ་འགོ་ཁྲིད་གནང་སྟེ་དབྱིན་ལོ་2007ཟླ་12པའི་གི་ཚེས་31ལུ་རྫོང་ཁག་15གི་མི་སེར་ཚུ་གིས་རང་སོའི་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་བཙག་འཐུ་འབད་ཡི། དེ་ལས་གནམ་ལོ་2008ཀྱི་སྤྱི་ཟླ་དང་པའི་ནང་རྫོང་ཁག་ལྔ་གི་འཐུས་མི་བཙག་འཐུ་འབད་ཚར་བའི་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་རྩ་ཁྲིམས་ཆེན་མོའི་རྩ་ཚན་11པའི་གི་དོན་ཚན་དང་པའི་ཁ་དང་འཁྲིལ་ཏེ་ཁྱད་ལྡན་གྱི་མི་ངོ་ལྔ་བསྐོ་བཞག་གནང་ཡི། དབང་ཚད་འདི་ཁོ་ར་ལུ་མ་བཞག་པར་ཏེ་ང་བཅས་ལུ་འབྲུག་མི་སེར་ཡོངས་ལུ་སྤྲོདཔ་འདི་ཆ་གིས་མ་ཤེསཔ་དང་མ་མཁྱེནམ་ག་གིས་མེད་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་ལུ་ཁེ་གི་ནི་ལགས། ཨ་ཁ་སོང་ཁེ་ཉི་ཅིག་ནང་ཟུམ་མི་ངོམ་ཨོ་ནི་ཞུ་བ་ཅ་ལགས། ཉི་ཤོ་ནི་ནི་ཨ་ཧ་ག་སྲིད་འཛིན་ཆོ་བློན་པོ་སངས་རྒྱས་དངོས་གྲུབ་ཀྱི་ལགས་ནི་སྲིད་འཛིན་རོགས་ཅ་ལགས། དེ་ལས་སྤྱི་ཚོགས་ཀྱི་རྒྱལ་ཡོངས་ཚོགས་འདུའི་སྤྱིར་བཏང་བཙག་འཐུའི་ནང་ལུ་ཐོ་བཀོད་གྲུབ་པའི་སྲིད་དོན་ཚོགས་པ་མི་སེར་དམངས་གཙོ་ཚོགས་པ་དང་འབྲུག་ཕུན་སུམ་ཚོགས་པ་གཉིས་ཀྱིས་དབྱིན་ལོ་2008ཟླ་དང་པའི་ནང་ལས་སྐུལ་བསྒྲགས་ཀྱི་ལས་རིམ་འགོ་བཙུགས་ཏེ་སྤྱི་ཟླ་གསུམ་པའི་ཚེས་24ལུ་རྒྱལ་ཡོངས་ཚོགས་འདུའི་དོན་ལུ་རྒྱལ་ཁབ་ནང་གི་མི་སེར་ཡོངས་ཀྱིས་བཙག་འཐུའི་ཚོགས་ཆེན་བཙུགས་མི་ནང་ལུ་འབྲུག་ཕུན་སུམ་ཚོགས་པ་གིས་འདུས་ཁྲི་45ཐོབ་སྟེ་རྒྱལ་ཁ་ཐོབ་ལས་ཚོགས་པའི་གཙོ་འཛིན་འཇིགས་མེད་འོད་ཟེར་འཕྲིན་ལས་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་བློན་ཆེན་གྱི་བདག་འགན་གནང་སྟེ་ང་བཅས་རའི་རྒྱལ་རབས་དང་ལྡན་པའི་དམངས་གཙོའི་རིང་ལུགས་ཀྱི་གཞུང་གཞི་བཙུགས་གནང་ཡི། ཏེ་འབྲུག་ལུ་དམངས་གཙོའི་རིང་ལུགས་ཀྱི་ལམ་ལུགས་དེ་གསརཔ་ཅིག་ཨིན་ཏེ་ར་འབད་རུང་རྒྱལ་ཁབ་གཞན་ཁར་བཟུམ་སྦེ་སྟབས་མ་བདེཝ་ག་ཡང་མ་ཐོན་པར་གྲུབ་འབྲས་ལེགས་ཤོམ་བྱུང་སྟེ་གཞུང་གསརཔ་འགོ་བཙུགས་གནང་ཚུགས་མི་དེ་ཡང་ང་བཅས་རའི་མི་དབང་ཡབ་སྲས་གཉིས་ཀྱི་མཁྱེན་རྒྱ་ཆེ་བའི་ལམ་སྟོན་བཟང་པོ་ལས་བརྟེན་ཏེ་བྱུང་ཡོདཔ་ཨིན། འབྲུག་གི་རྒྱལ་རབས་ནང་ཚུད་པའི་གི་ཕྱག་ལཱ་ག་ནི་བ་རྩ་ཆེ་ཏོག་ཏོ་དམངས་གཙོའི་རྩ་ཁྲིམས་ཅན་གྱི་རྒྱལ་བརྒྱུད་རྒྱལ་ཁབ་འདི་འགོ་བཙུགས་ཏེ་སྦེ་ད་རེས་ད་སྤྱི་ཚོགས་འགོ་དང་པ་ཚོགསཔ་ད་ལུ་ད་རེས་ནཱ་རྒྱལ་ཡོངས་ཚོགས་ཁང་ཆེན་མོ་ནང་ལུ་ང་བཅས་ར་མི་སེར་གྱི་འཐུས་མི་ཚུ་དང་གཅིག་ཁར་ངལ་རངས་ཏོག་ཏོ་སྦེ་འཛོམས་ཚུགས་ནི་འདི་གིས་ད་ང་ར་བསམ་རྫོགསཔ་མ་ཚད་གནམ་མེད་ས་མེད་སེམས་དགའ་ཡི་ལགས། ཏེ་འཛམ་གླིང་རྒྱལ་ཁབ་གཞན་ཚུ་ནང་འབད་བ་ཅིན་མི་སེར་ཚུ་གིས་དམངས་གཙོའི་རིང་ལུགས་ཀྱི་ལམ་ལུགས་འདི་ལེགས་ཤོམ་ཅིག་སྦེ་ངོས་ལེན་འབད་དེ་ལམ་ལུགས་འདི་མི་སེར་ཚུ་གིས་ར་དགོཔ་སྦེ་དབང་བཙོང་འབདཝ་ཨིན་མས། ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལམ་ལུགས་འདི་མི་སེར་ཚུ་གིས་མ་དགོཔ་སྦེ་བཞུགས་ཏེ་ར་འབད་རུང་མི་དབང་འབྲུག་རྒྱལ་བཞི་པ་མཆོག་གིས་རྩ་ལས་ར་གསན་མ་བཏུབ་པར་རྒྱལ་པོའི་དབང་ཚད་འདི་མི་སེར་ཚུ་ལུ་གནང་མི་འདི་དམིགས་བསལ་ཅན་ཨིན་པའི་ཁར་གཞན་དང་མ་འདྲ་བའི་མཛད་རྣམ་ཅིག་ཨིན་མས། ད་རྒྱལ་ཁབ་སྒྲིང་སྒྲིང་ཡོད་མི་འདི་ཐེབས་ཅིག་ར་སྒྲིང་སྒྲིང་བཟོ་ནི་དང་ང་བཅས་ར་མ་འོངས་པའི་གནས་སྟངས་དང་མ་འོངས་པའི་བུ་གཞི་ཚུ་གི་སྐབས་ལུ་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་བཞག་ནི་གི་དོན་ལས་འཕྲལ་ཕུགས་གཉིས་ལུ་ཕན་ཐོགས་པའི་གི་དམངས་གཙོ་གི་ལམ་ལུགས་འདི་འགོ་བཙུགས་གནང་ཡི་ལགས། ད་ལོ་ངོ་100གི་ཧེ་མ་ང་བཅས་ར་འབངས་མི་སེར་ཚུ་གི་དབང་ཚད་ཚུ་ག་ར་འབྲུག་རྒྱལ་དང་པ་གོ་སོ་ཨོ་རྒྱན་དབང་ཕྱུག་ལུ་ཕུལ་མི་འདི་ད་རེས་རྒྱལ་པོ་ཡབ་སྲས་གཉིས་ཀྱི་ཁ་ཐུག་ལས་ང་བཅས་ར་མི་སེར་ཚུ་ལུ་ཡིད་ཆེས་དང་བློ་གཏད་རེ་བ་དང་གཅིག་ཁར་སྨོན་ལམ་བཏབ་སྟེ་སྦེ་ དབང་ཚད་ཚུ་ག་ར་ད་ང་བཅས་ར་མི་སེར་ཚུ་ལུ་རྩིས་སྤྲོད་གནངམ་ཨིན། ད་ང་བཅས་ར་མི་སེར་ཚུ་ལུ་རྩིས་སྤྲོད་གནངམ་ད་ལུ་གཞུང་སྐྱོང་མི་དང་པ་ར་ཏེ་ཁྱོད་འབདཝ་ལས་བརྟེན་ད་ད་ལས་ཕར་དམངས་གཙོའི་ལམ་ལུགས་ཀྱི་སྤྱོད་བཟང་སྟོན་ནི། དམངས་གཙོའི་ལམ་ལུགས་ཀྱི་གཞི་འགྱམ་ལེགས་ཤོམ་སྦེ་བཙུགས་ནི་དང་ལམ་ལུགས་བཟངམ་ཚུ་ཡར་དྲག་གཏང་ནི་གི་འགན་ཁུར་ཚུ་ཏེ་ག་ར་ཁྱོད་ལུ་ཕོགཔ་ཨིན་ལགས། ད་ད་ལས་ཕར་ཁྱོད་ར་གིས་ང་བཅས་ར་རྒྱལ་ཁབ་དང་མི་སེར་ལུ་ཐ་དམ་ཚིག་གཙོ་བོ་བཏོན་ཏེ་སྦེ་ཕྱག་ལེགས་ཤོམ་སྦེ་ཞུ་བ་ཅིན་དུས་ནམ་ར་འབད་རུང་རྒྱལཔོ་དང་མི་སེར་གྱི་རྒྱབ་སྐྱོར་འདི་ཧྲིལ་བུམ་སྦེ་ར་ཡོད། དེ་འབདཝ་ད་ཕྱག་ལེགས་ཤོམ་སྦེ་ཞུ་མ་ཚུགས་པ་ཅིན་ཏེ་ཁྱོད་ལུ་དྲན་གསོ་འབད་ནི་འདི་རྒྱལཔོ་དང་མི་སེར་གྱི་འགན་ཁུར་ཨིན་ལགས། ཏེ་རང་ལུགས་གནམ་ལོ་ས་ཕོ་བྱི་ལོ་ཟླཝ་ལྔ་པ་ཤུལ་མམ་གྱི་ཚེས་15། སྤྱི་ལོ་2008 ཟླ་བདུན་པའི་ཚེས་18ལུ་རྒྱལ་ས་ལྟེ་བ་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་སྦེ་རྒྱལ་རབས་དང་ལྡན་པའི་འབྲུག་མི་ཡོངས་ཀྱི་རྩ་ཁྲིམས་ཆེན་མོ་འདི་གུ་མཚན་རྟགས་བཀོད་གནང་ཡི། ཏེ་མཚན་རྟགས་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་དང་གྲྭ་ཚང་སྐུ་འཁོར་གཞུང་གི་དབུ་ཁྲིད་ཚུ་དང་རྒྱལ་སྤྱིའི་འཐུས་མི་དེ་ལས་འབྲུག་གི་མི་སྡེ་ཡོངས་ཀྱི་འཐུས་མི་ཚོགས་པའི་དབུས་སུ་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་དང་བཙག་འཐུ་ལས་གྲུབ་པའི་འདེམས་ཁོངས་47དང་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་མཚན་རྟགས་བཀོད་གནང་ཡི། ད་ང་བཅས་ར་སྔོན་གོང་གི་དྲིན་ཅན་གྱི་ཕམ་འབྲུག་པའི་མི་སེར་དང་ང་བཅས་ར་རྒྱལཔོ་རིམ་བྱོན་ཚུ་གིས་གནམ་མེད་ས་མེད་དཀའཝ་སྤྱད་དེ་སྦེ་གྲུབ་གྲུབ་པའི་འབྲས་བུ་རྩ་ཆེ་ཤོས་འདི་ར་ད་རེས་ནངས་ང་བཅས་གདོང་ཁར་ཡོད་མི་གི་རྩ་ཁྲིམས་ཆེནམོ་འདི་ཨིན། ད་ད་ལས་ཕར་ང་བཅས་ར་གི་རྩ་ཁྲིམས་ཆེནམོ་འདི་འབྲུག་པའི་མི་སེར་ཚུ་ལུ་རྩིས་སྤྲོད་གནངམ་ད་ལུ་ང་བཅས་ག་ར་གིས་སེམས་ཁར་བཞག་དགོཔ་འདི་ར་རྩ་ཁྲིམས་ཆེནམོ་ལས་བརྟེན་ཏེ་དབང་ཚད་ལེགས་ཤོམ་སྦེ་འབག་སྟེ་སྦེ་གཡོག་བཀོལ་ནི་འདི་གནམ་མེད་ས་མེད་ཁག་ཆེ་བའི་ནང་ལས་འགན་ཁུར་འདི་ཐེབས་ཅིག་ར་ཁག་ཆེ་ཟེར་མནོ་སྟེ་སྦེ་རྒྱལ་ཁབ་ལུ་ཕྱག་ཞུ་བ་ཅིན་ད་ད་ལས་ཕར་ང་བཅས་ར་རྒྱལ་ཁབ་སྒྲིང་སྒྲིང་ཡོད་མི་འདི་ཐེབས་ཅིག་ར་སྒྲིང་སྒྲིང་དང་ལེགས་ཤོམ་མ་འོངས་པའི་གནས་སྟངས་འདི་ངལ་རངས་ཏོག་ཏོ་སྦེ་སྡོད་འོང་ལགས། ད་ང་ར་གི་སྨོན་ལམ་ཟེར་རུང་ད་ད་ལས་ཕར་འབྲུག་རྒྱལ་ཁབ་ནང་ལུ་རྩ་ཁྲིམས་ཆེནམོ་ལས་བརྟེན་ཏེ་སྦེ་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་སྔར་བ་ལྷག་སྟེ་སྦེ་སྒྲིང་སྒྲིང་འགྱོ་ནི་དང་མི་སེར་གྱི་སྤྱི་མཐུན་དང་དགའ་སྐྱིད་ཞི་བདེ་དང་དྲང་ཁྲིམས་ཚུ་འཁོར་བ་མ་སྟོངས་ཀྱི་བར་དུ་བརྟན་ཏོག་ཏོ་སྦེ་བཞག་ནི་གི་དོན་ལས་ག་ར་གིས་ཐ་དམ་ཚིག་བཏོན་ཏེ་སྦེ་ཕྱག་ཞུ་འོང་མནོ་བའི་གི་རེ་བ་དང་གཅིག་ཁར་ད་ལས་ཕར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་ཀྱི་ཉིམ་ཤར་ཏེ་སྦེ་མི་སེར་གྱི་རེ་འདོད་ཚུ་ག་ར་མ་བཏུབ་བཏུབ་སྦེ་དོན་འགྲུབ་ཚུགས་པའི་སྨོན་ལམ་ཡོད་ལགས། ཏེ་ང་བཅས་རའི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཕྱག་འགན་ཚུ་སྲས་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ལུ་རྩིས་སྤྲོད་གནང་སྟེ་དགོངས་ཞུ་མཛད་ཡོད་མི་ལས་བརྟེན་ད་རེས་འཛམ་གླིང་ནང་རྒྱལ་བརྒྱུད་ཀྱི་རྒྱལ་ཁབ་ཡོད་མི་ཚུ་གི་གྲས་ལས་རྒྱལཔོ་ཡབ་སྲས་གཉིས་གཅིག་ཁར་སྦེ་མཇལ་ཚུགས་མི་འདི་ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་ཨིན། ཏེ་མི་དབང་མཆོག་གིས་འབྲུག་རྒྱལ་ལྔ་པའི་ཕྱག་འགན་བཞེས་ཏེ་ཚོགས་འཛོམས་ནང་འགོ་དང་པ་བྱོནམ་ད་ཡང་ཡབ་རྗེ་དམ་པའི་ཁྲི་གུ་མ་བཞུགས་པའི་གི་ཧེ་མ་ཕྱག་ཕུད་གསུམ་འཚལ་ཏེ་སྦེ་བཞུགས་གནང་མི་ལུ་འབྲུག་མི་ཚུ་གིས་ངལ་རངས་དང་གུས་ཞབས་སྦོམ་བསྐྱེད་ཡོདཔ་ཨིན་མས། ཏེ་མི་དབང་ཡབ་རྗེ་དམ་པ་མཆོག་གིས་འབད་རུང་རྒྱལ་ཡོངས་དུས་ཆེན་བརྩི་སྲུང་མཛད་གནང་མི་སྐབས་ན་བཟའ་ཕབ་སྟེ་སྦེ་ཕྱག་དབང་ཞུ་མི་ལུ་བལྟ་སྟེ་འབྲུག་མི་ཡོངས་ལུ་ངལ་རངས་སྦོམ་བྱུང་མི་ཁར་ལ་ལུ་ཅིག་མིག་ཆུ་ཡང་རང་དབང་མེད་པར་ཤོར་ཡོདཔ་ཨིན་མས། ཏེ་ཡབ་རྗེ་དམ་པ་མཆོག་གིས་དམངས་གཙོའི་རིང་ལུགས་གཞི་བཙུགས་གནང་སྟེ་ལམ་ལུགས་འདི་ཞི་བདེའི་ངང་ལུ་འགོ་བཙུགས་ནི་གི་ཕྱག་འགན་གནང་མི་འདི་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་ལེགས་ཤོམ་སྦེ་གཟིགས་གནང་ཡོད་པའི་ཁར་མི་དབང་མཆོག་གིས་ཐུགས་རིག་དང་མཁྱེན་རྒྱ་ཆེ་བའི་སྒོ་ལས་འབྲུག་མི་ཚུ་དང་ན་གཞོན་སློབ་ཕྲུག་ཚུ་ལུ་ལམ་སྟོན་དང་བཀའ་རྒྱ་ཟབ་མོ་གནང་མི་ཚུ་ལུ་བལྟཝ་ད་ང་བཅས་ར་འབྲུག་མི་ཚུ་སྐལ་བ་བཟང་པོ་ཅིག་ཨིནམ་མ་ཚད་མ་འོངས་པའི་ནང་ལུ་ཡང་འབྲུག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ད་རེས་ལས་ལྷག་སྟེ་འགྱོ་སྟེ་ འབངས་མི་སེར་ཚུ་དགའ་སྐྱིད་ངང་ལུ་སྡོད་ཚུགས་ནི་འདི་ངེས་གཏན་ཨིན་པས་ཟེར་ཞུ་ནི། ང་བཅས་ར་གི་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་ལུ་ཏེ་ཁྱོད་ཀྱི་སྐུ་ཚབ་སྦེ་ཞུ་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་འདི་གནམ་མེད་ས་མེད་དགའ་ཏོག་ཏོ་དང་སྐྱིད་ཏོང་ཏོ་སྔར་བ་ལྷག་སྟེ་སྦེ་སྒྲིང་སྒྲིང་དང་ལེགས་ཤོམ། ང་བཅས་ར་མི་སེར་ཚུ་འབད་དེ་ར་འབད་རུང་ངལ་རངས་ཏོག་ཏོ་སྦེ་སྡོད་ཚུགས་དགོ་མི་དོན་དག་གཙོ་བོ་འདི་ར་ག་ཡང་མེན་པར་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་ཨིན་ཟེར་དེ་སྦེ་ཞུ་ནི་ལགས། དེ་འབདཝ་ལས་བརྟེན་ང་བཅས་ར་རྫོང་ཁག་20གི་མི་སེར་ཡོངས་ཀྱིས་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཕུལ་ནི་དང་གཅིག་ཁར་ཏེ་ད་ལས་ཕར་འབད་དེ་ར་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཞུ་ནི་གི་ཁས་བླངས་དམ་བཅའ་ཕུལཝ་ཨིན། ཡབ་ཀྱི་ཐུགས་ཁུར་གཏད་ས་ལ། ཡུམ་གྱི་སྤྱན་ལུ་མེ་ཏོག་འདྲ། མི་སེར་ཡོངས་ཀྱི་གཙུག་རྒྱན་མཆོག། མི་དབང་འཇིགས་མེད་གེ་སར་ཨིན། མི་སེར་ཡོངས་ཀྱི་གཙུག་རྒྱན་མཆོག། མི་དབང་འཇིགས་མེད་གེ་སར་ཨིན། སྐུ་གཟུགས་དཔག་བསམ་ལྗོན་ཤིང་བཟུམ། གསུང་ཁྲི་གསེར་གྱི་ཐིགས་པ་འདྲ། ཐུགས་རྗེ་དང་ལས་བྱམས་པ་སྦེ། མི་དབང་འཇིགས་མེད་གེ་སར་ཨིན། མི་དབང་འཇིགས་མེད་གེ་སར་ཨིན། སྤུ་ན་ཁ་རྫོང་ཁག་དགུ་མ་རྒེད་འོག་གཡུས་འདབ་ཆགས་སྒང་ལས་སྐྱེས་ལོ་77དགུན་ལང་མི་ངོམ་ཚེ་རིང་གྲགས་པ་འདི་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་10དེ་ཅིག་ཁར་སྦེ་སྦེ་ནང་ལས་ག་སོང་མེདཔ་བྱང་ཡོདཔ་ལས་ཁོ་ག་གིས་ར་མཐོང་རུང་1790000001789000054གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། དེ་ལས་ཁོ་ག་གིས་ར་མཐོང་སྟེ་སྙན་ཞུ་འབད་རུང་དགའ་ཚོར་བཟུམ་ཅིག་སྦེ་ཐུགས་ཡང་བཞེས་ནི་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་ཐབས་ལུ་བླམ་དབང་ཕྱུག་དབུ་བཞུགས་ཐོག་ལས་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བཀྲ་ཤིས་ཆོས་གླིང་རྒེད་འོག་འཇམ་དབྱངས་དགྱེས་པའི་གླིང་ལུ་རང་ཟླ་9པའི་གི་ཚེས་11ལས་13ཚུན་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་ལྔ་པ་དེ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཚེས་བཅུ་ཚོགས་ཆུང་གིས་ཞུ་བ་འབདཝ་ཨིན་མས། ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་དེ་རང་ཟླ་9པའི་ཚེས་10ལས་14ཚུན་གནང་ནི་དང་ཚེས་15ལུ་ཚེས་བཅུ་ཡི་སྐུ་འཆམ་མཇལ་ཁ་གནང་ནི་ཨིནམ་ལས་མི་མང་ག་ར་བྱོན་གནང་ཟེར་བཛྲ་གུ་རུ་ཚོགས་པ་གིས་ཞུ་བ་ཕུལཝ་ཨིན་མས། རྒྱལ་ཕམ་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བསམ་རྩེ་ལས་འགུལ་སྡེ་ཚན་ནང་ལུ་བཀོད་ཁྱབ་བཟོ་རིག་འགོ་དཔོན་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ལོ་5དེ་ཅིག་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་མས། ཁ་གསལ་དང་ཁ་ཚིག་འགན་ལེན་ཚུ་གི་དོན་ལུ་www.smcl.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ཐོག་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་འཇམ་དཔལ་ལྷ་ཁང་གིས་གསལ་བསྒྲགས་འབད་མི་ནང་ལོ་ལྟར་འཇམ་དཔལ་ལྷ་ཁང་སྒྲུབ་སྟེ་རང་ཟླ་9པའི་གི་ཚེས་15ལས་18་སྤྱི་ཟླ་11པའི་གི་སྤྱི་ཚེས་8ལས་11ཚུན་གནང་ནི་ཨིན་ཟེར་མས། དེ་གི་སྐབས་ལུ་ཚོང་ཁང་དང་ཟ་ཁང་དེ་ལས་རང་ལུགས་ཀྱི་རྩེདམོ་གི་རིགས་ཚུ་བཙུགས་ཆོག་ནི་ཨིན་རུང་རོང་རོ་ཆུ་ཡར་ཐབས་དང་ཀ་ཀ་གླིང་མར་ཐབས་ཀྱི་བར་ན་མི་མང་ག་ར་འོང་རུང་འཇམ་དཔལ་ལྷ་ཁང་སྒྲུབ་ཀྱི་ཚོགས་པ་ལས་གནང་བ་མེད་པའི་གི་ཚོང་ལཱ་གི་རིགས་ཚུ་རྩ་ལས་བཙུགས་མི་ཆོག་ཟེར་མས། ས་ཁོངས་དེ་ནང་ཚོང་ལཱ་བཙུགས་འདོད་ཡོད་མི་ཚུ་ལུ་ས་ཆ་བགོ་བཀྲམ་འདི་ཡང་རང་ཟླ་9པའི་གི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་17683668དང་77724949ནང་ལུ་འབྲེལ་བ་འཐབ་གནང་ཟེར་མས། ལམ་སེལ་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བདེ་བ་ཐང་དང་བསམ་གྲུབ་ཆོས་གླིང་གི་བར་ན་འཁོར་ལམ་བཙུགས་ནི་བཏང་ནི་གི་ལཱ་ཚུ་སྤྱི་ཟླ་11པའི་གི་སྤྱི་ཚེས་1ལས་འགོ་བཙུགས་ནི་ཟེར་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ནི་དང་འབྲེལ་ཡོད་རྒྱུན་འགྲུལ་འཐབ་མི་ཚུ་ལུ་བྱ་སྟབས་མ་བདེཝ་མི་ཐོན་ནི་གི་དོན་ལུ་ག་ར་གིས་འགྲུལ་བཀག་འབྲུག་རྒྱང་བསྒྲགས་ཀྱི་རྒྱང་མཐོང་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གསེར་ཁྲི་གུ་བྱོན་ཏེ་མི་ལོ་14འཁོར་བའི་གི་དུས་སྟོན་བརྩི་སྲུང་གི་དོན་ལུ་སྐྱབས་རྗེ་རིན་པོ་ཆེ་གིས་དཀར་མེ་དང་སྨོན་ལམ་ཚུ་ཕུལ་གནང་ཡི། པདྨ་དགའ་ཚལ་ངང་ལམ་དྲུང་ཁག་ནང་ལུ་ད་རེས་རྡོ་ཕབ་ལེན་འབད་ས་གི་ས་གོ་འདི་རྐྱབ་པའི་བསྒང་ཡོདཔ་ལས་ཏེ་ས་གནས་འདི་ནང་དཔལ་འབྱོར་གྱི་གོ་སྐབས་ལེགས་ཤོམ་འོང་པའི་རེ་བ་བསྐྱེདཔ་ཨིན་པས། གཞལམ་སྒང་ལུ་དུས་ཅི་ཚལ་ལུ་གི་ཐོན་ཤུགས་འདི་ན་ཧིང་དང་ཕྱདཔ་ད་ཏེ་ལོ་ལྟབ་ཀྱི་རྩིས་ལེགས་ཤོམ་ཐོན་པའི་རེ་བ་བསྐྱེདཔ་ཨིན་པས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་འབྲུག་བརྒྱུད་འཛིན་གྱི་ཏེ་རྒྱལ་རབས་ལྔ་པའི་གསེར་ཁྲི་གུ་བྱོན་ཏེ་མི་ལོ་14འཁོར་བའི་གི་དུས་སྟོན་བརྩི་སྲུང་གི་དོན་ལུ་སྐྱབས་རྗེ་རིན་པོ་ཆེ་དང་ཏེ་རྒྱལ་པོའི་གཟིམ་དཔོན་ཡིག་ཚང་གི་ནང་ལས་འགོ་དཔོན་ཚུ་དེ་ལས་གཞུང་གྲྭ་ཚང་ལས་ངོ་ཚབ་ཚུ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ཐབས་ལུ་དཀར་མེ་དང་སྨོན་ལམ་ཚུ་ཕུལ་གནང་ཡི། ཏེ་སྐྱབས་རྗེ་མཆོག་ད་རེས་ཀུན་གསལ་ཕོ་བྲང་ལུ་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་བའི་བསྒང་ཡོདཔ་ཨིན། ད་རེས་མི་དབང་མངའ་བདག་རིན་པོ་ཆེ་གསེར་ཁྲི་མངའ་གསོལ་གྱི་ཏེ་དུས་སྟོན་ཐེངས་14པ་བརྩི་སྲུང་དང་འབྲེལ་བློན་ཆེན་དང་གཅིག་ཁར་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་གཞུང་གི་ཏེ་ཆེ་མཐོའི་འགོ་དཔོན་ཚུ་གིས་མི་དབང་མངའ་ཞབས་མཆོག་སྐུ་ཚེ་ཞབས་པད་བརྟན་ནི་གི་དོན་ལུ་བཀྲ་ཤིས་ཆོས་རྫོང་གི་ཀུན་ར་ནང་དཀར་མེ་དང་ཞབས་བརྟན་ཏེ་དེ་ལས་སྨོན་ལམ་ཚུ་ཕུལ་གནང་ཡི། ད་རུང་དུས་སྟོན་འདི་ཁར་ལུ་ཏེ་ཐིམ་ཕུག་ནང་ཁུལ་གྱི་སློབ་གྲྭ་ཚུ་ནང་ལས་སློབ་ཕྲུག་གི་ངོ་ཚབ་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་སྤྱི་ལོ་2008སྤྱི་ཟླ་11པའི་སྤྱི་ཚེས་1ལུ་མི་དབང་མཆོག་འབྲུག་རྒྱལ་ལྔ་པ་སྦེ་གསེར་ཁྲི་མངའ་གསོལ་ཞུ་ཡོདཔ་ཨིན། ད་རེས་ཞི་གཡོག་གཞིས་བསྒྱུར་འབད་བའི་བསྒང་ཡོད་མི་དང་བསྟུན་ཏེ་འབྲུག་ལྟ་བཤལ་ཚོགས་སྡེ་འདི་བསྟན་རྒྱས་ལྷན་ཁག་གི་འོག་ལུ་ལས་ཁུངས་ཅིག་སྦེ་བཏབ་སྟེ་ཡོདཔ་ཨིན་མས། ལས་ཁུངས་འདི་དང་འཁྲིལ་བ་ཅིན་ཡིག་ཚང་འདི་ད་རེས་ཡོད་ས་ར་བཞག་ནི་ཨིན་པའི་ཁར་ལཱ་འབད་མི་དེ་ཚུ་ཡང་ཧེ་མའི་ཚུ་ར་སྡོད་འོང་ཟེར་ཨིན་མས། So as per the transformation, ongoing transformation. ད་རེས་འབད་བའི་བསྒང་ཡོད་མི་གཞི་བསྒྱུར་གྱི་ལམ་ལུགས་དང་འཁྲིལ་བ་ཅིན་རང་སྐྱོང་གི་ལས་སྡེ་ཚུ་ག་དེ་ཉུང་ཉུང་བཟོ་ནི་སྦེ་ཨིན་མས། ལས་སྡེ་རེ་རེ་གཉིས་གཉིས་རང་སྐྱོང་སྦེ་བཞག་དགོཔ་ཐོན་ནི་ཨིན་རུང་ལྷན་ཚོགས་དང་ཚོགས་སྡེ་དེ་ལས་རང་སྐྱོང་ལས་སྡེ་ཚུ་ལྷན་ཁག་གི་འོག་ལུ་བཏབ་ནི་ཨིན། ཏེ་ཞི་གཡོག་གཞི་བསྒྱུར་གྱི་གཞི་རྩ་གཙོ་བོ་ཅིག་དེ་སྦེ་ཨིནམ་ལས་ང་བཅས་ཡང་དེ་ནང་ཚུདཔ་ཨིན། Agencies like commissions, councils, autonomous agencies. ཨིན་རུང་ལྟ་བཤལ་ལས་ཁུངས་ཀྱི་འགན་དབང་འཆར་གཞི་དང་སྲིད་བྱུས་བརྩམ་ནི་ཚོང་ལམ་འཚོལ་ནི་གསར་གཏོད་དང་གོང་འཕེལ་གཏང་ནི་ཚུ་ཧེ་མ་བཟུམ་སྦེ་ར་སྡོད་ནི་ཨིན་མས། As a TCB, of course. འབྲུག་ལྟ་བཤལ་ཚོགས་སྡེ་སྦེ་སྡོདཔ་ད་ང་བཅས་ལུ་རང་སྐྱོང་གི་དབང་ཚད་ཡོད། ཏེ་ང་བཅས་ཀྱིས་ཁྲི་འཛིན་རྐྱངམ་ཅིག་ལུ་སྙན་ཞུ་ཕུལ་དགོ། དེ་མེན་པར་དྲུང་ཆེན་དང་བློན་པོ་ལུ་ཕྲང་ཕྲང་ས་སྙན་ཞུ་འབད་དགོཔ་མེད། ད་ལས་ཁུངས་ཅིག་འབདཝ་ལས་ལཱ་ག་ཅི་ར་འབད་རུང་དྲུང་ཆེན་དང་བློན་པོ་ལས་བརྒྱུད་དེ་འབད་དགོ། ཏེ་ད་རེས་གཞི་བསྒྱུར་གྱི་ལཱ་ཚུ་འབད་བའི་བསྒང་ཡོདཔ་ལས་དེ་ཚུ་སྟབས་བདེ་ཏོག་ཏོ་སྦེ་འགྱོ་འོང་ཟེར་མནོ་དོ། That could be a process. འབྲུག་ལྟ་བཤལ་ཚོགས་སྡེ་འདི་སྤྱི་ལོ་1971ལུ་དངུལ་རྩིས་ལྷན་ཁག་གི་འོག་ལུ་ལྟ་བཤལ་ལས་ཁུངས་སྦེ་འགོ་བཙུགས་ནུག། དེ་ལས་སྤྱི་ལོ་1991ལུ་འབྲུག་གི་ལྟ་བཤལ་དབང་འཛིན་སྦེ་མིང་གསོལ་ཡོདཔ་ད་སྤྱི་ལོ་1999ལས་བསྟན་རྒྱས་ལྷན་ཁག་གི་འོག་ལུ་བརྡབས་ཏེ་ལྟ་བཤལ་ལས་ཁུངས་སྦེ་བཟོ་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2008ལས་རང་སྐྱོང་གི་ལས་སྡེ་སྦེ་བཟོ་སྟེ་འབྲུག་ལྟ་བཤལ་ཚོགས་སྡེ་ཟེར་བཏགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ངང་ལམ་དྲུང་ཁག་ནང་ཏེ་ད་རེས་རྡོ་ཕབ་ལེན་འབད་ས་གི་ས་གོ་འདི་རྐྱབ་པའི་བསྒང་ཡོདཔ་ད་དེ་ཡང་ཏེ་དྲུང་ཁག་འདི་ནང་ལུ་ཚོང་འབྲེལ་གྱི་མཐུན་རྐྱེན་སྦོམ་ཤོས་ཚུ་གི་གྲས་ལས་གཅིག་འོང་ནི་ཨིན་པས། དེ་འབདཝ་ལས་ཏེ་དཔལ་འཛོམས་ཐང་དང་རིན་ཆེན་ཐང་ལུ་ས་ཆ་ཡོད་མི་ཇོ་བདག་ཚུ་ལུ་དཔལ་འབྱོར་གྱི་ཏེ་གོ་སྐབས་ལེགས་ཤོམ་འོང་པའི་རེ་བ་བསྐྱེད་དོ་ཡོདཔ་ཨིན་པས། ཏེ་ས་གནས་དེ་ཚུ་ཡང་རྡོ་ཕབ་ལེན་འབད་ས་གི་ས་གོ་གི་རྩ་བ་ལས་ཕར་ཡོདཔ་ཨིན་པས། རྡོ་ཕབ་ལེན་འབད་སའི་ས་གོ་དེ་ཡང་ངང་ལམ་ཁ་ཐུག་གཅིག་བསྡོམས་རྒྱལ་སྲུང་ཡོད་ས་ལས་ཀི་ལོ་མི་ཊར་1གི་ས་ཁར་དཔལ་འཛོམས་ཐང་ལུ་རྐྱབ་དོ་ཡོདཔ་ད་ལཱ་དེ་ཚུ་ཡང་ཟླཝ་གཉིས་དེ་ཅིག་གི་ཧེ་མ་ལས་འགོ་བཙུགས་ནུག། ཏེ་དཔལ་འཛོམས་ཐང་དང་རིན་ཆེན་ཐང་གི་སའི་ཇོ་བདག་ཚུ་གིས་སླབ་མི་ནང་དེ་བཟུམ་མའི་དཔལ་འབྱོར་གོང་འཕེལ་གྱི་ལས་འགུལ་ཚུ་གིས་ས་གནས་དེ་ནང་ལུ་དཔལ་འབྱོར་ཡར་དྲག་གཏང་ནི་ནང་ལུ་ཕན་ཐོགས་སྦོམ་བྱུང་འོང་ཟེར་བཤད་ཅི། དེ་འབདཝ་ལས་ཁོང་ཆ་ཁྱབ་ཀྱིས་ཐོག་གཅིག་འབད་མི་ཁྱིམ་ཚུ་རྐྱབ་ཞིནམ་ལས་ཚོང་ཁང་ཚུ་བཙུགས་ནི་དང་རྡོ་ཕབ་ལེན་འབད་སའི་ས་གོ་གི་ལས་བྱེདཔ་ཚུ་སྡོད་ས་སྦེ་བཟོ་ནི་གི་རྩིས་ཨིན་མས། ཏེ་ཁྱིམ་མེད་ནི་འདི་གིས་དཀའ་ངལ་ཐོན་མས་པ་ལགས། གཞུང་གཡོགཔ་འདི་ཚུ་ཡང་ལགས། ཏེ་ང་བཅས་ལུ་ག་དེམ་ཅིག་སྦེ་ནཱ་ས་ཡོད་མི་འདི་ཚུ་ལུ་ཏེ་ཨ་ནི་ཁྱིམ་རྐྱབ་ནི་གི་གོ་སྐབས་རེ་གནང་སྟེ་འབད་བ་ཅིན་རོགས་འཛོམས་སྦེ་བིལ་ཌིང་སྦོམ་སྦོམ་སྦེ་རྐྱབ་མ་ཚུགས་ཏེ་འབད་རུང་ཏེ་བདག་ཅག་བཞི་སྐོར་ར་འབད་རུང་རྐྱབ་སྟེ་འབད་བ་ཅིན་གཞུང་གཡོགཔ་ཨ་ནི་འདི་ཚུ་ལུ་ཡང་ཕན་ཐོགས་ཅིག་འདི་འབྱུང་ནི་མས་ཟེར་ང་བཅས་ཀྱིས་རེ་བ་འདི་ཨ་ནི་སྦེ་བསྐྱེད་དེ་ཡོད། ནཱ་ས་གི་ཇོ་བདག་འདི་ཚུ་ཡང་ཁྱིམ་རེ་རྐྱབ། དེ་ལས་ཚོང་རེ་ཆམ་ཆིམ་རེ་བཙུགས། དེ་ལས་ནཱ་ལཱ་འབད་མི་འདི་ཚུ་གིས་ཚོང་ད་ཚུ་ར་ཁ་རོག་ཁོ་ལས་མེ་གི་ཐུག་པ་རེ་འབད་རུང་ཇུས་ཀབ་གང་ཅིག་འཐུང་སྟེ་འབད་རུང་ནཱ་ས་གི་ཇོ་བདག་དང་ནཱ་སྡོད་མི་མི་སེར་ལུ་འདི་ཕན་ཐོགས་སྦོམ་འབྱུང་ནི་བཟུམ་འདུག་ཟེར་ཞུ་ནི་ལགས། ཏེ་ཁྱིམ་རྐྱབ་ནི་སྦེ་སྡོད་ཅི་ལགས། ཨ་ནི་ག་ར་ཐང་སེ་སྦེ་དེ་སྦེ་ཡོད་ཟེར་ཞུ་དོ་ལགས། ཏེ་ཁྱིམ་རྐྱབ་ནི་གི་སྣང་བ་ཅིག་མ་ཐོབ་པ་ལགས། འཆར་གཞི་ཅིག་ལེགས་ཤོམ་བརྩམས་སྦེ་ཏེ་ཁྱིམ་ཅིག་རྐྱབ་ནི་གནང་ཐབས་ཅིག་ཡོད་པ་ཅིན་ཏེ་ཚོང་ཅིག་ཆམ་ཆིམ་ཅིག་བཙུགས་སྦེ་སྡོད་པ་ཅིན་ང་བཅས་མི་སེར་ལུ་ཕན་པ་སྦོམ་འོང་ནི་མས་ཟེར་ཞུ་དོ་ལགས། ཨིན་རུང་དེ་ནང་ལུ་སྟབས་མ་བདེཝ་ཅིག་ཡོདཔ་ད་དེ་ཡང་དཔལ་འཛོམས་ཐང་གི་ས་ཆ་ལ་ལུ་ཅིག་རི་དྭགས་སེམས་ཅན་ཚུ་ཕར་ཚུར་འགྱོ་སའི་ས་གོ་ནང་ལུ་ཚུད་དོ་ཡོདཔ་ལས་ད་རེས་སའི་ཇོ་བདག་ཚུ་སྒྲིང་ཁྱིམ་རྐྱབ་མ་ཆོགཔ་སྦེ་ཡོདཔ་ཨིན་མས། དེ་ལས་རིན་ཆེན་ཐང་གི་སའི་ཇོ་བདག་ཚུ་འབད་བ་ཅིན་ཁྲོམ་གྱི་འཆར་གཞི་བཀག་བཞག་སྟེ་ཡོདཔ་ལས་གཏན་འཇགས་ཀྱི་ཁྱིམ་ཚུ་མ་རྐྱབ་པར་ཡོདཔ་ཨིན་མས། གནད་དོན་དེ་གི་སྐོར་ལས་རྒེད་འོག་བདག་སྐྱོང་གིས་རྫོང་ཁག་བདག་སྐྱོང་ལུ་སྙན་ཞུ་ཕུལ་ནུག། སྦིས་སི་གི་སྟབས་མ་བདེཝ་ལས་བརྟེན་ཏེ་ད་ལྟོ་ང་བཅས་ཡང་ཞུ་བ་ཡང་ཕུལ་ཡི་ཟེར་ཞུ་དོ་ལགས། ད་ཨ་ནི་འབད་ནི་དེ་གིས་མགྱོགས་པ་ར་ང་བཅས་ཀྱི་ནཱ་མི་སེར་ཚུ་གི་དཀའ་ངལ་འདི་སེལ་ཐབས་དང་ད་རུང་ནཱ་ཌའི་པོརཊ་བཞུགས་མི་ནངས་པ་གནངས་ཚེ་སི་ཊཱཕ་འདི་ཚུ་གི་ཀོ་ཊར་འདི་ཚུ་ཡང་ནཱ་ང་བཅས་ཀྱིས་ནཱ་ཁྱིམ་ཅིག་རྐྱབ་འདྲཝ་འབད་བ་ཅིན་ཏེ་སྡོད་ནི་གི་ས་གོ་ཡང་ཏེ་འོང་འབབ་ཡང་མི་སེར་ཚུ་ལུ་བཟོ་ཚུགས་ནི་ཅིག་ཨིན་མས་ལགས། རྫོང་ཁག་བདག་སྐྱོང་གིས་ཞབས་ཏོག་ལྷན་ཁག་ལུ་གནད་དོན་འདི་བལྟ་དགོཔ་སྦེ་ཞུ་ཡིག་ཕུལ་ཏེ་ཡོདཔ་ཨིན་མས། ཏེ་དཔལ་འཛོམས་ཐང་དང་རིན་ཆེན་ཐང་ལུ་སའི་ཇོ་བདག་100ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཧེ་མའི་ཟླཝ་ནང་ལཱ་གཡོག་ལྷན་ཁག་གིས་ཏེ་དགེ་ལེགས་ཕུག་ལུ་ཡོད་པའི་2200འབད་མི་ཟུར་བཞག་གི་མཐུན་རྐྱེན་དེ་ལས་མི་འཛིན་སྐྱོང་གི་ལྟེ་བ་སྦེ་རྩིས་ལེན་པའི་གི་སྐབས་ཏེ་ས་གནས་དེ་ཁར་གྱི་གླ་འཁོར་བཏང་མི་ཚུ་གིས་ཏེ་ཚོང་ལཱ་དེ་ལེགས་ཤོམ་འོང་པའི་རེ་བ་བསྐྱེད་ནུག། ཨིན་རུང་ཏེ་ལྟེ་བ་དེ་ནང་ལས་ཕྱིའི་ལས་མི་ཚུ་གིས་ཆོག་ཐམ་བཟོ་མི་ལས་སྡེ་ཚུ་གིས་ཏེ་སྐྱེལ་འདྲེན་གྱི་ཞབས་ཏོག་དེ་ཨ་རྟག་ར་ཏེ་གླ་འཁོར་གྱི་དེད་གཡོགཔ་དག་པ་ཅིག་ལུ་ར་བྱིན་དོ་ཡོདཔ་ལས་ཏེ་དེད་གཡོགཔ་གཞན་ཚུ་སེམས་དང་མ་ལྡནམ་འདུག། ཏེ་ལས་སྡེ་ཚུ་གིས་ཕྱིའི་ལས་མི་གི་ཆོག་ཐམ་བཟོ་བའི་ཁར་ཕར་ཚུར་སྐྱེལ་ནི་གི་དོན་ལས་གླ་འཁོར་གྱི་ཞབས་ཏོག་ཚུ་ཡང་སྒྲིག་དོ་ཡོདཔ་ཨིན་མས། དགེ་ལེགས་ཕུག་ཁྲོམ་ཁ་ལུ་གླ་འཁོར་ལ་ལུ་ཅིག་ལཱ་མེད་པར་དེ་སྦེ་ར་ལུས་དོ་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མིའི་ནང་ཆོག་ཐམ་བཟོ་མི་ལས་སྡེ་ཚུ་གིས་ལས་མི་ཚུ་ཕར་ཚུར་སྐྱེལ་ནི་གི་གོ་སྐབས་འདྲན་འདྲ་སྦེ་བྱིན་ད་པ་ཅིན་ཁོང་ཆ་ཁྱབ་ལཱ་མེད་པར་སྡོད་མི་དགོ་ནི་མས་ཟེར་བཤད་ཅི། དཀའ་ངལ་འདི་སེལ་ཐབས་ལུ་གླ་འཁོར་ཚོགས་པ་གིས་ཆོག་ཐམ་བཟོ་མི་ལས་སྡེ་ཚུ་དང་དེ་ནང་ལུ་འབྲེལ་བ་ཡོད་མི་གླ་འཁོར་གྱི་དེད་གཡོགཔ་ཚུ་ལུ་ཤུལ་ལས་དེ་བཟུམ་མ་འབད་ཟེར་ཉེན་བརྡ་འབད་ཡོདཔ་ཨིན་མས། ཨེ་ཇེནཊ་གཅིག་དང་གཅིག་ཁར་མི་གཅིག་གིས་ང་བཅས་ཊེག་སི་གཅིག་གི་མཐུན་ལམ་བཟོ་ཞིནམ་ལས་ཨ་ནི་གླ་འཁོར་འདི་གིས་གཞན་མི་ལུ་བཙོང་མས་ལགས། ང་བཅས་ཨ་ནི་ཚུ་ཡང་ཐོ་བཀོད་གྲུབ་སྟེ་གི་སྦེ་ལགས། དགེ་ལེགས་ཕུག་ལུ་ག་གིས་ག་དེ་སྦེ་འབད་དོ་ག། ཕུན་ཚོགས་གླིང་ལུ་ག་དེ་སྦེ་འབད་དོ་ག། ང་བཅས་ཀྱི་ཐོ་བཀོད་ནང་ལུ་གྲུབ་སྟེ་གི་སྦེ་ར་ཡོད་ཟེར་ཞུ་ནི་ལགས། ད་མ་ཨེ་ཇེནཊ་དང་ང་བཅས་ཀྱི་བར་ན་སྟབས་མི་བདེཝ་ཐོན་ནི་ལགས། ཨིན་རུང་དགེ་ལེགས་ཕུག་ལུ་ཡོད་པའི་ཆོག་ཐམ་བཟོ་མི་ལས་སྡེ་ལ་ལུ་ཅིག་གིས་ཁོང་ལུ་ཁ་ཉེན་དེ་སྦེ་བཀལ་མི་ཚུ་མི་བདེན་ཟེར་བཤད་ཅི། དེ་གུ་ཁོང་ཆ་ཁྱབ་ཀྱིས་སླབ་མིའི་ནང་གླ་འཁོར་དེད་གཡོགཔ་ལ་ལུ་ཅིག་གིས་ཁོང་གི་ལས་མི་ཚུ་ལཱ་འབད་སའི་ས་གོ་ནང་དུས་ཚོད་ཁར་སྐྱེལ་མི་ཚུགས་པས་ཟེར་ཨིནམ་ད་དེ་འབདཝ་ལས་ཁོང་ཡང་ཐབས་ཤེས་གཞན་མེད་པར་ཁོང་ར་གི་བློ་གཏད་ཚུགས་པའི་དེད་གཡོགཔ་ཚུ་ལུ་གོ་སྐབས་བྱིན་དོ་ཟེར་ཨིན་མས། ད་ལེ་བར་ལུ་སིམ་ཀཱཌ་ཨི་ཤུ་འབདཝ་ཅིག་རོགས་ཕྲང་ཕྲང་ས་ནཱ་ལས་སྦྱིན་བདག་ལུ་ཀོལ་ཕུལཝ་མས་པ། ནཱ་ལས་སྦྱིན་བདག་ལུ་ཀོལ་གནང་ཏེ་ཁོང་གིས་ད་ང་བཅས་ཀཱཌ་འདི་འགྱོ་བར་ཊའིམ་10དེ་ཅིག་ནང་ལས་ཐོབ་ཅི་ཟེར། ད་ནཱ་ལས་འགྱོཝ་ད་ལུ་ད་ཊའིམ་1 2ནང་ལས་ནཱ་ལས་འབག་མས་ཟེར། ད་ཨ་ནི་ཊའི་མིང་ནང་མ་ལྷོད་པ་ཅིན་ད་ང་བཅས་ཨེ་ཇེནཊ་སྦེ་རན་འབདཝ་ད་ལུ་ཏེ་ལགས་ད་ང་བཅས་ཀྱི་ཀ་ལའིནཊ་ཅིག་འཇམ་མས་པ་ལགས། ད་ཨ་ནི་ལེ་བར་ཅིག་གིས་ཡར་ལུ་ཀོམ་པི་ལེན་རྐྱབ་ད་འབད་བ་ཅིན་ཁྱེད་ཀྱི་ནང་ལས་སར་བིསི་ཌི་ལེ་འབདཝ་མས་ཟེར། ད་ང་བཅས་ཨེ་ཇེནཊ་གཞན་མི་ནང་ལུ་འགྱོ་ནི་ཟེར། ད་ཨ་ནི་འབདཝ་ད་ལུ་སྟབས་མ་བདེཝ་ཅིག་ཏེ་ཨ་ནི་འདུག་པ། ལས་སྡེ་ཚུ་དང་གླ་འཁོར་གྱི་དེད་གཡོགཔ་ཚུ་གི་སྟབས་མ་བདེཝ་འདི་ཡང་ཞབས་ཏོག་འདི་ཧེ་མ་ག་ལྷོད་མི་དང་བསྟུན་བྱིན་ནི་སྦེ་ཁ་བཟེད་དེ་སེལ་ཡོདཔ་ཨིན་མས། དེ་ཡང་གླ་འཁོར་གྱི་དེད་གཡོགཔ་ཚུ་གིས་དྲོ་པ་ཆུ་ཚོད་9ལས་ལས་མི་འཛིན་སྐྱོང་ལྟེ་བ་ནང་ཡོད་པའི་གླ་འཁོར་ཚོགས་པའི་ཡིག་ཚང་ནང་འོང་ཞིནམ་ལས་ཐོ་བཀོད་འབད་དགོ་ནི་ཨིནམ་ད་གླ་འཁོར་ཚོགས་པའི་ཡིག་ཚང་གིས་ཧེ་མ་ག་ཐོ་བཀོད་འབད་མི་དེ་ལུ་འགྲུལ་པ་ཚུ་བྱིན་ནི་ཨིན་མས། ཨིན་རུང་གླ་འཁོར་ཚོགས་པའི་འཐུས་མི་མེན་མི་གླ་འཁོར་དེད་གཡོགཔ་ཚུ་འབད་བ་ཅིན་འགྲུལ་པ་རེ་ལུ་དངུལ་ཀྲམ་30་རེ་ཚོགས་པ་ལུ་སྤྲོད་དགོ་ནི་ཨིནམ་མ་ཚད་ཕྱིའི་ལས་མི་ཚུ་ལཱ་འབད་སའི་ས་གོ་ནང་བཀོད་ནིའི་དོན་ལས་ལུང་ཕྱོགས་ཁག་ལུ་ཡོད་པའི་ལུང་ཕྱོགས་ལས་མིའི་ཡིག་ཚང་ཚུ་ནང་ཐོ་བཀོད་འབད་དགོཔ་ཨིན་མས། ད་རེས་གསར་སྤང་ལུ་གླ་འཁོར་375་དེ་ཅིག་ཡོད་ས་ལས་250་གིས་གླ་འཁོར་ཚོགས་པ་ནང་ཐོ་བཀོད་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞལམ་སྒང་ལུ་ཚལ་ལུའི་ལཱ་འབད་མི་མི་སེར་ཚུ་གིས་སྤ་རོ་དང་ཐིམ་ཕུག་དེ་ལས་དགེ་ལེགས་ཕུག་ལས་ཚལ་ལུའི་ཏེ་ཚོང་རྐྱབ་མི་ཚུ་ལས་ཚལ་ལུ་གི་གོང་ཚད་རྔ་ཡངས་སྦེ་ལེན་ནི་འགོ་བཙུགས་ནུག། དེ་ཡང་རྫོང་ཁག་འདི་ནང་ཏེ་ཚལ་ལུ་གི་ཐོན་ཤུགས་འདི་ན་ཧིང་དང་ཕྱདཔ་ད་ཏེ་དུས་ཅི་ལོག་ཐབས་ཀྱི་རྩིས་ལེགས་ཤོམ་ཐོན་པའི་རེ་བ་ཡོད་ནི་དེ་གིས་ཨིན་པས། ཏེ་ཚལ་ལུ་འདི་གཞལམ་སྒང་གི་མི་སེར་ཚུ་གི་དོན་ལས་དངུལ་ཐོག་གཙོ་བོ་ཅིག་ཨིན་མས། ཚལ་ལུ་བཏོག་ནི་གི་དུས་ཚོད་རན་དོ་ཡོད་མི་དང་བསྟུན་ནང་སྐོར་རྒེད་འོག་སྐྱེས་ལོ་68་ལང་མི་མི་འགྱུར་ལགས་འདི་ཚལ་ལུ་ཚུ་རི་དྭགས་སེམས་ཅན་ཚུ་ལས་སྲུང་བའི་བསྒང་ར་འདུག། ཁོ་ལུ་ཚལ་ལུ་ས་ཆ་ཨེ་ཀར་10་དེ་ཅིག་ཡོདཔ་ལས་དུས་ཅི་ཁོ་གིས་ཚལ་ལུ་བཙོང་སྟེ་སྦེ་འོང་འབབ་དངུལ་ཀྲམ་ས་ཡ་2་དེ་ཅིག་བཟོ་ཚུགས་པའི་རེ་བ་ཡོདཔ་ཨིན་མས། ཁ་ཏ་འདྲ་བའི་ལགས། ལོ་ཅིག་དང་ཚུ་ཁ་ཏ་འདྲ་བའི། ཁོ་གཉིས་ཡང་ན་པ་ལ་སྦེ་ཡོད་དེ། ཏེ་ཁོ་གིས་ན་ཧིང་ཡང་ཚལ་ལུ་ལུ་བརྟེན་འོང་འབབ་དངུལ་ཀྲམ་ས་ཡ་1་དེ་ཅིག་ཐོབ་ནུག། ད་དུས་ཅི་འབད་ནི་དེ་ལགས་དང་མ་ཡང་ཧ་ལམ་བལྟ་ཡི་ལགས། ཏེ་དུས་ནི་མེད་མེད་ལམ་ཡང་ཐལ་འབད་ཞིནམ་ལས་སེམས་ཡང་དགའ་ཏོག་ཏོ་ཡོད་པའི་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ནཱ་ལས་མར་ང་བཅས་སྤ་རོ་ཚོང་འབྲེལ་འདི་ལེགས་ཤོམ་འགྱོ་ནི་མེད་རེ་བ་ཅིག་ཡོད་པའི་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་མར་འགྱོ་ཚོང་འབྲེལ་ད་ལྟོ་རྐྱབ། དེ་ལས་འདི་གམ་ཅིག་ཐོན་མེན་ན་མི་ཏེ་ད་ལགཔ་བཟུང་། དེ་ལས་འདི་ཡང་གོང་ཡང་ནམ་ཅིག་ཨིན་བཏང་འབད་བ་ཅིན་འདི་ལགས་ད་དུས་ཅི་ཨེཌ་ཝཱནསི་ཡང་འབུམ་15་ལྷག་པའི་ལྷོད་ཅི་ལགས། ད་དུས་ཅི་ཨ་ནེམ་ཅིག་དགོ་པས་ང་ལུ་དགོ་པས་ང་ལུ་དགོ་པས་ཟེར་ཨང་སང་ཡོད་ལགས། ཅིག་རེ་ཡང་ལྷོད་ཅི་སྦེ་ཞུ་ནི་ལགས། དེ་བཟུམ་སྦེ་རྫོང་ཁ་སོ་ནམ་འགོ་དཔོན་གྱིས་དུས་ཅི་རྫོང་ཁག་དེ་ནང་གི་རྒེད་འོག་བརྒྱད་ཆ་ར་ནང་ལུ་ཚལ་ལུའི་ཐོན་ཤུགས་ལེགས་ཤོམ་འདུག་ཟེར་བཤད་ཅི། གཅིག་འདི་འཛིན་སྐྱོང་འདི་གནམ་མེད་ས་མེད་ལེགས་ཤོམ་ཏེ་ལོ་གཅིག་བ་ལོ་གཅིག་ཡར་དྲག་བཏང་ནི་འདི་གིས་ཏེ་ཐོན་ཤུགས་འདི་ཚུ་ལོ་གཅིག་བ་ལོ་གཅིག་ལེགས་ཤོམ་འགྱོ་དོ་གི་གནས་ཚུལ་ཅིག་ཨ་ནི་གིས་མས་ཞུ་ནི་ལགས། དེ་ལས་གཉིས་པ་འདི་ད་དུས་ཅི་གི་ནང་ལུ་ཏེ་གནམ་གཤིས་གནས་སྟངས་ཆརཔ་ཆུ་ཡང་ཏེ་དུས་ཚོད་གུ་བབས། དེ་ལས་གཅིག་འདི་ཏེ་ནད་འབུབ་འདི་ཚུ་ཡང་ཏེ་དུས་ཅི་ནང་ལུ་གནམ་མེད་ས་མེད་ཀྱི་འདི་ནང་ལུ་ང་བཅས་ལུ་གནས་ཚུལ་སོ་ནམ་པ་འདི་ཚུ་ཡང་གནམ་མེད་ས་མེད་ཅིག་འདི་ནང་ལུ་ནད་འབུབ་འདི་ཚུ་ཡང་ལེ་ཤ་ཡོད་པའི་གི་དཀའ་ངལ་འདི་ཚུ་ག་ནི་ཡང་ང་བཅས་ལུ་མ་ཐོབ་ཟེར་ཞུ་ནི་ལགས། ཏེ་རྫོང་ཁ་སོ་ནམ་ལས་ཚན་ནང་ལུ་རྒེད་འོག་ག་ར་ནང་ལུ་ཚལ་ལུ་རྡོག་མ་བཏང་མི་70,000་ལྷགཔ་ཅིག་ཡོད་པའི་ཐོ་བཀོད་འབད་དེ་ཡོདཔ་ད་ན་ཧིང་རྫོང་ཁག་དེ་ནང་ལས་ཚལ་ལུ་སྣུམ་འཁོར་ཊཱག་250་དེ་ཅིག་གི་རྩིས་ཚོང་འབྲེལ་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ད་རེས་མི་དབང་མངའ་བདག་རིན་པོ་ཆེ་ཏེ་གསེར་ཁྲི་མངའ་གསོལ་གྱི་དུས་སྟོན་བརྩི་སྲུང་དང་འབྲེལ་ཐིམ་ཕུག་ལུ་ཏེ་བང་རྒྱུག་གི་ལས་རིམ་ཐེངས་15་པ་འདི་འགོ་འདྲེན་འཐབ་ནུག། ཏེ་བང་རྒྱུག་གི་ལས་རིམ་འདི་ནང་འབྲུག་དང་རྒྱ་གར་ལས་བང་རྒྱུག་མི་86་གིས་ཏེ་གྲལ་ཁར་གཏོགས་ཡོདཔ་ད་བང་རྒྱུག་གི་སྐབས་ལུ་དང་ཞག་སི་ནོ་མེན་བང་རྒྱུག་གི་ནང་ལས་ཨང་གསུམ་པ་ཐོན་མི་སངས་རྒྱས་ཀྱིས་ཨང་དང་པ་ཐོན་ཡོདཔ་ད་ཏེ་ཨམ་སྲུའི་དབྱེ་ཁག་ནང་ལས་གོ་མ་པྲ་དཱན་གྱིས་ཨང་དང་པ་ཐོན་ཡོདཔ་ཨིན་མས། བང་རྒྱུག་འདི་ཡང་ད་ས་དྲོ་པ་ཆུ་ཚོད་ཕྱེད་དང་བདུན་ལུ་ལྕང་གླིང་མའི་ཐང་ནང་ལས་རྣམ་སྲས་གླིང་ཚུན་ཚོད་དང་རྣམ་སྲས་གླིང་ལས་ལོག་ལྕང་གླིང་མའི་ཐང་ནང་ལོག་འོང་དགོཔ་ཨིན་མས། དེ་སྒང་ཀི་ལོ་མི་ཊར་21་འབད་མི་བང་རྒྱུག་ནང་ལུ་ཨང་དང་པ་ཐོན་མི་སངས་རྒྱས་ཀྱིས་དུས་ཡུན་ཆུ་ཚོད་1་དང་སྐར་མ་15་ནང་ལུ་མཇུག་བསྡུ་ནུག། སངས་རྒྱས་ལྷོད་དེ་དུས་ཡུན་སྐར་མ་1་གི་རྒྱབ་ལས་ཨང་གཉིས་པའི་ནང་ཀུན་ལེགས་ཚེ་རིང་དེ་ལས་ཨང་གསུམ་པའི་ནང་རྒྱལ་པོའི་སྐུ་སྲུང་དམག་མི་བདེ་ཆེན་ཨོ་རྒྱན་གྱིས་དུས་ཡུན་ཆུ་ཚོད་1་དང་སྐར་མ་18་ནང་ལུ་ལྷོད་ཡོདཔ་ཨིན། ཏེ་ཨམ་སྲུའི་དབྱེ་ཁག་ནང་ལུ་ཨང་དང་པ་འདི་གོ་མ་པྲ་དཱན་གྱིས་ཆུ་ཚོད་1་དང་སྐར་མ་29་ནང་ལུ་དང་ཨང་གཉིས་པའི་ནང་འཆི་མེད་སྒྲོལ་མ་གིས་ཆུ་ཚོད་1་དང་སྐར་མ་49་ནང་ལུ་ལྷོད་ནུག། དེ་ལས་ཨང་གཉིས་པ་འདི་ལྷོད་དེ་སྐར་མ་7་གྱི་རྒྱབ་ལས་ཚེ་རིང་སྒྲོལ་མ་གིས་ལྷོད་ཡོདཔ་ཨིན་མས། ཏེ་ཁོང་རྒྱལ་ཁ་ཐོབ་མི་ཆ་ཁྱབ་ལུ་རྟགས་མ་དང་གཅིག་ཁར་དངུལ་རྐྱང་གི་གསོལ་རས་ཚུ་ཐོབ་ཡོདཔ་ད་བང་རྒྱུག་འདི་ཡང་Bhutan Amateur Athletic Federation གིས་འགོ་འདྲེན་འཐབ་ནུག། ད་རུང་ཚོགས་པ་འདི་གིས་ཤུལ་མའི་ཟླཝ་ནང་འབྲུག་དབང་སྒྱུར་བང་རྒྱུག་གི་ལས་རིམ་འདི་ཡང་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གསེར་ཁྲི་གུ་བྱོན་ཏེ་མི་ལོ་14་འཁོར་བའི་གི་དུས་སྟོན་བརྩི་སྲུང་གི་དོན་ལུ་སྐྱབས་རྗེ་རིན་པོ་ཆེ་གིས་དཀར་མེ་དང་སྨོན་ལམ་ཚུ་ཕུལ་གནང་ཡི། པདྨ་དགའ་ཚལ་ངང་ལམ་དྲུང་ཁག་ནང་ལུ་ཏེ་ད་རེས་རྡོ་ཕབ་ལེན་འབད་ས་གི་ས་གོ་འདི་རྐྱབ་པའི་བསྒང་ཡོདཔ་ལས་ས་གནས་འདི་ནང་དཔལ་འབྱོར་གྱི་གོ་སྐབས་ལེགས་ཤོམ་འོང་བའི་གི་རེ་བ་བསྐྱེདཔ་ཨིན་པས། གཞལམ་སྒང་ལུ་དུས་ཅི་ཚལ་ལུ་གི་ཐོན་ཤུགས་འདི་ན་ཧིང་དང་ཕྱདཔ་ད་ཏེ་ལོག་ཐབས་ཀྱི་རྩིས་ལེགས་ཤོམ་ཐོན་པའི་རེ་བ་བསྐྱེདཔ་ཨིན་པས། ད་ འཕྲོ་མཐུད་དེ་སྦེ་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་རྒྱལ་ཁབ་ནང་མང་ཤོས་ཅིག་ཏེ་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་བཅུད་དོན་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་གྱི་ནང་ལུ་མི་དབང་མངའ་བདག་རིན་པོ་ཆེ་གསེར་ཁྲི་མངའ་གསོལ་ཞུ་བའི་གི་ཏེ་ལས་རིམ་ཅིག་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། སྤུ་ན་ཁ་རྫོང་ཁག་དགུ་མ་རྒེད་འོག་གཡུས་འདབ་ཆགས་སྒང་ལས་སྐྱེས་ལོ་77ལང་མི་ངོམ་ཚེ་རིང་གྲགས་པ་འདི་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་9:10དེ་ཅིག་ཁར་སྦེ་སྦེ་ནང་ལས་གར་སོང་མེདཔ་བྱང་ཡོདཔ་ལས་ཁོ་ག་གིས་ར་མཐོང་རུང་179000001789000054གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། དེ་ལས་ཁོ་ག་གིས་ར་མཐོང་སྟེ་སྙན་ཞུ་འབད་རུང་དགའ་ཚོར་བཟུམ་ཅིག་སྦེ་འཐུས་ཡང་བྱིན་ནི་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་ཐབས་ལུ་བླམ་དབང་ཕྱུག་དབུ་བཞུགས་ཐོག་ལས་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བཀྲ་ཤིས་ཆོས་གླིང་རྒེད་འོག་འཇམ་དབྱངས་དགྱེས་པའི་གླིང་ལུ་རང་ཟླ་9པའི་གི་ཚེས་11ལས་13ཚུན་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་ལྔ་པ་དེ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཚེས་བཅུ་ཚོགས་ཆུང་གིས་ཞུ་བ་འབདཝ་ཨིན་མས། ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་དེ་རང་ཟླ་9པའི་ཚེས་10ལས་14ཚུན་གནང་ནི་དང་ཚེས་15ལུ་ཚེས་བཅུ་ཡི་སྐུ་འཆམ་མཇལ་ཁ་གནང་ནི་ཨིནམ་ལས་མི་མང་ག་ར་བྱོན་གནང་ཟེར་བཛྲ་གུ་རུ་ཚོགས་པ་གིས་ཞུ་བ་ཕུལཝ་ཨིན་མས། རྒྱལ་ཕམ་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བསམ་རྩེ་ལས་འགུལ་སྡེ་ཚན་ནང་ལུ་བཀོད་ཁྱབ་བཟོ་རིག་འགོ་དཔོན་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ལོ་5དེ་ཅིག་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་མས། ཁ་གསལ་དང་ཁ་ཚིག་འགན་ལེན་ཚུ་གི་དོན་ལུ་www.smcl.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་ལྔ། རང་ལུགས་གནམ་ལོ་ས་ཕོ་བྱི་ལོ་ཟླ་9པའི་ཚེས་8་སྤྱི་ལོ་2008་ཟླ་11པའི་གི་ཚེས་6ལུ་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་ལུ་འབྲུག་རྒྱལ་ལྔ་པའི་ཁྲི་མངའ་གསོལ་གྱི་རྟེན་འབྲེལ་མཛད་སྒོའི་བཅའ་སྒྲིག་ཚུ་རྒྱས་ཤིང་རྒྱས་པ་སྦེ་རྐྱབ་ཡོད་པའི་གི་དྲོ་པ་བཀྲ་ཤིས་ཆོས་ཀྱི་རྫོང་ཆེན་འདི་ཡང་ལྷ་ཡི་གཞལ་མེད་ཁང་དང་དབྱེ་བ་མེད་པའི་གཟི་བརྗིད་འཕྲོ་བའི་ནང་ལུ་གཞུང་གྲྭ་ཚང་གི་ཀུན་རའི་ནང་དཔལ་བདེ་མཆོག་འཁོར་ལོ་སྡོམ་པའི་གསུང་ཆོག་གནངམ་མ་ཚད་གནས་བརྟན་16གི་མཐོང་གྲོལ་ཆེན་མོ་ཡང་མཇལ་ཁ་གནང་སྟེ་ཡོད་ས་ལུ་ཆེ་མཐོའི་འགོ་དཔོན་ཚུ་དང་མཐུན་འབྲེལ་ཅན་གྱི་རྒྱལ་ཁབ་26གི་དོན་གཅོད་སྐུ་ཚབ་ཚུ་དུས་སྟོན་ནང་བཅའ་མར་གཏོགས་པར་བྱོན་ནི་འགོ་བཙུགས་ཅི། ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་བཀྲ་ཤིས་ཆོས་རྫོང་གི་བཀའ་སྦུག་ནང་ལུ་སྦེ་དུས་སྟོན་ནང་ལུ་བཅའ་མར་གཏོགས་པར་བྱོན་གནང་མི་སྐུ་མགྲོན་ཚུ་ལུ་ཕེབས་བསུ་ཞུ་གནང་ཡི། ཏེ་དུས་སྟོན་ནང་རྒྱལ་ཁབ་ཕྱི་ནང་གཉིས་ནང་བཞུགས་ཏེ་ཡོད་པའི་བླ་སྤྲུལ་ཚུ་དང་ཆེ་མཐོའི་སྐུ་མགྲོན་ཚུ་བྱོན་ཡི། དེ་ལས་མི་དབང་མངའ་བདག་སྐུ་འཁོར་ཚུ་དང་མི་དབང་རྒྱལ་ཡུམ་སྐུ་བགྲེས་དེ་ལས་མི་དབང་རྒྱལ་ཡུམ་ལྷན་རྒྱས་ཚུ་བཀྲ་ཤིས་ཆོས་རྫོང་ནང་ལུ་ཕེབས་གནང་ཡི། ཏེ་མི་དབང་འབྲུག་རྒྱལ་བཞི་པ་མཆོག་ཀ་སྦུག་ནང་ལུ་ཕེབས་ད་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ཕེབས་བསུ་ཞུ་གནང་ཡི། དེ་བཟུམ་སྦེ་གསེར་ཁྲི་མངའ་གསོལ་གྱི་རྟེན་འབྲེལ་ནང་ལུ་དམིགས་བསལ་གྱི་སྐུ་མགྲོན་གཙོ་བོ་སྦེ་བྱོན་གནང་མི་རྒྱ་གར་རྒྱལ་ཁབ་ཀྱི་སྲིད་འཛིན་ཨམ་པྲ་ཏི་བྷ་པ་ཊེལ་དང་གཞུང་སྐྱོང་ཚོགས་པ་UPA་གི་ཁྲི་འཛིན་ཨམ་སོ་ནི་ཡ་གྷན་དྷི་བཟའ་ཚང་ཚུ་གིས་གྲལ་གཏོགས་གཟིགས་གནང་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་བདེ་ཆེན་ཆོས་གླིང་གི་ཕོ་བྲང་ནང་ལས་སྣུམ་འཁོར་ནང་སྦེ་གླང་མཆོག་ཕར་ཁ་ཕེབས་ད་གཞུང་གྲྭ་ཚང་གིས་བཀྲ་ཤིས་ཆོས་རྫོང་ནང་ལས་སེར་སྦྲེང་གི་བསུ་བ་ཞུ་སྟེ་བདེ་ཆེན་ཟམ་པའི་རྟེན་འབྲེལ་གྱི་རྒྱལ་སྒོ་ཁར་ཕེབས་ད་ཁྲིམས་སྤྱི་བློན་པོ་དང་ཚོགས་དཔོན་རྒྱལ་ཡོངས་ཚོགས་སྡེའི་ཁྲི་འཛིན་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་ལྡོག་ཕྱོགས་ཚོགས་པའི་འགོ་ཁྲིདཔ་དེ་ལས་གཞུང་གི་དཔོན་ཁག་ཚུ་གིས་ཕྱག་དབང་བཅར་ཏེ་སྦེ་ཕེབས་བསུ་ཞུ་ཡི། དེ་ལས་དེ་ཁ་ལས་ཆིབས་གྲལ་བརྩམས་ཏེ་རྫོང་ནང་གདན་འདྲེན་ཞུ་ཡི། ཏེ་རྫོང་གི་ཀ་སྦུག་ནང་ཕེབས་ད་མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམ་གཉིས་ཀྱིས་ཕྱག་དབང་བཅར་ཏེ་སྦེ་ཕེབས་བསུ་ཞུ་ཡི། དེ་ལས་མདོ་ཆེན་ནང་ལུ་ཕེབས་ད་གུ་རུའི་མཐོང་གྲོལ་མཇལ་ཁ་གནང་ས་ཁ་ཐུག་ཞལ་སྒོ་བཞུགས་པའི་གི་གཡས་ལུ་འབྲུག་རྒྱལ་བཞི་པ་དང་གཡོན་ལུ་སྐྱབས་རྗེ་རྗེ་མཁན་རིན་པོ་ཆེ་དེ་ལས་བློན་ཆེན་ཚུ་བཞེངས་ཏེ་བཞུགས་ས་དང་པ་ར་བྱིས་པའི་དཔའ་བོ་སྤྱན་འདྲེན་ཞུ་ཞིནམ་ལས་རྒྱལ་པོའི་གཟིམ་དཔོན་དང་ནང་སྲིད་བློན་པོ་གྲྭ་ཚང་གི་གཙུག་ལག་སློབ་དཔོན་གསུམ་གྱིས་མར་ཕྱག་རྒྱས་པ་ཕུལ་གནང་ཡི། ཏེ་མི་དབང་རྒྱལ་ཡུམ་ལྷན་རྒྱས་དང་མི་དབང་རྒྱལ་ཡུམ་སྐུ་བགྲེས་མངའ་བདག་སྐུ་འཁོར་དེ་ལས་སྐུ་མཆེད་ཚུ་དང་རྒྱ་གར་གྱི་སྲིད་འཛིན་མཆོག་གསེར་ཁྲི་ཁང་བཟང་ནང་བྱོན་ཏེ་སོ་སོའི་བཞུགས་གནས་ཁར་ལུ་བཞེངས་ཏེ་བཞུགས་གནང་ཡི། དེ་ལས་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་འབྲུག་རྒྱལ་བཞི་པ་སྐྱབས་རྗེ་རྗེ་མཁན་རིན་པོ་ཆེ་རྣམ་གསུམ་མངོན་པར་མཐོ་བའི་གསེར་ཁྲི་ཁང་བཟང་ནང་བྱོན་ཏེ་ཞལ་མཆོད་བཤམས་ཕྱོགས་ལུ་སྒོར་ཏེ་བཞེངས་བཞུགས་གནང་ཡི། དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་དང་དགེ་འདུན་ཚུ་གིས་གསེར་ཁྲི་མངའ་གསོལ་གྱི་གསུང་ཆོག་འགོ་བཙུགས་གནང་སྟེ་སྐྱབས་རྗེ་མཆོག་གིས་མཆོད་བཤམས་ཀྱི་མཆོད་ཁྲི་གུ་ལས་དབུ་ཞྭ་བྱ་རོག་གདོང་ཅན་དེ་བཞེས་ཏེ་མི་དབང་འབྲུག་རྒྱལ་བཞི་པ་མཆོག་ལུ་ཕུལ་གནང་ཡི། ཏེ་དེ་ལས་མི་དབང་འབྲུག་རྒྱལ་བཞི་པ་མཆོག་གིས་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་འབྲུག་བརྒྱུད་འཛིན་གྱི་རྒྱལ་པོ་ལྔ་པ་སྦེ་མངའ་གསོལ་ཞུ་བའི་དབུ་ཞྭ་ཕུལ་གནང་ཡི། དེ་ལས་མི་དབང་མངའ་བདག་རིན་པོ་ཆེ་མཆོག་མངོན་པར་མཐོ་བའི་གསེར་ཁྲི་གུ་བཞུགས་གནང་ཡི། ཏེ་མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རྗེ་མཁན་རྣམ་གཉིས་ཡང་སོ་སོའི་བཞུགས་ཁྲི་གུ་བཞུགས་གནང་མི་ཤུལ་ལས་སྐྱབས་རྗེ་མཆོག་གིས་བཞུགས་གྲལ་ཕུན་སུམ་ཚོགས་པའི་དབུ་ཁྲིད་གཟིགས་གནང་། རྒྱལ་པོའི་གཟིམ་དཔོན་དང་བསྟན་རྒྱས་བློན་པོ་མཚན་ཉིད་སློབ་དཔོན་གསུམ་གྱིས་མར་ཕྱག་ཕུལ་ཡི། དེ་གི་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་ལུ་འབྲུག་གི་ཆོས་སྡེ་དང་འབྲུག་གཞུང་མི་སེར་ཡོངས་ཀྱི་ཁ་ཐུག་ལས་མཎྜལ་དང་སྐུ་གསུང་ཐུགས་ཡོན་ཏན་འཕྲིན་ལས་རྒྱས་པའི་རྟེན་ཚུ་ཕུལ་ཡི། ཏེ་དེ་ལས་མི་དབང་མངའ་བདག་རིན་པོ་ཆེ་མཆོག་ལུ་སྐུ་ཚེ་དབང་ཐང་དང་འཕྲིན་ལས་རྒྱས་པའི་རྟེན་རྫས་ཚུ་ཕུལ་བའི་ཡུལ་ནང་ལས་དང་པ་ར་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་འཁོར་ལོ་བསྒྱུར་བའི་རྒྱལ་སྲིད་སྣ་བདུན། འཁོར་ལོ་རིན་པོ་ཆེ། གླང་པོ་རིན་པོ་ཆེ། རྟ་མཆོག་རིན་པོ་ཆེ། ནོར་བུ་རིན་པོ་ཆེ། བཙུན་མོ་རིན་པོ་ཆེ། བློན་པོ་རིན་པོ་ཆེ། དམག་དཔོན་རིན་པོ་ཆེ་ཚུ་ཕུལ་ཡི། ལས་འདི་གི་ཤུལ་ལས་བཀྲ་ཤིས་པའི་གི་རྫས་བརྒྱད། མེ་ལོང་། གི་ཝང་། ཞོ། རྩྭ་དུར་བ། བིལ་བ། དུང་དཀར་གཡས་འཁྱིལ། ལི་ཁྲི། ཡུངས་དཀར་ཚུ་ཕུལ་ཏེ་སྦེ་མངོན་པར་མཐོ་བའི་གསེར་ཁྲི་ཁང་བཟང་ནང་གི་གསེར་ཁྲི་མངའ་གསོལ་རྟེན་འབྲེལ་གྱི་མཛད་སྒོ་འདི་གྲོལ་གནང་ཡི། ཏེ་གསེར་ཁྲི་ཁང་བཟང་ནང་ལུ་མི་དབང་མངའ་བདག་རིན་པོ་ཆེ་མཆོག་ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་ཁྲི་དར་ཕུལ་ཏེ་དེ་གི་ཤུལ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་རྒྱ་གར་གྱི་སྲིད་འཛིན་མི་དབང་རྒྱལ་ཡུམ་སྐུ་བགྲེས་མི་དབང་རྒྱལ་ཡུམ་ལྷན་རྒྱས་ མངའ་བདག་སྐུ་འཁོར་ལྷན་རྒྱས་བློན་ཆེན་དང་ཆེ་མཐོའི་སྐུ་མགྲོན་ཚུ་གིས་གོ་རིམ་བཞིན་དུ་ཁྲི་དར་ཕུལ་ཡི། དེ་ལས་དབུ་ཞྭ་བྱ་རོག་གདོང་ཅན་འདི་རྒྱལ་པོའི་མགྲོན་གཉེར་གྱིས་ཞུ་སྟེ་ཀུན་ར་ནང་ལུ་གདན་འདྲེན་ཞུ་ཡི། ཏེ་དེ་ལས་མི་དབང་མངའ་བདག་རིན་པོ་ཆེ་མཆོག་ཀུན་ར་ནང་ལུ་བཀྲ་ཤིས་མངའ་གསོལ་གྱི་རྟེན་འབྲེལ་བརྩི་སྲུང་མཛད་པར་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་གཞུང་གི་དཔོན་ཁག་ཚུ་གིས་ཕྱག་ཞུ་སྟེ་ཆིབས་གྲལ་བཅར་ཏེ་སྦེ་གདན་འདྲེན་ཞུ་ཡི། མི་དབང་མངའ་བདག་རིན་པོ་ཆེ་མཆོག་ཀུན་ར་ནང་ལུ་རྟེན་འབྲེལ་གྱི་གསེར་ཁྲི་གུ་བཞུགས་གནང་ཞིནམ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དངོས་གྲུབ་བླང་བའི་གསུང་ཆོག་དབུ་ཁྲིད་གནང་སྟེ་མི་དབང་མངའ་བདག་རིན་པོ་ཆེ་མཆོག་ལུ་དཔལ་བདེ་མཆོག་འཁོར་ལོ་སྡོམ་པའི་ལྷ་ཚོགས་ཀྱིས་བྱིན་གྱིས་བརླབས་པའི་ཚེ་རིལ་དང་ཚེ་ཆང་ཁྲུས་ཆུ་དྲངས་ཡི། དེ་ལས་སྐྱབས་རྗེ་མཆོག་གིས་གསེར་ཁྲི་མངའ་གསོལ་གྱི་གསུང་ཆོག་གནང་སྟེ་ཚིག་དང་བསྟུན་མི་དབང་མངའ་བདག་རིན་པོ་ཆེ་མཆོག་གིས་དབུ་ཞྭ་བྱ་རོག་གདོང་ཅན་འདི་བཞེས་གནང་ཡི། ཏེ་ཀུན་ར་ནང་གི་བཀྲ་ཤིས་མངའ་གསོལ་རྟེན་འབྲེལ་གྱི་མཛད་སྒོ་འདི་བཀྲ་ཤིས་སྨོན་ལམ་དང་བཅས་གནང་ཐོག་ལས་གྲོལ་གནང་སྟེ་ ཁྲི་དར་ཕུལ་ནི་ཡང་དང་པ་ར་རྒྱལ་ཁབ་ཕྱི་ནང་གི་མཆོག་སྤྲུལ་ཚུ་དང་བླམ་ཚུ་དེ་ལས་དོན་གཅོད་སྐུ་ཚབ་ཚུ་དང་སྐུ་མགྲོན་ཚུ་གིས་ཕུལ་ཡི། ཏེ་དུས་སྟོན་ཁྱད་པར་ཅན་དང་འབྲེལ་ཏེ་མི་དབང་མངའ་བདག་རིན་པོ་ཆེ་མཆོག་རྫོང་གི་ཕྱི་ཁར་མི་སེར་ཚུ་དང་གཅིག་ཁར་མཇལ་འཕྲད་གནང་སྟེ་ཁྲི་དར་ཕུལ་ཚུགས་ནི་གི་དོན་ལས་རྟེན་འབྲེལ་ཐང་ཟེར་བཟོ་སྐྲུན་འབད་དེ་ཡོད་ས་ལུ་དྲོ་པ་ལས་མི་སྟོང་ཕྲག་ལས་བཅད་དེ་འཛོམས་ཏེ་ཡོད་མི་ཚུ་ལུ་རྫོང་ཁག་སོ་སོའི་གླུ་གཞས་སྣ་ཚོགས་ཀྱིས་སྤྲོ་བ་བྱུང་སྟེ་ཡོདཔ་ཨིན། ཏེ་ཉིན་གུང་ལུ་མི་དབང་མངའ་བདག་རིན་པོ་ཆེ་མཆོག་རྟེན་འབྲེལ་ཐང་གི་སྒོ་རའི་སྒོ་ཁ་ལས་ཆིབས་གྲལ་བརྩམས་ཏེ་བྱོནམ་ད་མི་སེར་འགོ་ཁྲིདཔ་འཐུས་མི་ཚུ་གིས་ཕྱག་དབང་བཅར། དེ་ལས་མངའ་བདག་རིན་པོ་ཆེ་མཆོག་བློན་ཆེན་དང་བློན་པོ་ཚུ་གིས་ཕྱག་ཞུ་སྟེ་རྟེན་འབྲེལ་ཐང་གི་གསེར་ཁྲིའི་གཡས་ཁ་ཐུག་གི་གདན་ཁྲི་གུ་ལུ་ཕེབསཔ་ད་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་ཕེབས་བསུ་ཞུ་སྟེ་རྟེན་འབྲེལ་ཐང་གི་གསེར་ཁྲི་གུ་གདན་འདྲེན་ཞུ་ཡི། དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་བཀྲ་ཤིས་མངའ་གསོལ་གྱི་རྟེན་འབྲེལ་གསུང་ཆོག་འགོ་བཙུགས་གནང་མི་གི་ཤུལ་ལས་འབྲུག་གི་མི་སྡེའི་སྐུ་ཚབ་ཚུ་གིས་མི་དབང་མངའ་བདག་རིན་པོ་ཆེ་མཆོག་ལུ་མཎྜལ་དང་སྐུ་གསུང་ཐུགས་ཡོན་ཏན་འཕྲིན་ལས་རྒྱས་པའི་རྟེན་ཚུ་ཕུལ་ཡི། ཏེ་དེ་ནང་ལུ་ཨང་རྒས་སྐྱེས་ལོ་ 107 ལང་མི་ཅིག་ཡང་ཡོདཔ་ཨིན། དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་གིས་མི་དབང་མངའ་བདག་རིན་པོ་ཆེ་མཆོག་ལུ་རྒྱལ་སྲིད་སྣ་བདུན་ཕུལ་ཡི། ཏེ་རྟེན་འབྲེལ་ཐང་གི་བཀྲ་ཤིས་མངའ་གསོལ་གྱི་མཛད་རིམ་འདི་བཀྲ་ཤིས་པའི་སྨོན་ལམ་གྱིས་སྦེ་གྲོལ་གནང་ཡི། ཏེ་དེ་ལས་མི་དབང་མངའ་བདག་རིན་པོ་ཆེ་མཆོག་དེ་ཁར་འཛོམས་ཏེ་ཡོད་པའི་མི་སེར་ཚུ་དང་རེ་རེ་བཞིན་དུ་མཇལ་འཕྲད་གནང་སྟེ་ཁྲི་དར་བཞེས་གནངམ་མ་ཚད་མི་སེར་ཚུ་ལུ་གསེར་ཁྲི་མངའ་གསོལ་རྗེས་དྲན་གྱི་ཏིག་ཅང་ཚུ་གནང་སྟེ་སྦེ་ཕྱི་རུ་ཚུན་ཚོད་བཞུགས་གནང་ཡི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གསེར་ཁྲི་གུ་བྱོན་ཏེ་མི་ལོ་14་འཁོར་བའི་གི་དུས་སྟོན་བརྩི་སྲུང་གི་དོན་ལུ་སྐྱབས་རྗེ་རིན་པོ་ཆེ་གིས་དཀར་མེ་དང་སྨོན་ལམ་ཚུ་ཕུལ་གནང་ཡི། པདྨ་དགའ་ཚལ་ངང་ལམ་དྲུང་ཁག་ནང་ཏེ་ད་རེས་རྡོ་ཕབ་ལེན་འབད་ས་གི་ས་གོ་འདི་རྐྱབ་པའི་བསྒང་ཡོདཔ་ལས་ས་གནས་འདི་ནང་དཔལ་འབྱོར་གྱི་གོ་སྐབས་ལེགས་ཤོམ་འོང་པའི་རེ་བ་བསྐྱེདཔ་ཨིན་པས། གཞལམ་སྒང་ལུ་དུས་ཅི་ཚལ་ལུའི་ཐོན་ཤུགས་འདི་ན་ཧིང་དང་ཕྱདཔ་ད་ལོག་ལྟབ་ཀྱིས་རྩིས་ལེགས་ཤོམ་ཐོན་པའི་རེ་བ་བསྐྱེདཔ་ཨིན་པས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་འབྲུག་བརྒྱུད་འཛིན་གྱི་རྒྱལ་རབས་ལྔ་པའི་གསེར་ཁྲི་གུ་བྱོན་ཏེ་མི་ལོ་14་འཁོར་བའི་གི་དུས་སྟོན་བརྩི་སྲུང་གི་དོན་ལུ་སྐྱབས་རྗེ་རིན་པོ་ཆེ་དང་རྒྱལ་པོའི་གཟིམ་དཔོན་ཡིག་ཚང་ནང་ལས་ཏེ་འགོ་དཔོན་ཚུ་དེ་ལས་གཞུང་གྲྭ་ཚང་གི་ངོ་ཚབ་ཚུ་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ཐབས་ལུ་དཀར་མེ་དང་སྨོན་ལམ་ཚུ་ཕུལ་གནང་ཡི། ཏེ་སྐྱབས་རྗེ་མཆོག་ད་རེས་ཀུན་གསལ་ཕོ་བྲང་ལུ་ཀུན་མཁྱེན་བཀའ་འབུམ་གྱི་ལྗགས་ལུང་གནང་བའི་བསྒང་ཡོདཔ་ཨིན། ད་རེས་མི་དབང་མངའ་བདག་རིན་པོ་ཆེ་གསེར་ཁྲི་མངའ་གསོལ་གྱི་ཏེ་དུས་སྟོན་ཐེངས་14་པ་བརྩི་སྲུང་དང་འབྲེལ་བློན་ཆེན་དང་གཅིག་ཁར་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་ཏེ་གཞུང་གི་ཆེ་མཐོའི་འགོ་དཔོན་ཚུ་གིས་མི་དབང་མངའ་ཞབས་མཆོག་སྐུ་ཚེ་ཞབས་པད་བརྟན་ནི་གི་དོན་ལུ་བཀྲ་ཤིས་ཆོས་རྫོང་གི་ཀུན་རའི་ནང་དཀར་མེ་དང་ཞབས་བརྟན་ཏེ་དེ་ལས་སྨོན་ལམ་ཚུ་ཕུལ་ཡི། ཏེ་ད་རུང་དུས་སྟོན་དེ་ཁར་ཐིམ་ཕུག་ནང་འཁོད་ཀྱི་སློབ་གྲྭ་ཚུ་ནང་ལས་སློབ་ཕྲུག་གི་ངོ་ཚབ་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་སྤྱི་ལོ་2001་སྤྱི་ཟླ་11་པའི་སྤྱི་ཚེས་1་ལུ་མི་དབང་མཆོག་འབྲུག་རྒྱལ་ལྔ་པ་སྦེ་གསེར་ཁྲི་མངའ་གསོལ་ཞུ་ཡོདཔ་ཨིན། ད་རེས་ཞི་གཡོག་གཞི་བསྒྱུར་འབད་བའི་སྒང་འོས་མི་དང་བསྟུན་ཏེ་སྦེ་ཏེ་འབྲུག་ལྟ་བཤལ་ཚོགས་སྡེ་འདི་བསྟན་རྒྱས་ལྷན་ཁག་གི་འོག་ལུ་ལས་ཁུངས་ཅིག་སྦེ་བཏབ་སྟེ་ཡོདཔ་ཨིན་མས། ལས་ཁུངས་འདི་དང་འཁྲིལ་བ་ཅིན་ཡིག་ཚང་འདི་ད་རེས་ཡོད་ས་ར་བཞག་ནི་ཨིན་པའི་ཁར་ལཱ་འབད་མི་སྡེ་ཚན་ཡང་ཧེ་མའི་ཚུ་ར་སྡོད་འོང་ཟེར་ཨིན་མས། So as per the transformation, ongoing transformation. ད་རེས་འབད་བའི་སྒང་ཡོད་མི་གཞི་བསྒྱུར་གྱི་ལམ་ལུགས་དང་འཁྲིལ་བ་ཅིན་རང་སྐྱོང་གི་ལས་སྡེ་ཚུ་ག་དེ་ཉུང་ཉུང་བཟོ་ནི་སྦེ་ཨིན་མས། ལས་སྡེ་རེ་རེ་གཉིས་གཉིས་རང་སྐྱོང་སྦེ་བཞག་དགོཔ་ཐོན་ནི་ཨིན་རུང་ལྷན་ཚོགས་དང་ཚོགས་སྡེ་དེ་ལས་རང་སྐྱོང་ལས་སྡེ་ཚུ་ལྷན་ཁག་གི་འོག་ལུ་བཏབ་ནི་ཨིན། ཏེ་ཞི་གཡོག་གཞི་བསྒྱུར་གྱི་གཞི་རྩ་གཙོ་བོ་ཅིག་དེ་སྦེ་ཨིནམ་ལས་ང་བཅས་ཡང་དེ་ནང་ཚུདཔ་ཨིན། Agencies like commissions, councils, autonomous agencies. ཨིན་རུང་ལྟ་བཤལ་ལས་ཁུངས་ཀྱི་འགན་དབང་འཆར་གཞི་དང་སྲིད་བྱུས་བརྩམ་ནི་ཚོང་ལམ་འཚོལ་ནི་གསར་གཏོད་དང་གོང་འཕེལ་གཏང་ནི་ཚུ་ཧེ་མ་བཟུམ་སྦེ་ར་སྡོད་ནི་ཨིན་མས། As a TCB, of course. འབྲུག་ལྟ་བཤལ་ཚོགས་སྡེ་སྦེ་སྡོདཔ་ད་ང་བཅས་ལུ་རང་སྐྱོང་གི་དབང་ཚད་ཡོད། ཏེ་ང་བཅས་ཀྱིས་ཁྲི་འཛིན་རྐྱངམ་ཅིག་ལུ་སྙན་ཞུ་ཕུལ་དགོ། དེ་མེན་པར་དྲུང་ཆེན་དང་བློན་པོ་ལུ་ཕྲང་ཕྲང་ས་སྙན་ཞུ་འབད་དགོཔ་མེད། ད་ལས་ཁུངས་ཅིག་འབདཝ་ལས་ལཱ་ག་ཅི་ར་འབད་རུང་དྲུང་ཆེན་དང་བློན་པོ་ལས་བརྒྱུད་དེ་འབད་དགོ། ཏེ་ད་རེས་གཞི་བསྒྱུར་གྱི་ལཱ་ཚུ་འབད་བའི་བསྒང་ཡོདཔ་ལས་དེ་ཚུ་སྟབས་བདེ་ཏོག་ཏོ་སྦེ་འགྱོ་འོང་ཟེར་མནོ་དོ། That could be a process. འབྲུག་ལྟ་བཤལ་ཚོགས་སྡེ་འདི་སྤྱི་ལོ་1971ལུ་དངུལ་རྩིས་ལྷན་ཁག་གི་འོག་ལུ་ལྟ་བཤལ་ལས་ཁུངས་སྦེ་འགོ་བཙུགས་ནུག། དེ་ལས་སྤྱི་ལོ་1991ལུ་འབྲུག་གི་ལྟ་བཤལ་དབང་འཛིན་སྦེ་མིང་སོར་ཡོདཔ་ད་སྤྱི་ལོ་1999ལས་བསྟན་རྒྱས་ལྷན་ཁག་གི་འོག་ལུ་བརྡབས་ཏེ་ལྟ་བཤལ་ལས་ཁུངས་སྦེ་བཟོ་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2008ལས་རང་སྐྱོང་གི་ལས་སྡེ་སྦེ་བཟོ་སྟེ་འབྲུག་ལྟ་བཤལ་ཚོགས་སྡེ་ཟེར་བཏགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ངང་ལམ་དྲུང་ཁག་ནང་ཏེ་ད་རེས་རྡོ་ཕབ་ལེན་འབད་ས་གི་ས་གོ་འདི་རྐྱབ་པའི་བསྒང་ཡོདཔ་ད་ཏེ་དྲུང་ཁག་འདི་ནང་ཚོང་འབྲེལ་གྱི་མཐུན་རྐྱེན་སྦོམ་ཤོས་ཚུ་གི་གྲས་ལས་གཅིག་འོང་ནི་ཨིན་པས། དེ་འབདཝ་ལས་ཏེ་དཔལ་འཛོམས་ཐང་དང་རིན་ཆེན་ཐང་ས་ཆ་རིན་ཆེན་ཐང་ལུ་ཏེ་ས་ཆ་ཡོད་མི་ཇོ་བདག་ཚུ་ལུ་ཏེ་དཔལ་འབྱོར་གྱི་གོ་སྐབས་ལེགས་ཤོམ་འོང་བའི་གི་རེ་བ་བསྐྱེད་དོ་ཡོདཔ་ཨིན་པས། ཏེ་ས་གནས་འདི་ཚུ་ཡང་རྡོ་ཕབ་ལེན་འབད་ས་གི་ས་གོ་གི་རྩ་བ་ལས་ཕར་ཡོདཔ་ཨིན་མས། རྡོ་ཕབ་ལེན་འབད་སའི་ས་གོ་འདི་ཡང་ངང་ལམ་ཁ་ཐུག་གཅིག་བསྡོམས་རྒྱལ་སྲུང་ཡོད་ས་ལས་ཀི་ལོ་མི་ཊར་1གི་ས་ཁར་དཔལ་འཛོམས་ཐང་ལུ་རྐྱབ་དོ་ཡོདཔ་ད་ལཱ་འདི་ཚུ་ཡང་ཟླཝ་གཉིས་དེ་ཅིག་གི་ཧེ་མ་ལས་འགོ་བཙུགས་ནུག། ཏེ་དཔལ་འཛོམས་ཐང་དང་རིན་ཆེན་ཐང་གི་སའི་ཇོ་བདག་ཚུ་གིས་སླབ་མི་ནང་དེ་བཟུམ་མའི་དཔལ་འབྱོར་གོང་འཕེལ་གྱི་ལས་འགུལ་ཚུ་གིས་ས་གནས་འདི་ནང་ལུ་དཔལ་འབྱོར་ཡར་དྲག་གཏང་ནི་ནང་ལུ་ཕན་ཐོགས་སྦོམ་བྱུང་འོང་ཟེར་བཤད་ཅི། དེ་འབདཝ་ལས་ཁོང་ཆ་ཁྱབ་ཀྱིས་ཐོག་གཅིག་འབད་མི་ཁྱིམ་ཚུ་རྐྱབ་ཞིནམ་ལས་ཚོང་ཁང་ཚུ་བཙུགས་ནི་དང་རྡོ་ཕབ་ལེན་འབད་སའི་ས་གོ་གི་ལས་བྱེདཔ་ཚུ་སྡོད་ས་སྦེ་བཟོ་ནི་གི་རྩིས་ཨིན་མས། ཏེ་ཁྱིམ་མེད་ནི་འདི་གིས་དཀའ་ངལ་ཐོནམ་མས་པ་ལགས་གཞུང་གཡོགཔ་འདི་ཚུ་ཡང་ལགས། ཏེ་ང་བཅས་ལུ་ག་དེམ་ཅིག་སྦེ་ནཱ་ས་ཡོད་མི་འདི་ཚུ་ལུ་ཏེ་ཨ་ནི་ཁྱིམ་རྐྱབ་ནི་གི་གོ་སྐབས་རེ་གནང་སྟེ་འབད་བ་ཅིན་རོགས་འཛོམས་སྦེ་བིལ་ཌིང་སྦོམ་སྦོམ་སྦེ་རྐྱབ་མ་ཚུགས་ཏེ་འབད་རུང་ཏེ་བདག་ཅག་བཞི་སྐོར་ར་འབད་རུང་རྐྱབ་སྟེ་འབད་བ་ཅིན་གཞུང་གཡོགཔ་ཨ་ནི་འདི་ཚུ་ལུ་ཡང་ཕན་ཐོགས་ཅིག་འདི་འབྱུང་ནི་མས་ཟེར་ང་བཅས་ཀྱིས་རེ་བ་འདི་ཨ་ནི་སྦེ་བསྐྱེད་དེ་ཡོད། ནཱ་ས་གི་ཇོ་བདག་འདི་ཚུ་ཡང་ཁྱིམ་རེ་རྐྱབ། དེ་ལས་ཚོང་རེ་ཁྱམས་ཁྱིམ་རེ་བཙུགས། དེ་ལས་ནཱ་ལཱ་འབད་མི་འདི་ཚུ་གིས་ཚོང་ད་ཚུ་ར་ཀ་རོ་ཀོ་ལས་མེ་གི་ཐུག་པི་རེ་ཟ་འབད་རུང་ཇུས་ཀབ་གང་ཅིག་འཐུང་སྟེ་འབད་རུང་ནཱ་ས་གི་ཇོ་བདག་དང་ནཱ་སྡོད་མི་མི་སེར་ལུ་འདི་ཕན་ཐོགས་སྦོམ་འབྱུང་ནི་བཟུམ་འདུག་ཟེར་ཞུ་ནི་ལགས། ཏེ་ཁྱིམ་རྐྱབ་ནི་སྦེ་སྡོད་ཅི་ལགས། ཨ་ནི་ག་ར་ཐང་ཟད་སྦེ་དེ་སྦེ་ཡོད་ཟེར་ཞུ་དོ་ལགས། ཏེ་ཁྱིམ་རྐྱབ་ནི་གི་ནང་བ་ཅིག་མ་ཐོབ་པར་ལགས། འཆར་གཞི་ཅིག་ལེགས་ཤོམ་བརྩམས་སྦེ་ཏེ་ཁྱིམ་ཅིག་རྐྱབ་ནི་གནང་ཐབས་ཅིག་ཡོད་པ་ཅིན་ཏེ་ཚོང་ཅིག་ཁྱམས་ཁྱིམ་ཅིག་བཙུགས་སྦེ་སྡོད་པ་ཅིན་ང་བཅས་མི་སེར་ལུ་ཕན་པ་སྦོམ་འོང་ནི་མས་ཟེར་ཞུ་དོ་ལགས། ཨིན་རུང་དེ་ནང་ལུ་སྟབས་མ་བདེཝ་ཅིག་ཡོདཔ་ད་དེ་ཡང་དཔལ་འཛོམས་ཐང་གི་ས་ཆ་ལ་ལུ་ཅིག་རི་དྭགས་སེམས་ཅན་ཚུ་ཕར་ཚུར་འགྱོ་སའི་ས་གོ་ནང་ལུ་ཚུད་དོ་ཡོདཔ་ལས་ད་རེས་སའི་ཇོ་བདག་ཚུ་སྒྲིང་ཁྱིམ་རྐྱབ་མ་ཆོགཔ་སྦེ་ཡོདཔ་ཨིན་མས། དེ་ལས་རིན་ཆེན་ཐང་གི་སའི་ཇོ་བདག་ཚུ་འབད་བ་ཅིན་ཁྲོམ་གྱི་འཆར་གཞི་བཀག་བཞག་སྟེ་ཡོདཔ་ལས་གཏན་འཇགས་ཀྱི་ཁྱིམ་ཚུ་མ་རྐྱབ་པར་ཡོདཔ་ཨིན་མས། གནད་དོན་དེ་གི་སྐོར་ལས་རྒེད་འོག་བདག་སྐྱོང་གིས་རྫོང་ཁག་བདག་སྐྱོང་ལུ་སྙན་ཞུ་ཕུལ་ནུག། སྦེ་ས་གི་སྟབས་མ་བདེཝ་ལས་བརྟེན་ཏེ་ད་ལྟོ་ང་བཅས་ཡང་ཞུ་བ་ཡང་ཕུལ་ཡི་ཟེར་ཞུ་དོ་ལགས། ད་ཨ་ནི་འབད་ནི་དེ་གིས་མགྱོགས་པ་ར་ང་བཅས་ཀྱི་ནཱ་མི་སེར་ཚུ་གི་དཀའ་ངལ་འདི་སེལ་ཐབས་དང་ད་རུང་ནཱ་ཌའི་པོརཊ་བཞུགས་མི་ནངས་པ་གནངས་ཚེ་སི་ཊཱཕ་འདི་ཚུ་གི་ཀོ་ཊར་འདི་ཚུ་ཡང་ནཱ་ང་བཅས་ཀྱི་ནཱ་ཁྱིམ་ཅིག་རྐྱབ་འདྲཝ་འབད་བ་ཅིན་ཏེ་སྡོད་ནི་གི་ས་གོ་ཡང་ཏེ་འོང་འབབ་ཡང་མི་སེར་ཚུ་ལུ་བཟོ་ཚུགས་ནི་ཅིག་ཨིན་མས་ལགས། རྫོང་ཁག་བདག་སྐྱོང་གིས་ཞབས་ཏོག་ལྷན་ཁག་ལུ་གནད་དོན་འདི་བལྟ་དགོཔ་སྦེ་ཞུ་ཡིག་ཕུལ་ཏེ་ཡོདཔ་ཨིན་མས། ཏེ་དཔལ་འཛོམས་ཐང་དང་རིན་ཆེན་ཐང་ལུ་སའི་ཇོ་བདག་100ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཧེ་མའི་ཟླཝ་ནང་ལཱ་གཡོག་ལྷན་ཁག་གིས་དགེ་ལེགས་ཕུག་ལུ་ཡོད་པའི་ཉལ་ཁྲི་200འབད་མི་ཟུར་བཞག་གི་མཐུན་རྐྱེན་དེ་ལས་མི་འཛིན་སྐྱོང་གི་ལྟེ་བ་སྦེ་རྩིས་ལེན་པའི་གི་སྐབས་ས་གནས་དེ་ཁར་གྱི་གླ་འཁོར་བཏང་མི་ཚུ་གིས་ཚོང་ལཱ་དེ་ལེགས་ཤོམ་འོང་བའི་རེ་བ་བསྐྱེད་ནུག། ཨིན་རུང་ལྟེ་བ་དེ་ནང་ལས་ཕྱིའི་ལས་མི་ཚུ་གིས་ཏེ་ཆོག་ཐམ་བཟོ་མི་ལས་སྡེ་ཚུ་གིས་སྐྱེལ་འདྲེན་གྱི་ཞབས་ཏོག་དེ་ཨ་རྟག་ར་གླ་འཁོར་གྱི་དེད་གཡོགཔ་དག་པ་ཅིག་ལུ་ར་བྱིན་དོ་ཡོདཔ་ལས་དེད་གཡོགཔ་གཞན་ཚུ་སེམས་དང་མ་ལྡན་པར་འདུག། ཏེ་ལས་སྡེ་ཚུ་གིས་ཕྱིའི་ལས་མི་གིས་ཏེ་ཆོག་ཐམ་བཟོ་བའི་གི་ཁར་ཕར་ཚུར་སྐྱེལ་འདྲེན་གྱི་དོན་ལུ་ཏེ་གླ་འཁོར་གྱི་ཞབས་ཏོག་ཚུ་ཡང་སྒྲིག་དོ་ཡོདཔ་ཨིན་པས། དགེ་ལེགས་ཕུག་ཁྲོམ་ཁ་ལུ་གླ་འཁོར་ལ་ལུ་ཅིག་ལཱ་མེད་པར་དེ་སྦེ་ར་ལུས་དོ་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མི་ནང་ཆོག་ཐམ་བཟོ་མི་ལས་སྡེ་ཚུ་གིས་ལས་མི་ཚུ་ཕར་ཚུར་སྐྱེལ་ནི་གི་གོ་སྐབས་འདྲན་འདྲ་སྦེ་བྱིན་ད་པ་ཅིན་ཁོང་ཆ་ཁྱབ་ལཱ་མེད་པར་སྡོད་མི་དགོ་ནི་མས་ཟེར་བཤད་ཅི། དཀའ་ངལ་འདི་སེལ་ཐབས་ལུ་གླ་འཁོར་ཚོགས་པ་གིས་ཆོག་ཐམ་བཟོ་མི་ལས་སྡེ་ཚུ་དང་དེ་ནང་ལུ་འབྲེལ་བ་ཡོད་མི་གླ་འཁོར་གྱི་དེད་གཡོགཔ་ཚུ་ལུ་ཤུལ་ལས་དེ་བཟུམ་མ་འབད་ཟེར་ཉེན་བརྡ་འབད་ཡོདཔ་ཨིན་མས། ཨེ་ཇེནཊ་གཅིག་དང་གཅིག་ཁར་མི་གཅིག་གིས་ང་བཅས་ཊེག་སི་གཅིག་གི་མཐུན་ལམ་བཟོ་ཞིནམ་ལས་ཨ་ནི་གླ་འཁོར་འདི་གིས་གཞན་མི་ལུ་བཙོང་མས་ལགས། ང་བཅས་ཨ་ནི་ཚུ་ཡང་ཐོ་བཀོད་གྲུབ་སྟེ་གི་སྦེ་ལགས། དགེ་ལེགས་ཕུག་ལུ་ག་གིས་ག་དེ་སྦེ་འབད་དོ། ཕུན་ཚོགས་གླིང་ལུ་ག་དེ་སྦེ་འབད་དོ་ག། ང་བཅས་ཀྱི་ཐོ་བཀོད་ནང་ལུ་གྲུབ་སྟེ་གི་སྦེ་ར་ཡོད་ཟེར་ཞུ་ནི་སྦེ། ད་མ་ཨེ་ཇེནཊ་དང་ང་བཅས་ཀྱི་བར་ན་སྟབས་མི་བདེཝ་ཐོན་ནི་སྦེ། ཨིན་རུང་དགེ་ལེགས་ཕུག་ལུ་ཡོད་པའི་ཆོག་ཐམ་བཟོ་མི་ལས་སྡེ་ལ་ལུ་ཅིག་གིས་ཁོང་ལུ་ཁ་ཉེན་དེ་སྦེ་བཀལ་མི་ཚུ་མི་བདེན་ཟེར་བཤད་ཅི། དེ་གུ་ཁོང་ཆ་ཁྱབ་ཀྱིས་སླབ་མིའི་ནང་གླ་འཁོར་དེད་གཡོགཔ་ལ་ལུ་ཅིག་གིས་ཁོང་གི་ལས་མི་ཚུ་ལཱ་འབད་སའི་ས་གོ་ནང་དུས་ཚོད་ཁར་སྐྱེལ་མི་ཚུགས་པས་ཟེར་ཨིནམ་ད་དེ་འབདཝ་ལས་ཁོང་ཡང་ཐབས་ཤེས་གཞན་མེད་པར་ཁོང་ར་གིས་བློ་གཏད་ཚུགས་པའི་དེད་གཡོགཔ་ཚུ་ལུ་གོ་སྐབས་བྱིན་དོ་ཟེར་ཨིན་མས། ད་ལེ་བར་ལུ་སིམ་ཀཱཌ་ཨི་ཤུ་འབདཝ་ཅིག་རོགས་ཕྲང་ཕྲང་ས་ནཱ་ལས་སྦྱིན་བདག་ལུ་ཀོལ་ཕུལཝ་མས་པ། ནཱ་ལས་སྦྱིན་བདག་ལུ་ཀོལ་གནང་ཏེ་ཁོང་གིས་ད་ང་བཅས་བཀར་ཏེ་འགྱོ་བར་ཊའིམ་10 དེ་ཅིག་ནང་ལས་ཐོབ་ཅི་ཟེར། ད་ནཱ་ལས་འགྱོཝ་ད་ལུ་ད་ཊའིམ་1 2 ནང་ལས་ནཱ་ལས་འབག་འོངམ་མས་ཟེར། ད་ཨ་ནི་ཊའི་མིང་ནང་མ་ལྷོད་པ་ཅིན་ད་ང་བཅས་ཨེ་ཇེནཊ་སྦེ་རན་འབདཝ་ད་ལུ་ཏེ་ལགས་ད་ང་བཅས་ཀྱིས་ཀ་ལའིནཊ་ཅིག་འཇམ་མས་པ་ལགས། ད་ཨ་ནི་ལེ་བར་ཅིག་གིས་ཡར་ལུ་ཀོམ་པི་ལེན་རྐྱབ་ད་འབད་བ་ཅིན་ཁྱེད་ཀྱི་ནཱ་ལས་སར་བིསི་ཌི་ལེ་འབདཝ་མས་ཟེར། ད་ང་བཅས་ཨེ་ཇེནཊ་གཞན་མི་ནང་ལུ་འགྱོ་ནི་ཟེར། ད་ཨ་ནི་འབདཝ་ད་ལུ་སྟབས་མ་བདེཝ་ཅིག་ཏེ་ཨ་ནི་འདུག་པ། ལས་སྡེ་ཚུ་དང་གླ་འཁོར་གྱི་དེད་གཡོགཔ་ཚུ་གི་སྟབས་མ་བདེཝ་འདི་ཡང་ཞབས་ཏོག་འདི་ཧེ་མ་ག་ལྷོད་མི་དང་བསྟུན་བྱིན་ནི་སྦེ་ཁ་བཟེད་དེ་སེལ་ཡོདཔ་ཨིན་མས། དེ་ཡང་གླ་འཁོར་གྱི་དེད་གཡོགཔ་ཚུ་གིས་དྲོ་པ་ཆུ་ཚོད་9་ལས་ལས་མི་འཛིན་སྐྱོང་ལྟེ་བ་ནང་ཡོད་པའི་གླ་འཁོར་ཚོགས་པའི་ཡིག་ཚང་ནང་འོང་ཞིནམ་ལས་ཐོ་བཀོད་འབད་དགོ་ནི་ཨིནམ་ད་གླ་འཁོར་ཚོགས་པའི་ཡིག་ཚང་གིས་ཧེ་མ་ག་ཐོ་བཀོད་འབད་མི་དེ་ལུ་འགྲུལ་པ་ཚུ་བྱིན་ནི་ཨིན་མས། ཨིན་རུང་གླ་འཁོར་ཚོགས་པའི་འཐུས་མི་མེན་མི་གླ་འཁོར་དེད་གཡོགཔ་ཚུ་འབད་བ་ཅིན་འགྲུལ་པ་རེ་ལུ་དངུལ་ཀྲམ་30་རེ་ཚོགས་པ་ལུ་སྤྲོད་དགོ་ནི་ཨིནམ་མ་ཚད་ཕྱིའི་ལས་མི་ཚུ་ལཱ་འབད་སའི་ས་གོ་ནང་བསྐྱལ་ནིའི་དོན་ལས་ལུང་ཕྱོགས་ཁ་ལུ་ཡོད་པའི་ལུང་ཕྱོགས་ལས་མི་ཡིག་ཚང་ཚུ་ནང་ཐོ་བཀོད་འབད་དགོཔ་ཨིན་མས། ད་རེས་གསར་སྤང་ལུ་གླ་འཁོར་375་དེ་ཅིག་ཡོད་ས་ལས་250་གིས་གླ་འཁོར་ཚོགས་པ་ནང་ཐོ་བཀོད་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞལམ་སྒང་ལུ་ཚལ་ལུ་གི་ལཱ་འབད་མི་མི་སེར་ཚུ་གིས་སྤ་རོ་དང་ཐིམ་ཕུག་དེ་ལས་དགེ་ལེགས་ཕུག་ལས་ཏེ་ཚལ་ལུ་ཚོང་རྐྱབ་མི་ཚུ་ལས་ཚལ་ལུ་གི་གོང་ཚུ་རྔ་ཡབ་སྦེ་ལེན་ནི་འགོ་བཙུགས་ནུག། དེ་ཡང་རྫོང་ཁག་འདི་ནང་ཚལ་ལུ་གི་ཐོན་ཤུགས་འདི་ན་ཧིང་དང་ཕྱདཔ་ད་དུས་ཅི་ལོག་ཐབས་ཀྱི་རྩིས་ལེགས་ཤོམ་ཐོན་པའི་རེ་བ་ཡོད་ནི་དེ་གིས་ཨིན་པས། ཏེ་ཚལ་ལུ་འདི་གཞལམ་སྒང་གི་མི་སེར་ཚུ་གི་དོན་ལུ་དངུལ་ཐོག་གཙོ་བོ་ཅིག་ཨིན་མས། ཚལ་ལུ་བཏོག་ནི་གི་དུས་ཚོད་རན་དོ་ཡོད་མི་དང་བསྟུན་ནང་སྐོར་རྒེད་འོག་སྐྱེས་ལོ་68་ལང་མི་མི་འགྱུར་ལགས་འདི་ཚལ་ལུ་ཚུ་རི་དྭགས་སེམས་ཅན་ཚུ་ལས་སྲུང་མི་བསྒང་ར་འདུག། ཁོ་ལུ་ཚལ་ལུ་ས་ཆ་ཨེ་ཀར་10་དེ་ཅིག་ཡོདཔ་ལས་དུས་ཅི་ཁོ་གིས་ཚལ་ལུ་བཙོང་སྟེ་སྦེ་འོང་འབབ་དངུལ་ཀྲམ་ས་ཡ་2་དེ་ཅིག་བཟོ་ཚུགས་པའི་རེ་བ་ཡོདཔ་ཨིན་མས། ཁ་ཏ་འདྲ་བའི་ལགས། ལོ་ཅིག་ད་ཚུ་ཁ་ཏ་འདྲ་བའི། ཁོ་གཉིས་ཡང་ན་པ་ར་སྦེ་ཡོད་དེ། ཏེ་ཁོ་གིས་ན་ཧིང་ཡང་ཚལ་ལུ་ལུ་བརྟེན་འོང་འབབ་དངུལ་ཀྲམ་ས་ཡ་1་དེ་ཅིག་ཐོབ་ནུག། ད་དུས་ཅི་འབད་ནི་འདི་ལགས་མདང་མ་ཡང་ཧ་ལམ་བལྟ་ཡི་ལགས། ཏེ་དུས་ནི་མེད་མེད་ལམ་ཡང་ཐལ་སྦེ་ཞིནམ་ལས་སེམས་ཡང་དགའ་ཏོག་ཏོ་ཡོད་པའི་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ནཱ་ལས་མར་ང་བཅས་འབད་རུང་ཚོང་འབྲེལ་གྱི་ལེགས་ཤོམ་འགྱོ་ནི་མེད་རེ་བ་ཅིག་ཡོད་པའི་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་མར་འགྱོ་ཚོང་འབྲེལ་ད་ལྟོ་རྐྱབ། དེ་ལས་འདི་ག་དེམ་ཅིག་ཐོན་མེན་ན་མི་ཚུ་ད་ལགཔ་བཟུང་། དེ་ལས་འདི་ཡང་གོང་ཡང་ནམ་ཅིག་ཨིན་བཏང་འབད་བ་ཅིན་འདི་ལགས་ད་དུས་ཅི་ཨེཌ་ཝཱནསི་ཟེར་ཡང་འབུམ་15་ལྷག་པའི་ལྷོད་ཅི་ལགས། ད་དུས་ཅི་ཨ་ནེམ་ཅིག་དགོ་པས་ང་ལུ་དགོ་པས་ང་ལུ་དགོ་པས་ཟེར་ཨང་སང་ཡོད་ལགས། ཅིག་རེ་ཡང་ལྷོད་ཅི་སྦེ་ཞུ་ནི་ལགས། དེ་བཟུམ་སྦེ་རྫོང་ཁག་སོ་ནམ་འགོ་དཔོན་གྱིས་དུས་ཅི་རྫོང་ཁག་དེ་ནང་གི་རྒེད་འོག་བརྒྱད་ཆ་ར་ནང་ལུ་ཚལ་ལུའི་ཐོན་ཤུགས་ལེགས་ཤོམ་འདུག་ཟེར་བཤད་ཅི། གཅིག་འདི་འཛིན་སྐྱོང་འདི་གནམ་མེད་ས་མེད་ལེགས་ཤོམ་ཏེ་ལོ་གཅིག་བ་ལོ་གཅིག་ཡར་དྲག་བཏང་ནི་འདི་གིས་ཏེ་ཐོན་ཤུགས་འདི་ཚུ་ལོ་གཅིག་བ་ལོ་གཅིག་ལེགས་ཤོམ་འགྱོ་དོ་གི་གནས་ཚུལ་ཅིག་ཨ་ནི་གིས་མས་ཞུ་ནི་ལགས། དེ་ལས་གཉིས་པ་འདི་ད་དུས་ཅི་གི་ནང་ལུ་ཏེ་གནམ་གཤིས་གནས་སྟངས་ཆརཔ་ཆུ་ཡང་ཏེ་དུས་ཚོད་གུ་བབས། དེ་ལས་གཅིག་འདི་ཏེ་ནད་འབུབ་འདི་ཚུ་ཡང་ཏེ་དུས་ཅི་ནང་ལུ་གནམ་མེད་ས་མེད་ཀྱི་འདི་ནང་ལུ་ང་བཅས་ལུ་གནས་ཚུལ་སོ་ནམ་པ་འདི་ཚུ་ཡང་གནམ་མེད་ས་མེད་ཅིག་འདི་ནང་ལུ་ནད་འབུབ་འདི་ཚུ་ཡང་ལེ་ཤ་ཡོད་པའི་གི་དཀའ་ངལ་འདི་ཚུ་ག་ནི་ཡང་ང་བཅས་ལུ་མ་ཐོབ་ཟེར་ཞུ་ནི་ལགས། ཏེ་རྫོང་ཁག་སོ་ནམ་ལས་ཚན་ནང་ལུ་རྒེད་འོག་ག་ར་ནང་ལུ་ཚལ་ལུ་རྡོག་མ་བཏང་མི་སྟོང་ཕྲག་70་ལྷགཔ་ཅིག་ཡོདཔ་སྦེ་ཐོ་བཀོད་འབད་དེ་ཡོདཔ་ད་ན་ཧིང་རྫོང་ཁག་དེ་ནང་ལས་ཚལ་ལུ་སྣུམ་འཁོར་ཊཱག་250་དེ་ཅིག་གི་རྩིས་ཚོང་འབྲེལ་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ད་རེས་མི་དབང་མངའ་བདག་རིན་པོ་ཆེའི་གསེར་ཁྲི་མངའ་གསོལ་གྱི་དུས་སྟོན་བརྩི་སྲུང་དང་འབྲེལ་ཐིམ་ཕུག་ལུ་བང་རྒྱུག་གི་ལས་རིམ་ཐེངས་15པ་འདི་འགོ་འདྲེན་འཐབ་ནུག། ཏེ་བང་རྒྱུག་གི་ལས་རིམ་འདི་ནང་འབྲུག་དང་རྒྱ་གར་ལས་བང་རྒྱུག་མི་86གིས་གྲལ་ཁར་གཏོགས་ཡོདཔ་ད་ཏེ་བང་རྒྱུག་གི་སྐབས་ལུ་དང་ཞག་སི་ནོ་མེན་བང་རྒྱུག་གི་ནང་ལས་ཨང་གསུམ་པ་ཐོན་མི་སངས་རྒྱས་ཀྱིས་ཨང་དང་པ་ཐོན་ཡོདཔ་ད་ཏེ་ཨམ་སྲུའི་དབྱེ་ཁག་ནང་ལས་གོང་མ་པྲ་དཱན་གྱིས་ཨང་དང་པ་ཐོན་ཡོདཔ་ཨིན་མས། བང་རྒྱུག་འདི་ཡང་ད་ས་དྲོ་པ་ཆུ་ཚོད་ཕྱེད་དང་བདུན་ལུ་ལྕང་གླིང་མི་ཐང་ནང་ལས་རྣམ་སྲས་གླིང་ཚུན་ཚོད་དང་རྣམ་སྲས་གླིང་ལས་ལོག་ལྕང་གླིང་མི་ཐང་ནང་ལོག་འོང་དགོཔ་ཨིན་མས། དེ་སྒང་ཀི་ལོ་མི་ཊར་21འབད་མི་བང་རྒྱུག་ནང་ལུ་ཨང་དང་པ་ཐོན་མི་སངས་རྒྱས་ཀྱིས་དུས་ཡུན་ཆུ་ཚོད་1དང་སྐར་མ་15ནང་ལུ་མཇུག་བསྡུ་ནུག། སངས་རྒྱས་ལྷོད་དེ་དུས་ཡུན་སྐར་མ་1གི་རྒྱབ་ལས་ཨང་གཉིས་པའི་ནང་ཀི་ལི་ཚེ་རིང་དེ་ལས་ཨང་གསུམ་པའི་ནང་རྒྱལ་པོའི་སྐུ་སྲུང་དམག་མི་བདེ་ཆེན་ཨོ་རྒྱན་གྱིས་དུས་ཡུན་ཆུ་ཚོད་1དང་སྐར་མ་18ནང་ལུ་ལྷོད་ཡོདཔ་ཨིན། ཏེ་ཨམ་སྲུའི་དབྱེ་ཁག་ནང་ལུ་ཨང་དང་པ་འདི་གོང་མ་པྲ་དཱན་གྱིས་ཆུ་ཚོད་1དང་སྐར་མ་29ནང་ལུ་དང་ཨང་གཉིས་པའི་ནང་འཆི་མེད་སྒྲོལ་མ་གིས་ཆུ་ཚོད་1དང་སྐར་མ་49ནང་ལུ་ལྷོད་ནུག། དེ་ལས་ཨང་གཉིས་པ་འདི་ལྷོད་དེ་སྐར་མ་7གྱི་རྒྱབ་ལས་ཚེ་རིང་སྒྲོལ་མ་གིས་ལྷོད་ཡོདཔ་ཨིན་མས། ཏེ་ཁོང་རྒྱལ་ཁ་ཐོབ་མི་ཆ་ཁྱབ་ལུ་རྟགས་མ་དང་གཅིག་ཁར་དངུལ་རྐྱང་གི་གསོལ་རས་ཚུ་ཐོབ་ཡོདཔ་ད་བང་རྒྱུག་འདི་ཡང་Bhutan Amateur Athletic Federation གིས་འགོ་འདྲེན་འཐབ་ནུག། ད་རུང་ཚོགས་པ་འདི་གིས་ཤུལ་མའི་ཟླཝ་ནང་འབྲུག་དབང་སྒྱུར་བང་རྒྱུག་གི་ལས་རིམ་འདི་ཡང་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གསེར་ཁྲི་གུ་བྱོན་ཏེ་མི་ལོ་14འཁོར་བའི་དུས་སྟོན་བརྩི་སྲུང་གི་དོན་ལུ་སྐྱབས་རྗེ་རིན་པོ་ཆེ་གིས་དཀར་མེ་དང་སྨོན་ལམ་ཚུ་ཕུལ་གནང་ཡི། པདྨ་དགའ་ཚལ་ངང་ལམ་དྲུང་ཁག་ནང་ཏེ་ད་རེས་རྡོ་ཕབ་ལེན་འབད་ས་གི་ས་གོ་འདི་རྐྱབ་པའི་བསྒང་ཡོདཔ་ལས་ས་གནས་འདི་ནང་དཔལ་འབྱོར་གྱི་གོ་སྐབས་ལེགས་ཤོམ་འོང་པའི་རེ་བ་བསྐྱེདཔ་ཨིན་པས། གཞལམ་སྒང་ལུ་དུས་ཅི་ཚལ་ལུ་གི་ཐོན་ཤུགས་འདི་ཏེ་ན་ཧིང་དང་ཕྱདཔ་ད་ལོག་ལྟབ་ཀྱིས་རྩིས་ལེགས་ཤོམ་ཐོན་པའི་རེ་བ་བསྐྱེདཔ་ཨིན་པས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་རྒྱལ་ཁབ་ནང་ཏེ་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་དང་ལས་རིམ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གསེར་ཁྲི་མངའ་གསོལ་ཞུ་བའི་གི་ལས་རིམ་ཅིག་ཕུལཝ་དང་གཅིག་ཁར་མི་དབང་མངའ་ཞབས་མཆོག་ཏེ་གསེར་ཁྲི་མངའ་གསོལ་ཞུ་བའི་གི་བཀྲ་ཤིས་པའི་ཉིནམ་འདི་ཁར་ལུ་གུས་བཏུད་ཀྱི་ཏེ་བཀྲ་ཤིས་ལེགས་སྨོན་ཕུལཝ་ཨིན་ཞུ་ནི། བཀའ་དྲིན་ཆེ་ལགས། སྤུ་ན་ཁ་རྫོང་ཁག་དགུ་མ་རྒེད་འོག་གཡུས་འདབ་ཆགས་སྒང་ལས་སྐྱེས་ལོ་79ལང་མི་ངོམ་ཚེ་རིང་གྲགས་པ་འདི་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་10:30དེ་ཅིག་ཁར་སྦེ་སྦེ་ནང་ལས་ག་སོ་མེདཔ་བྱོན་ཡོདཔ་ལས་ཁོ་ག་གིས་ར་མཐོང་རུང་17900000101དང་178900054གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། དེ་ལས་ཁོ་ག་གིས་ར་མཐོང་སྟེ་སྙན་ཞུ་འབད་རུང་དགའ་ཚོར་བཟུམ་ཅིག་སྦེ་ཐུགས་ཡང་བཞེས་ནི་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་ཐབས་ལུ་བླམ་དབང་ཕྱུག་དབུ་བཞུགས་ཐོག་ལས་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བཀྲ་ཤིས་ཆོས་གླིང་རྒེད་འོག་འཇམ་དབྱངས་དགྱེས་པའི་གླིང་ལུ་རང་ཟླ་9པའི་གི་ཚེས་11ལས་13ཚུན་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་ལྔ་པ་དེ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཚེས་བཅུ་ཚོགས་ཆུང་གིས་ཞུ་བ་འབདཝ་ཨིན་མས། ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་དེ་རང་ཟླ་9པའི་ཚེས་10ལས་14ཚུན་གནང་ནི་དང་ཚེས་15ལུ་ཚེས་བཅུ་ཡི་སྐུ་འཆམ་མཇལ་ཁ་གནང་ནི་ཨིནམ་ལས་མི་མང་ག་ར་བྱོན་གནང་ཟེར་བཛྲ་གུ་རུ་ཚོགས་པ་གིས་ཞུ་བ་ཕུལཝ་ཨིན་མས། རྒྱལ་ཕམ་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བསམ་རྩེ་ལས་འགུལ་སྡེ་ཚན་ནང་ལུ་བཀོད་ཁྱབ་བཟོ་རིག་འགོ་དཔོན་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ལོ་5དེ་ཅིག་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་མས། ཁ་གསལ་དང་ཁ་ཚིག་འགན་ལེན་ཚུ་གི་དོན་ལུ་www.smcl.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ཐོག་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་འཇམ་དཔལ་ལྷ་ཁང་གིས་གསལ་བསྒྲགས་འབད་མི་ནང་ལོ་ལྟར་འཇམ་དཔལ་ལྷ་ཁང་སྒྲུབ་སྟེ་རང་ཟླ་9པའི་གི་ཚེས་15ལས་18་སྤྱི་ཟླ་11པའི་གི་སྤྱི་ཚེས་8ལས་11ཚུན་གནང་ནི་ཨིན་ཟེར་མས། དེ་གི་སྐབས་ལུ་ཚོང་ཁང་དང་ཟ་ཁང་དེ་ལས་རང་ལུགས་ཀྱི་རྩེདམོ་གི་རིགས་ཚུ་བཙུགས་ཆོག་ནི་ཨིན་རུང་རོང་རོ་ཆུ་ཡར་ཐབས་དང་ཀ་ཀ་གླིང་མར་ཐབས་ཀྱི་བར་ན་མི་མང་ག་ར་འོང་རུང་འཇམ་དཔལ་ལྷ་ཁང་སྒྲུབ་ཀྱི་ཚོགས་པ་ལས་གནང་བ་མེད་པའི་གི་ཚོང་ལཱ་གི་རིགས་ཚུ་རྩ་ལས་བཙུགས་མི་ཆོག་ཟེར་མས། ས་ཁོངས་དེ་ནང་ཚོང་ལཱ་བཙུགས་འདོད་ཡོད་མི་ཚུ་ལུ་ས་ཆ་བགོ་བཀྲམ་འདི་ཡང་རང་ཟླ་9པའི་གི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་17683668དང་77 724949ནང་ལུ་འབྲེལ་བ་འཐབ་གནང་ཟེར་མས། ལམ་སེལ་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བདེ་བ་ཐང་དང་བསམ་གྲུབ་ཆོས་གླིང་གི་བར་ན་འཁོར་ལམ་བཙུགས་ནི་བཏང་ནི་གི་ལཱ་ཚུ་སྤྱི་ཟླ་11པའི་གི་སྤྱི་ཚེས་1ལས་འགོ་བཙུགས་ནི་ཟེར་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ནི་དང་འབྲེལ་ཡོད་རྒྱུན་འགྲུལ་འཐབ་མི་ཚུ་ལུ་བྱ་སྟབས་མ་བདེཝ་མི་ཐོན་ནི་གི་དོན་ལུ་ག་ར་གིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། ལམ་སེལ་ལས་ཁུངས་ཀྱི་ཧོངས་ལས་ག་ར་གིས་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པ་རའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། ཨེ་པི་ལྟ་བཤལ་ལས་སྡེ་གིས་གསང་སྔགས་ཀྱི་ཆོས་འགོ་དང་པ་བྱུང་ཡི་གི་གནས་རི་བོ་མ་ལ་ཡ་ཤྲི་ལང་ཀ་དང་གུ་རུ་གི་གནས་ཨ་ཅཱ་ནེ་དེ་ལས་ནེ་པཱལ་ཚུ་ནང་ལས་ཕར་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་འཐབ་མི་པདྨ་བསྟན་འཛིན་དང་གཅིག་ཁར་176000967་དང་77609670967གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023གྱི་གྲོང་གསེབ་སྡེ་ཁྱིམ་ཉེན་བཅོལ་གྱི་དངུལ་བསྡུ་ལེན་ཚུ་སྤྱི་ཟླ་11པའི་ནང་ལས་འགོ་བཙུགས་ནི་ཨིནམ་ལས་གྲོང་གསེབ་སྡེ་ཁྱིམ་གྱི་ཉེན་བཅོལ་རིམ་སྤྲོད་དངུལ་ཚུ་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་ཚར་དགོཔ་དང་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་བསྡུ་ལེན་འབད་ཚར་མི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་15འི་ནང་འཁོད་རང་སོའི་རྫོང་ཁག་དང་ཡང་ཅིན་དྲུང་ཁག་བདག་སྐྱོང་ནང་བཙུགས་དགོ། རྫོང་ཁག་དང་དྲུང་ཁག་བདག་སྐྱོང་གིས་གྲོང་གསེབ་སྡེ་ཁྱིམ་ཉེན་བཅོལ་གྱི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་གཉིས་པའི་སྤྱི་ཚེས་15འི་ནང་འཁོད་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ཅིན་1818ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ཊེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། རང་ཟླ་དགུ་པའི་ཚེས་9་སྤྱི་ལོ་2008་ཟླ་11པའི་གི་ཚེས་7ལུ་འབྲུག་བརྒྱུད་འཛིན་གྱི་རྒྱལ་རབས་ལྔ་པ་དཔལ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གསེར་ཁྲི་མངའ་གསོལ་ཞུ་བའི་རྟེན་འབྲེལ་དགའ་སྟོན་ཉིནམ་གཉིས་པ་དེ་ལྕང་གླིང་མའི་ཐང་ནང་བརྩི་སྲུང་མཛད་གནང་ཡི། ཏེ་བཅའ་སྒྲིག་རྒྱས་ཤིང་རྒྱས་པ་སྦེ་རྐྱབ་སྟེ་ཡོད་པའི་ས་གནས་དེ་ཁར་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་རྒྱལ་ཡུམ་སྐུ་བགྲེས་མི་དབང་རྒྱལ་ཡུམ་ལྷན་རྒྱས་མངའ་བདག་སྐུ་འཁོར་ཚུ་དང་ཆེ་མཐོའི་སྐུ་མགྲོན་ཚུ་བྱོན་གནང་ཡོདཔ་མ་ཚད་རྒྱལ་རབས་དང་ལྡན་པའི་དུས་སྟོན་དེ་ནང་མི་སེར་ཁྲི་ཕྲག་སྦེ་སྤུངས་འཛོམས་འབད་དེ་ཡོདཔ་ཨིན། ཏེ་མི་དབང་མངའ་བདག་རིན་པོ་ཆེ་མཆོག་བདེ་ཆེན་ཆོས་གླིང་ཕོ་བྲང་ལས་ཆིབས་བསྒྱུར་གནང་སྟེ་ལྕང་གླིང་མའི་ཐང་གི་སྒོ་ར་སྒོ་ཁར་ཕེབས་ད་སེར་སྦྲེང་དང་ཆིབས་གྲལ་རྒྱས་པའི་ཐོག་ལས་དགའ་སྟོན་ཐང་ནང་ལུ་གདན་འདྲེན་ཞུ་ཡི། མངའ་བདག་རིན་པོ་ཆེ་མཆོག་རྒྱལ་པོའི་གཟི་ར་ཁང་གི་ཏི་སོ་བཞེས་སའི་བཞེངས་ཁྲི་གུ་བཞུགས་ཏེ་བྲག་སྡེ་ཁག་གསུམ་གྱི་ཏི་སོ་ཞུཝ་དང་གཅིག་ཁར་རྒྱལ་དར་འཕྱར་ཏེ་རྒྱལ་པོའི་བརྟན་བཞུགས་ཕུལ་ཡི། ཏེ་དེ་གི་ཤུལ་ལས་བྱིས་པའི་དཔའ་བོ་སྤྱན་འབུལ་ཞུ་སྟེ་མར་ཆང་ཕུལ། དེ་ལས་དམག་སྡེའི་རུ་སྒྲིག་གྲ་སྒྲིག་ཡོད་པའི་སྙན་ཞུ་ཕུལ་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་དམག་སྡེའི་རུ་སྒྲིག་ལུ་གཟིགས་ཞིབ་གནང་ཡི། རུ་ཁག་གྱེན་འཛིང་གི་དོན་ལས་གྲ་སྒྲིག་ཡོད་ལགས། མངའ་བདག་ས་ཡི་གསང་བ་ཆོས་རྒྱལ་རིན་པོ་ཆེ་མཆོག་ཆིབས་འཁོར་ནང་འགྲེང་བཞུགས་ཀྱི་ཐོག་ལས་དགའ་སྟོན་རྟེན་འབྲེལ་གྱི་རྩེད་ཐང་སྔོ་ལྗང་གི་རྣམ་པར་བཀྲ་བའི་ཐོག་དམག་སྡེའི་རུ་སྒྲིག་ལུ་གཟིགས་ཞིབ་གནང་མི། དེ་ལས་དམག་སྡེའི་རུ་སྒྲིག་གིས་གུས་འདུད་ཞུ་ཞིནམ་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་འབྲུག་རྒྱལ་ཡོངས་ལུ་གསེར་ཁྲི་མངའ་གསོལ་གྱི་གསུང་བཤད་གནང་ཡི། ད་ད་རེས་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་སྔར་བ་ལྷག་སྟེ་སྦེ་བདེ་སྐྱིད་ཀྱི་ཉིམ་ཤར་བའི་གི་དུས་འདི་ནང་ང་བཅས་ར་ག་ར་ནཱ་དགའ་ཏོག་ཏོ་སྦེ་གཅིག་ཁར་སྦེ་འཛོམས་ཚུགས་ནི་འདི་གིས་ཏེ་ང་ར་གནམ་མེད་ས་མེད་བསམ་རྫོགས་ཅི། ད་ལོ་གཉིས་ཀྱི་ཧེ་མ་ང་ར་གི་དྲིན་ཅན་གྱི་ཡབ་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་མཆོག་གིས་རྒྱལ་པོའི་གི་ཕྱག་འགན་ཚུ་ག་ར་ཏེ་ང་ལུ་ཐུགས་སྦོམ་སྦེ་ར་གཏད་དེ་སྦེ་འགན་ཁུར་ཚུ་རྩིས་སྤྲོད་གནངམ་ད་ལུ་ཏེ་ང་ར་ཡང་ཕྲང་སྟེ་སྦེ་ར་སླབ་དགོ་ལགས། ཏེ་ང་གནམ་མེད་ས་མེད་ཚ་གྱང་ལང་ཡི། ཨིན་དེ་ར་འབད་རུང་ཁྱེད་མི་སེར་ཚུ་གིས་ཏེ་ང་ར་གི་ཡབ་ལུ་བཟུམ་སྦེ་ར་བློ་གཏད་དང་རྒྱབ་སྐྱོར་ཧྲིལ་བུམ་སྦེ་ར་བྱིནམ་ལས་བརྟེན་ཏེ་དུས་ཡུན་ཐུང་ཀུ་ཅིག་ནང་ར་ང་བཅས་ར་དྲིན་ཅན་གྱི་ཕ་མེས་ཀྱི་སྨོན་ལམ་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་བཞེད་ཏེ་རྒྱལ་ཁབ་ཀྱི་ཕྱག་ལཱ་ག་ནི་བ་རྩ་ཆེ་ཏོག་ཏོ་ལེ་ཤ་ཅིག་ར་ལེགས་ཤོམ་སྦེ་དོན་གྲུབ་མ་ཚད་གྲུབ་འབྲས་ཚུ་རེ་བ་ལས་ལྷག་སྟེ་སྦེ་ཐོན་ཡི། དེ་འབདཝ་ལས་བརྟེན་ད་ད་རིས་ག་ནི་བ་རྩ་ཆེ་བའི་གི་ཉིནམ་རྒྱལ་རབས་ནང་ཚུད་པའི་གི་ཉིནམ་འདི་ཁར་ལུ་ང་ར་གི་ཁ་ཐུག་ལས་ཁྱེད་མི་སེར་ཚུ་དང་ང་བཅས་ར་གཞུང་གྲྭ་ཚང་རབ་སྡེ་དང་དགོན་སྡེ་གཞུང་གི་དཔོན་ཁག་དང་གཞུང་གཡོགཔ་རྐྱབ་མི་སྒེར་སྡེ་གི་ལཱ་འབད་མི་དང་རྫོང་ཁག་20གི་མི་སེར་ག་ར་ལུ་ང་ར་གི་ཁ་ཐུག་ལས་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། ད་ད་རིས་ང་བཅས་ར་གི་ནཱ་ལག་པར་ཡོད་མི་གི་ངལ་རངས་དང་དཔྱེ་སྟོན་གྱི་རྒྱལ་ཁབ་མ་འདྲཝ་འདི་དེ་སྔ་སྔོན་གོང་གི་ཕམ་གྱི་སྐབས་ལས་ཏེ་ཕྱག་ལཱ་ཚུ་ག་ར་གནམ་མེད་ས་མེད་ལེགས་ཤོམ་སྦེ་ར་མཛད་དེ་སྦེ་གནམ་མེད་ས་མེད་དཀའཝ་སྤྱད་དེ་སྦེ་གྲུབ་གྲུབ་པའི་དཔལ་ལྡན་འབྲུག་པའི་རྒྱལ་ཁབ་ཨིན། ད་ལུང་བསྟན་གྱི་སྦེ་འགོ་གསོ་ཨོ་རྒྱན་དབང་ཕྱུག་མཆོག་འབྲུག་རྒྱལ་ཁབ་ཀྱི་གསེར་ཁྲི་ཁར་ལུ་འབྲུག་རྒྱལ་དང་པ་སྦེ་བྱོན་གནང་ཞིནམ་ལས་ཚུར་མི་དབང་མངའ་བདག་རིན་པོ་ཆེ་འཇིགས་མེད་དབང་ཕྱུག་མི་དབང་མངའ་བདག་རིན་པོ་ཆེ་འཇིགས་མེད་རྡོ་རྗེ་དབང་ཕྱུག་ད་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་རྒྱལཔོ་རིམ་བྱོན་ཚུ་གིས་རྒྱལ་ཁབ་ཀྱི་ཕྱག་ལཱ་ཚུ་མཛད་གནངམ་ད་ལུ་ང་བཅས་ར་མི་སེར་ཚུ་གིས་དུས་ནམ་ར་འབད་རུང་དམ་ཚིག་དཔང་བཙུགས་ཏེ་སྦེ་རྩ་བ་གསུམ་ལུ་ཐ་དམ་ཚིག་བཏོན་ཏེ་ག་དེ་དྲག་དྲག་རྩ་འགེངས་ཏེ་སྦེ་ར་ཕྱག་ཞུཝ་ལས་བརྟེན་ད་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་སྔར་བ་ལྷག་སྒྲིང་སྒྲི་ཞི་བདེ་དང་སྤྱི་མཐུན་འདི་ནམ་ར་འབད་རུང་དྭངས་གཙང་ལེགས་ཤོམ་སྦེ་འཐབ་གནང་སྟེ་སྦེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་གཙོ་བོ་བཏོན་ཏེ་སྦེ་འཆར་གཞི་གོང་འཕེལ་གྱི་ཕྱག་ལཱ་ཚུ་མཛད་གནངམ་ད་གྲུབ་འབྲས་ཚུ་ལེགས་ཤོམ་སྦེ་ར་ཐོན་ཡི། ད་དགའ་སྐྱིད་ཀྱི་དུས་འདི་ནང་ལུ་མ་འོངས་པའི་གི་གནས་སྟངས་འདི་ཐེབས་ཅིག་ར་བརྟན་ཏོག་ཏོ་སྦེ་བཞག་ནི་གི་དོན་དག་ལས་འཕྲལ་ཕུགས་གཉིས་ལུ་ཕན་ཐོགས་པའི་གི་རྩ་ཁྲིམས་ཆེན་པོ་ལས་བརྟེན་པའི་དམངས་གཙོ་གི་ལམ་ལུགས་ཚུ་ལེགས་ཤོམ་སྦེ་ར་འགོ་བཙུགས་གནང་ཡི། ད་ང་བཅས་ར་གི་དུས་རབས་འདི་ནང་ང་བཅས་ར་གི་མི་ཚེ་འདི་ནང་ལུ་རྒྱལ་ཁབ་སྒྲིང་སྒྲིང་ཡོད་མི་འདི་ཐེབས་ཅིག་ར་སྒྲིང་སྒྲིང་དང་དགའ་ཏོག་ཏོ་སྦེ་ཡོད་མི་འདི་དུས་ཨ་རྟག་ར་སྐྱིད་ཏོང་ཏོ་སྦེ་བཞག་ནི་གི་གོ་སྐབས་སྦོམ་སྦེ་ར་ཡོད། ད་དཔལ་ལྡན་འབྲུག་པའི་རྒྱལ་ཁབ་འཛམ་བུ་གླིང་གི་ནོར་བུ་འདི་རང་གི་ལག་པར་ཡོདཔ་ད་ད་རྒྱལ་ཁབ་ལུ་ཕྱག་ཞུ་བའི་སྐབས་ང་བཅས་ར་མནོ་བསམ་ག་དེ་སྦེ་བཏང་རུང་ལཱ་ག་དེ་སྦེ་འབད་རུང་ང་བཅས་ག་ར་ཁྱེད་མི་སེར་ཚུ་འབད་རུང་ང་ར་ར་འབད་རུང་ང་བཅས་ག་ར་གི་སེམས་ཁར་བཞག་དགོཔ་འདི་ར་ད་རྒྱལ་ཡོངས་དམིགས་ཡུལ་ཁག་ཆེ་ཤོས་དང་རྩ་ཆེ་ཤོས་འདི་ད་རྒྱལ་ཁབ་ཀྱི་ཞི་བདེ་དང་སྤྱི་མཐུན་འདི་ཨ་རྟག་ར་ལེགས་ཤོམ་སྦེ་དྭངས་གཙང་འཐབ་མ་ཚད་ང་བཅས་ར་མི་སེར་ཚུ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་བཞག་ནི་དང་གཅིག་ཁར་མཐའ་མཇུག་ལུ་རྒྱལ་ཁབ་ཀྱི་གནས་སྟངས་འདི་ནམ་ར་འབད་རུང་བརྟན་ཏོག་ཏོ་སྦེ་བཞག་ནི་འདི་ཁག་ཆེ། ད་དུས་ཀྱི་འགྱུར་བ་དང་འཁྲིལཝ་ད་འདི་ད་ང་བཅས་ར་གི་ཁྱིམ་ཚང་རྒྱལ་ཁབ་ཀྱི་གནས་སྟངས་འབད་རུང་འཛམ་བུ་གླིང་གི་རྒྱལ་ཁབ་ཀྱི་གནས་སྟངས་ ཏེ་དེ་ཚུ་ཉིནམ་གཅིག་ལས་ཉིནམ་གཅིག་འགྱུར་ཏེ་སྦེ་འགྱོཝ་མས་ལགས། ད་འགྱུར་བ་དང་བསྟུན་བསྟུན་མི་གི་ཏེ་རྒྱལ་ཁབ་ལས་སྟབས་བདེཝ་མ་བདེཝ་གསརཔ་དང་ཏེ་གོ་སྐབས་སྦེ་ལེ་ཤ་ཅིག་ར་ཐོན་འོང་། ད་ཐོན་མི་སྐབས་ལུ་ང་བཅས་ར་ག་ར་ལཱ་འབད་བའི་སྐབས་ཏེ་དེ་སྒང་བཟུམ་སྦེ་ར་རྒྱལ་ཁབ་གཅིག་དང་དམིགས་ཡུལ་གཅིག་སྦེ་བཞག་སྟེ་སྦེ་མི་སེར་ཚུ་ག་ར་ཁྱིམ་གཅིག་ནང་གི་མི་བཟུམ་སྦེ་ལགཔ་གཅིག་ཁར་མཐུད་དེ་སྦེ་ཕྱག་ལཱ་ཚུ་མཛད་པའི་སྐབས་ཞི་བདེ་དང་གཅིག་མཐུན་མཉམ་རུབ་ཀྱི་ཐོག་ལས་སྦེ་ཐ་དམ་ཚིག་བསྟེན་ཏེ་རྒྱལ་ཁབ་ལུ་ཕྱག་ཞུ་བ་ཅིན་སྟབས་མ་བདེཝ་ག་དེ་སྦེ་ཐོན་རུང་སེལ་མ་ཚུགསཔ་དང་ཕྱག་ལཱ་མཛད་པའི་སྐབས་དེ་སྒང་བཟུམ་སྦེ་ར་གྲུབ་འབྲས་སྦོམ་སྦེ་སྟོན་མ་ཚུགས་པའི་གི་ཉེན་ཁ་འདི་ཡོད་ར་མེད་ལགས། ད་འཛམ་བུ་གླིང་གི་ནོར་བུ་དཔལ་ལྡན་འབྲུག་པའི་རྒྱལ་ཁབ་ཟེར་འདི་སླབ་དགོ་མི་དོན་དག་གཙོ་བོ་འདི་རྒྱལ་ཁབ་འདི་ནམ་ར་འབད་རུང་ནཱ་ར་སྡོད་འོང་། ནོར་བུ་ངོ་མ་འདི་ད་རེས་ཀྱི་དུས་རབས་ནང་སྡོད་མི་གི་ང་བཅས་ར་གི་འབངས་མི་སེར་ཚུ་ཨིན། ད་རེས་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོང་ཏོ་ངལ་རངས་ཏོག་ཏོ་སྦེ་སྡོད་དགོ་མི་དོན་དག་འདི་ང་བཅས་ར་གི་མི་སེར་གྱི་སེམས་དང་མནོ་བསམ་བཏང་ཐངས་དང་བརྟེན་ཏེ་སྦེ་ཨིན། ང་བཅས་ར་གི་མི་སེར་ཚུ་མ་འདྲཝ་ཡོདཔ་ལས་བརྟེན་རྒྱལ་ཁབ་འདི་ལས་ཀྱིས་ར་མ་འདྲཝ་ཅིག་སྦེ་འགྱུར་ཏེ་སྦེ་ཡར་སོ་ཡི། འདི་ག་བ་དྲག་པས་ང་ར་གིས་ལེགས་ཤོམ་སྦེ་ར་ཤེས་ལགས། ང་བཅས་ར་མི་སེར་ཚུ་གིས་མནོ་བསམ་བཏང་ཐངས་ལཱ་འབད་ཐངས་འགན་ཁུར་འབག་ཐངས་ཕྱག་ཞུ་ཐངས་འདི་ཚུ་ག་ར་ཡ་མཚན་ཆེ་ཏོག་ཏོ་སྦེ་ཡོད་ལགས། གཅིག་གཅིག་གི་བར་ན་ཡང་བརྩེ་གདུང་དང་ཕྱག་རྒྱ་དག་སྣང་དང་གུས་ཞབས་ལེགས་ཤོམ་སྦེ་ཡོདཔ་མ་ཚད་ལཱ་འབད་བའི་སྐབས་སྦེ་ཐ་དམ་ཚིག་དང་ལས་རྒྱུ་འབྲས་གཙོ་བོ་བཏོན་ཏེ་སྦེ་ཕྱག་ཞུ་ཤེས་མི་གི་མི་སེར་ཨིན། ཆོས་སྡེ་གི་རྒྱལ་ཁབ་ཅིག་འབདཝ་ལས་བརྟེན་བྱམས་པ་དང་སྙིང་རྗེ་གི་ཐོག་ལས་སྦེ་རང་དོན་རྐྱངམ་ཅིག་མེན་པར་སྤྱིར་བཏང་གི་མཐའ་དོན་ལུ་མནོ་བསམ་བཏང་ཤེས་པའི་གི་ཁྱད་ཆོས་བཟངམ་ཚུ་ག་ར་ང་བཅས་ར་གི་མི་སེར་ཚུ་ལུ་ཡོད། ད་ད་ལས་ཕར་ང་ར་གི་ཚ་གྱང་སྦོམ་ཤོས་ཅིག་དུས་ཀྱི་འགྱུར་བ་དང་བསྟུནམ་ད་ལུ་རྒྱལ་ཁབ་ཡར་རྒྱས་བཏང་བའི་སྐབས་ང་བཅས་ར་གི་ཁྱད་ཆོས་བཟངམ་ཚུ་བྱང་ནི་དང་ཉམས་ནི་གི་ཉེན་ཁ་སྦོམ་སྦེ་ར་འདུག། དུས་ནམ་ར་འབད་རུང་རང་གི་མ་འོངས་པའི་གི་གནས་སྟངས་འདི་ངོ་ཤེས་སྦེ་བཞག་ནི་འདི་ཁག་ཆེ་ལགས། དཔྱེ་འབད་བ་ཅིན་གོང་ས་ཨོ་རྒྱན་དབང་ཕྱུག་འབྲུག་རྒྱལ་དང་པ་གསེར་ཁྲི་གུ་ལུ་ཕེབས་པའི་གི་དུས་དང་ད་རེས་ཀྱི་བར་ན་དཔལ་འབྱོར་གོང་འཕེལ་ལས་བརྟེན་ཏེ་སྦེ་ང་བཅས་ར་གི་རྒྱལ་ཁབ་འདི་མིག་གི་གདོང་ཁར་ར་གནམ་མེད་ས་མེད་འགྱུར་ཏེ་སྦེ་ཡར་སོ་ཡི། ཨིན་དེ་ར་འབད་རུང་ང་བཅས་ར་གི་སྔོན་གོང་གི་ལམ་ལུགས་སྲོལ་དང་སྔོན་གོང་གི་ཁྱད་ཆོས་བཟངམ་ཚུ་མ་ཉམས་པར་སྦེ་ར་བདག་འཛིན་འཐབ་གནང་ཡི། ད་ད་ལས་ཕར་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་མ་ཚད་འཛམ་བུ་གླིང་གི་གནས་སྟངས་དེ་ག་དེ་སྦེ་འགྱུར་ཏེ་སྦེ་འགྱོ་རུང་ང་བཅས་ར་མི་སེར་ཚུ་ཡར་རྒྱས་ག་དེ་སྦེ་བཏང་རུང་འབྲུག་རྒྱལ་ཁབ་ཀྱི་ཁྱད་ཆོས་བཟངམ་ཚུ་ལེགས་ཤོམ་སྦེ་བདག་འཛིན་འཐབ་སྟེ་སྦེ་ཉམས་མ་བཅུག་པ་ཅིན་ལོ་100་ཅིག་མ་ཚད་ལོ་500་གི་རྒྱབ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་སྦེ་སྡོད་འོང་ལགས། ད་ད་རིས་ང་ར་འབད་དེ་ར་འབད་རུང་ཏེ་མནོ་བསམ་གནམ་མེད་ས་མེད་མ་འདྲཝ་སྦེ་ར་བཏང་སྟེ་སྦེ་འོངམ་མས་ལགས། ད་ལུང་བསྟན་གྱིས་སྦེ་ང་ནཱ་བསྐྱལ། གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་བོད་ཡུལ་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་མ་འོངས་སྔོན་གཟིགས་ཅན་གྱི་རྒྱལཔོ་མ་འདྲཝ་ཅིག་ང་བཅས་ར་གི་འབྲུག་རྒྱལ་བཞི་པ་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་ང་ར་གི་ཡབ་ཁྲི་ཐོག་གུ་ཕེབས་ཏེ་སྦེ་ལོ་ངོ་34་རྒྱལཔོ་སྦེ་བཞུགས་བཞུགསཔ་གི་བར་དུ་ང་བཅས་ར་གི་རྒྱལ་ཁབ་འདི་ལོ་གཅིག་བ་ལོ་གཅིག་སྒྲིང་སྒྲིང་བཟོ་གནང་། དུས་ནམ་ར་འབད་རུང་གནམ་མེད་ས་མེད་དཀའཝ་སྤྱད་གནང་སྟེ་སྦེ་མི་སེར་དང་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་དེ་དུས་ཨ་རྟག་ར་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་བཞག་སྟེ་སྦེ་མཐའ་མཇུག་ལུ་རྒྱལ་ཁབ་ཀྱི་གཞི་འགྱམ་འདི་སྔར་བ་ལྷག་སྟེ་སྦེ་སྒྲིང་སྒྲིང་བཟོ་སྟེ་ཏེ་ད་རིས་ ཏེ་ང་ར་གི་ཡབ་ཀྱི་རྒྱལ་པོའི་གི་ཕྱག་འགན་ཚུ་ཏེ་ང་ར་ལོ་ན་གཞོནམ་ཨིན་ཏེ་ར་འབད་རུང་ཐུགས་སྦོམ་སྦེ་ར་བཏེགས་ཏེ་སྦེ་སྨོན་ལམ་དང་གཅིག་ཁར་སྦེ་ཏེ་ང་ལུ་གནངམ་ད་ལུ་ཏེ་ང་ར་ད་ཚེ་ཐེངས་གཅིག་རྒྱལ་ཁབ་དང་མི་སེར་ལུ་ཕྱག་ཞུ་ནི་གི་གོ་སྐབས་ག་ནི་བ་རྩ་ཆེ་ཏོག་ཏོ་ཅིག་ཐོབ་ཅི་ལགས། དེ་འབདཝ་ལས་བརྟེན་ཏེ་ད་རིས་ཀྱི་ཉིནམ་འདི་ཁར་ལུ་ཏེ་ང་ར་གི་ཁ་ཐུག་ལས་སེམས་ཀྱི་གཏིང་ལས་ར་ང་ར་གི་ཡབ་ལུ་བཀའ་དྲིན་དགའ་ཚོར་ཕུལ་ནི་དང་གཅིག་ཁར་ཏེ་ད་ལས་ཕར་ཁྱེད་མི་སེར་ཚུ་དུས་ནམ་ར་འབད་རུང་ཏེ་ང་བཅས་ར་རྒྱལ་ཁབ་ལུ་ཐ་དམ་ཚིག་བསྟེན་ཏེ་སྦེ་ཕྱག་ཞུ་ནི་གི་ཁས་བླངས་དམ་བཅའ་ཡོད། ང་ར་གི་ཚེ་འདི་གཅིག་ང་རྒྱལཔོ་ཨིན་ཟེར་མནོ་བསམ་བཏང་སྟེ་སྦེ་ཉིནམ་གཅིག་ར་ལཱ་མ་བཏུབ་ལས་ར་མེད་པས། ང་བཅས་མི་སེར་ཚུ་ག་ག་ར་ལུ་ཕམ་ཅིག་བཟུམ་སྦེ་བདག་འཛིན་འཐབ། སྤུན་ཆ་ཅིག་བཟུམ་སྦེ་ཕྱག་རྒྱ་བསྐྱེད། བུ་ཅིག་བཟུམ་སྦེ་ཕྱག་ཞུ་འོང་། ད་ང་ར་ལུ་ཡང་དགོཔ་ཟེར་ག་ནི་ཡང་མེད། ང་ར་གི་ཡོད་ཚད་ཅིག་ཁྱེད་མི་སེར་ཚུ་གི་དོན་ལུ་ཨིན། ང་ར་མནོ་བསམ་ག་དེ་སྦེ་བཏང་རུང་ཁ་ག་དེ་སྦེ་སླབ་རུང་ལཱ་ག་དེ་སྦེ་འབད་རུང་ཁྱེད་ཀྱི་བུཚ་དང་བུམོ་གི་དཔྱེ་སྟོན་བཏུབ་སྦེ་ལཱ་འབད་འོང་། ང་ར་རོལ་རྩེད་ཟེར་མེད། དམིགས་ཡུལ་ཟེར་མེད། ངེ་གི་འགན་ཁུར་སྦོམ་ཤོས་འདི་དུས་ནམ་ར་འབད་རུང་ཁྱེད་མི་སེར་གྱི་རེ་འདོད་དང་དམིགས་ཡུལ་ཚུ་གཙོ་བོ་བཏོན་ཏེ་སྦེ་ལེགས་ཤོམ་སྦེ་དོན་འགྲུབ་ཚུགསཔ་བཟོ་ནི་འདི་ཨིན། ད་ད་ལས་ཕར་ང་ར་གི་ཚེ་འདི་གཅིག་ཁྱེད་མི་སེར་ཚུ་ག་ར་སྐྱོ་བ་ར་ཐེབས་སྦེ་བྱམས་པ་དང་སྙིང་རྗེ་འདྲ་མཉམ་གྱི་ཐོག་ལས་སྦེ་ཉིན་དུ་མེད་པར་ཐ་དམ་ཚིག་བསྟེན་ཏེ་སྦེ་ཕྱག་ཞུ་འོང་། ད་ང་ར་ཆོས་སྡེ་གི་རྒྱལ་ཁབ་ཀྱི་རྒྱལཔོ་ཅིག་འབདཝ་ལས་བརྟེན་ང་ར་གི་སྨོན་ལམ་འདི་ད་ད་རིས་ད་ལཱ་འབད་བའི་སྐབས་ལུ་ཁྱེད་མི་སེར་གྱི་ད་རིས་ཀྱི་དགའ་སྐྱིད་འདི་རྐྱངམ་ཅིག་མེན་པར་ཏེ་ད་ལས་ཕར་ཆོས་དང་འབྲེལ་བ་གི་འབྲས་བུ་དང་སྐར་མ་ལེགས་ཤོམ་ཐོབ་ཚུགསཔ་བཟོ་ཚུགས་པའི་གི་རེ་བ་དང་སྨོན་ལམ་ཡོད། ད་ང་བཅས་ར་གི་མ་འོངས་པའི་གི་གནས་སྟངས་ཀྱི་དོན་དག་ལས་ན་གཞོན་ཚུ་ཏེ་གནམ་མེད་ས་མེད་ཁག་ཆེ། ཏེ་ག་བ་དྲག་སྦེ་ཏེ་ང་བཅས་མི་སེར་ཚུ་གིས་ལེགས་ཤོམ་སྦེ་ར་ཤེས། དེ་འབདཝ་ལས་བརྟེན་ཏེ་ད་རིས་ཀྱི་ཉིནམ་འདི་ཁར་ལུ་ཡང་ཏེ་ང་ར་གི་ཁ་ཐུག་ལས་ཁྱེད་ན་གཞོན་ཚུ་ལུ་ལོགས་སུ་སྦེ་ཏེ་ཁ་སླབ་དགོ་པས་ལགས། ད་ང་བཅས་ར་གི་མ་འོངས་པའི་གི་གནས་སྟངས་ཟེར་ལཱ་ག་ཅི་ར་འབད་རུང་རྒྱལ་ཁབ་ལུ་ཕྱག་ཞུཝ་ད་ཏེ་ང་བཅས་ར་གི་ཚ་གྱང་ཟེར་རུང་དམིགས་ཡུལ་ཟེར་རུང་མ་འོངས་པའི་གི་གནས་སྟངས་འདི་སྒྲིང་སྒྲིང་དང་ལེགས་ཤོམ་ང་བཅས་ར་གི་ཨ་ལུ་བུ་ཚུ་ལུ་རྒྱལ་ཁབ་འདི་ངལ་རངས་ཏོག་ཏོ་སྦེ་རྩིས་སྤྲོད་ནི་གི་དམིགས་ཡུལ་ཨིན་ལགས། ད་ཁྱེད་ན་གཞོན་ཚུ་གིས་ཏེ་མནོ་བསམ་ལེགས་ཤོམ་སྦེ་བཏང་དགོཔ་ཡོད་ལགས། ང་བཅས་ར་གི་མ་འོངས་པའི་གནས་སྟངས་འདི་ག་དེ་སྦེ་སྡོད་འོང་ཟེར་བ་ཅིན་ཏེ་ག་ར་ཁྱེད་ཀྱི་མནོ་བསམ་བཏང་ཐངས་དང་ལྕོགས་གྲུབ་དང་འཁྲིལ་ཏེ་སྦེ་སྡོད་འོང་ལགས། དེ་འབདཝ་ལས་བརྟེན་ཏེ་ང་ར་གིས་ཚེ་འདི་གཅིག་ཁྱེད་སྒྲིང་སྒྲིང་མ་འགྱོ་ཚུན་ཚོད་ངལ་མ་འཚོ་བར་སྦེ་ར་ལཱ་འབད་ནི་ལགས། ཁྱེད་སྒྲིང་སྒྲིང་ཡར་སོང་པ་ཅིན་ལས་ཀྱིས་ར་ང་བཅས་ར་རྒྱལ་ཁབ་འདི་སྒྲིང་སྒྲིང་སྦེ་ཡར་འགྱོ་ལགས། ད་ད་ལས་ཕར་ཁྱེད་ར་གིས་ཏེ་སེམས་ཁར་བཞག་དགོཔ་འདི་ཏེ་མ་འོངས་པ་ཟེརཝ་ད་མ་ཤེསཔ་དང་མ་མཐོངམ་འདི་ཨིན་ར་མེན་ལགས། ད་རིས་ཁྱོད་དང་ང་ང་བཅས་མི་སེར་ཚུ་ལགཔ་གཉིས་ཀྱིས་སྦེ་ལཱ་འབད་མི་འདི་ནངས་པ་གི་མ་འོངས་པའི་གནས་སྟངས་ཨིན་ལགས། དེ་འབདཝ་ལས་བརྟེན་ཏེ་ད་ལས་ཕར་འབད་དེ་ར་འབད་རུང་ཁྱེད་ན་གཞོན་ཚུ་ཉིནམ་གཅིག་བ་ཉིནམ་གཅིག་ལོ་གཅིག་བ་ལོ་གཅིག་སྒྲིང་སྒྲིང་སྦེ་མ་འོངས་པའི་གི་མི་སེར་ཚུ་སྔར་བ་ལྷག་སྟེ་སྦེ་ང་བཅས་བ་མཁས་དྲགས་ང་བཅས་བ་སྐྱོབ་ཡོད་པའི་གི་རེ་བ་དང་སྨོན་ལམ་ཡོད་ལགས། ད་མཇུག་ར་ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་འདི་དུས་ནམ་ར་འབད་རུང་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་ང་བཅས་ར་གི་རྒྱལ་ཁབ་འདི་བསྐལ་པ་མ་སྟོངས་ཀྱི་བར་དུ་ བདེ་སྐྱིད་ཀྱི་ཉིམ་ཤར་བའི་གི་སྨོན་ལམ་དང་གཅིག་ཁར་འཛམ་བུ་གླིང་གི་མི་སེར་དང་འགྲོ་བ་སེམས་ཅན་ཐམས་ཅད་ག་ར་ཞི་བདེ་དང་དགའ་སྐྱིད་ཀྱི་ངང་ལུ་གནས་བཅུག་ཟེར་སྨོན་ལམ་བཏབ་ཨིན་ལགས། ད་ང་བཅས་ར་མི་སེར་ཚུ་ག་ར་ལུ་བཀྲ་ཤིས་བདེ་ལེགས་ཡོད། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་འབྲུག་རྒྱལ་ཡོངས་ལུ་གསེར་ཁྲི་མངའ་གསོལ་གྱི་གསུང་བཤད་གནང་ཚར་ཞིནམ་ལས་མི་སེར་ཚུ་གིས་དབུ་འཕང་དགུང་ལས་མཐོ་བར་ཁྱབ་པའི་གངས་ཕུག་དང་ཕྱོགས་ལས་རྣམ་པར་རྒྱལ་བའི་བ་དན་གྱི་རས་ལྗང་སྟབས་གཅིག་ཁར་ནམ་མཁར་བཏངམ་དང་གཅིག་ཁར་རུ་སྒྲིག་པ་དང་མི་མང་ཆ་མཉམ་གྱིས་དཔལ་ལྡན་འབྲུག་པ་རྒྱལ་ལོ་ཟེར་བའི་རྒྱལ་དབྱངས་ཀྱི་དཔའ་སྐད་སྒྲོག་ཅི། དེ་ལས་མི་དབང་མངའ་བདག་རིན་པོ་ཆེ་མཆོག་ལུ་རྟེན་འབྲེལ་གྱི་འབུལ་བ་དངུལ་གྱི་ཐུམ་གསུམ། འབྲུ་སྣ་དགུའི་རྡོག་དགུ། རྫོང་ཤག་ཚན་གྲངས་ལེ་ཚན་ལྔ། གླངམོ་ཆེ་གཉིས་དང་གླངམོ་ཆེའི་ཕྱུ་གུ་གཅིག། རྟ་མཆོག་གསེར་སྒ་དང་བཅས་པ་གཅིག། རྟ་མཆོག་དངུལ་སྒ་དང་བཅས་པ་གཅིག། དྲེལ་ཀོ་སྒ་དང་བཅས་པ་གཅིག། བ་མེན་གཉིས། ཇ་ཚམ་འབོ་ཆུ་དང་སྦྲགས་པ་གཉིས། འབྲི་གཡག་འབོ་ཆུ་དང་སྦྲགས་པ་གཉིས། ལུག་དཀརཔོ་ཕྱུ་གུ་དང་སྦྲགས་པ་གཉིས་བཅས་ཕུལ་ཡི། ཏེ་དེ་གི་ཤུལ་ལས་གཟིགས་སྟོན་ལས་རིམ་འགོ་བཙུགས་མི་ནང་འབྲུག་གི་མི་སྡེའི་ལམ་སྲོལ་སྣ་ཚོགས་དང་མཐུན་འབྲེལ་སྟོན་པའི་སྣ་ཚོགས་ལས་རིམ་ཚུ་སྤྱན་འབུལ་ཞུ་ནི་འགོ་བཙུགས་ཅི། ཏེ་ལྕང་གླིང་མའི་ཐང་ནང་དགའ་སྟོན་བརྩི་སྲུང་གི་ལས་རིམ་ཚུ་ཕྱི་རུ་ཆུ་ཚོད་4དང་སྐར་མ་30ཚུན་ཚོད་དགའ་སྤྲོའི་ངང་ལུ་བརྩི་སྲུང་ཞུ་སྟེ་སྦེ་ལས་རིམ་མཇུག་བསྡུ་གནང་ཡི། སྤུ་ན་ཁ་རྫོང་ཁག་དགུ་མ་རྒེད་འོག་གཡུས་འདབ་ཆགས་སྒང་ལས་སྐྱེས་ལོ་79ལང་མི་ངོམ་ཚེ་རིང་གྲགས་པ་འདི་སྤྱི་ཟླ་10པའི་སྤྱི་ཚེས་25དྲོ་པ་ཆུ་ཚོད་ཕྱེད་དང་10དེ་ཅིག་ཁར་སྦེ་སྦེ་ནང་ལས་ག་སོང་མེདཔ་བྱུང་ཡོདཔ་ལས་ཁོ་ག་གིས་ར་མཐོང་རུང་179000001789000054གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། དེ་ལས་ཁོ་ག་གིས་ར་མཐོང་སྟེ་སྙན་ཞུ་འབད་རུང་དགའ་ཚོར་བཟུམ་ཅིག་སྦེ་ཐུགས་ཡབ་བྱིན་ནི་ཟེར་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་ཐབས་ལུ་བླམ་དབང་ཕྱུག་དབུ་བཞུགས་ཐོག་ལས་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་བཀྲ་ཤིས་ཆོས་གླིང་རྒེད་འོག་འཇམ་དབྱངས་དགྱེས་པའི་གླིང་ལུ་རང་ཟླ་9པའི་གི་ཚེས་11ལས་13ཚུན་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་ལྔ་པ་དེ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་ཚེས་བཅུ་ཚོགས་ཆུང་གིས་ཞུ་བ་འབདཝ་ཨིན་མས། ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་དེ་རང་ཟླ་9པའི་ཚེས་10ལས་14ཚུན་གནང་ནི་དང་ཚེས་15ལུ་ཚེས་བཅུ་ཡི་སྐུ་འཆམ་མཇལ་ཁ་གནང་ནི་ཨིནམ་ལས་མི་མང་ག་ར་བྱོན་གནང་ཟེར་བཛྲ་གུ་རུ་ཚོགས་པ་གིས་ཞུ་བ་ཕུལཝ་ཨིན་མས། རྒྱལ་ཕམ་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བསམ་རྩེ་ལས་འགུལ་སྡེ་ཚན་ནང་ལུ་བཀོད་ཁྱབ་བཟོ་རིག་འགོ་དཔོན་གྱི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ལོ་5དེ་ཅིག་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་མས། ཁ་གསལ་དང་ཁ་ཚིག་འགན་ལེན་ཚུ་གི་དོན་ལུ་www.smcl.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ཐོག་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་འཇམ་དཔལ་ལྷ་ཁང་གིས་གསལ་བསྒྲགས་འབད་མི་ནང་ལོ་ལྟར་འཇམ་དཔལ་ལྷ་ཁང་སྒྲུབ་སྟེ་རང་ཟླ་9པའི་གི་ཚེས་15ལས་18་སྤྱི་ཟླ་11པའི་གི་སྤྱི་ཚེས་8ལས་11ཚུན་གནང་ནི་ཨིན་ཟེར་མས། དེ་གི་སྐབས་ལུ་ཚོང་ཁང་དང་ཟ་ཁང་དེ་ལས་རང་ལུགས་ཀྱི་རྩེདམོ་གི་རིགས་ཚུ་བཙུགས་ཆོག་ནི་ཨིན་རུང་རོང་རོ་ཆུ་ཡར་ཐབས་དང་ཀ་ཀ་གླིང་མར་ཐབས་ཀྱི་བར་ན་མི་མང་ག་ར་འོང་རུང་འཇམ་དཔལ་ལྷ་ཁང་སྒྲུབ་ཀྱི་ཚོགས་པ་ལས་གནང་བ་མེད་པའི་གི་ཚོང་ལཱ་གི་རིགས་ཚུ་རྩ་ལས་བཙུགས་མི་ཆོག་ཟེར་མས། ས་གོ་དེ་ནང་ཚོང་ལཱ་བཙུགས་འདོད་ཡོད་མི་ཚུ་ལུ་ས་ཆ་བགོ་བཀྲམ་འདི་ཡང་རང་ཟླ་9པའི་གི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་176868དང་77724949ནང་ལུ་འབྲེལ་བ་འཐབ་གནང་ཟེར་མས། ལམ་སེལ་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བདེ་བ་ཐང་དང་བསམ་གྲུབ་ཆོས་གླིང་གི་བར་ན་འཁོར་ལམ་བཙུགས་ནི་བཏང་ནི་གི་ལཱ་ཚུ་སྤྱི་ཟླ་11པའི་གི་སྤྱི་ཚེས་1ལས་འགོ་བཙུགས་ནི་ཟེར་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ནི་དང་འབྲེལ་ཡོད་རྒྱུན་འགྲུལ་འཐབ་མི་ཚུ་ལུ་བྱ་སྟབས་མ་བདེཝ་མི་ཐོན་ནི་གི་དོན་ལུ་ག་ར་གིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། ལམ་སེལ་ལས་ཁུངས་ཀྱི་ཧོངས་ལས་ག་ར་གིས་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི་བོཤ་ཡ་ཏོ་དང་ཌི་ཝཱལཊ་གི་ བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། ཨེ་པི་ལྟ་བཤལ་ལས་སྡེ་གིས་གསང་སྔགས་ཀྱི་ཆོས་འགོ་དང་པ་བྱུང་ཡི་གི་གནས་རི་བོ་མ་ལ་ཡ་ཤྲི་ལང་ཀ་དང་གུ་རུ་གི་གནས་ཨ་ཅཱ་ནེ་དེ་ལས་ནེ་པཱལ་ཚུ་ནང་ལས་ཕར་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་འཐབ་མི་པདྨ་བསྟན་འཛིན་དང་གཅིག་ཁར་1700967དང་776000967གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023གྱི་གྲོང་གསེབ་སྡེ་ཁྱིམ་ཉེན་བཅོལ་གྱི་དངུལ་བསྡུ་ལེན་ཚུ་སྤྱི་ཟླ་11པའི་ནང་ལས་འགོ་བཙུགས་ནི་ཨིནམ་ལས་གྲོང་གསེབ་སྡེ་ཁྱིམ་གྱི་ཉེན་བཅོལ་རིམ་སྤྲོད་དངུལ་ཚུ་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་ཚར་དགོཔ་དང་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་བསྡུ་ལེན་འབད་ཚར་མི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་15འི་ནང་འཁོད་རང་སོའི་རྫོང་ཁག་དང་ཡང་ཅིན་དྲུང་ཁག་བདག་སྐྱོང་ནང་བཙུགས་དགོ། རྫོང་ཁག་དང་དྲུང་ཁག་བདག་སྐྱོང་གིས་གྲོང་གསེབ་སྡེ་ཁྱིམ་ཉེན་བཅོལ་གྱི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་གཉིས་པའི་སྤྱི་ཚེས་15འི་ནང་འཁོད་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ཅིན་1818ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ཊེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། ཀྲོང་གསར་རྫོང་ཁག་འདི་རྒྱལ་ཁབ་ནང་ལུ་རྩ་ཅན་གྱི་རྫོང་ཁག་ཅིག་ཨིན། ཏེ་རྒྱལ་ཁབ་ཀྱི་དབུས་ཕྱོགས་ལུ་ཤར་ཕྱོགས་དང་ནུབ་ཕྱོགས་ཀྱི་གཞུང་ལམ་ཁར་ཆགས་ཡོདཔ་ཨིན། རྫོང་ཁག་ནང་ལུ་རྒེད་འོག་ལྔ་ཡོདཔ་ད་ས་གོ་ལ་ལུ་ཅིག་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ནང་ལུ་ཡང་ཚུད་དེ་ཡོདཔ་ཨིན། དེ་མ་ཚད་འཕྲལ་ཁམས་ཅིག་ཁ་ལས་ལཱ་བཀོད་དེ་ཡོད་མི་མེ་ག་ཝཊ་720འབད་མི་མང་སྡེ་ཆུ་གློག་མེ་ལས་འཛིན་འདི་ཡང་རྫོང་ཁག་འདི་ནང་ཡོདཔ་ལས་རྒྱལ་ཁབ་དང་ས་གནས་ཀྱི་མི་སེར་གཉིས་ཆ་ར་ལུ་ཕན་ཐོགས་འབྱུང་བའི་བསྒང་ར་ཡོད། ཏེ་ཀྲོང་གསར་ལས་འཕྲལ་གྱི་གནས་ཚུལ་དང་དུས་བསྟུན་གྱི་སྙན་ཞུ་འདི་པ་སངས་ང་གིས་བསྡུ་ལེན་འབདཝ་ཨིན། ཏེ་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། Kuzuzangpo, welcome to BBS News. I'm Sonam Pem. Our top stories. His Holiness the Je Khenpo offers prayers and butter lamps to commemorate His Majesty's 14th coronation anniversary. Construction of dry port in Nganglam brings hopes of economic prospects among locals. And orange yield in Zhemgang to increase by two folds this season. To commemorate the 14th coronation anniversary of His Majesty the King, His Holiness the Je Khenpo, representatives from the Office of the Gyalpoi Zhinpe and Central Monastic Body gathered at the Kuensel Phodrang for the ongoing Kunkhyen Kabum Jaklung to offer prayers and butter lamps for His Majesty's long life, good health and eternal happiness. Commemorating the 14th anniversary of the coronation of His Majesty the King, Prime Minister Dr. Lotay Tshering, along with the government representatives and heads of the armed forces, offered butter lamps and prayers at the Grand Kunre of the Trashiccho Dzong. Present at the ceremony were also representatives of students from schools in Thimphu. On November 1st, 2008, Bhutan celebrated 100 years of sovereignty with the public coronation ceremony for His Majesty the King. The year also marked the 100th anniversary of the establishment of institution of monarchy. The Tourism Council of Bhutan has been absorbed into the Ministry of Economic Affairs as its tourism department. The change is part of the ongoing civil service transformation and restructuring initiative. As per the department, the office will continue to operate from the same location in Thimphu with the same team. As per the transformation, ongoing transformation, it is a common understanding, agreement that there will be no kind of autonomous agencies as far as possible. Maybe there will be one or two exceptions, but wherever possible, any autonomous agencies like commissions, councils, autonomous agencies will be folded under ministry. The mandates of the Department of Tourism, which include planning and policy making, marketing and promotion, innovation and product development, among others, will remain the same. As a TCB, of course, we had an autonomy. We just had to report to the chairperson, but otherwise we didn't have to report to a secretary or a minister directly. But now in the new organization, we have to, for administration, governance, everything, budget, we have to route through secretary and minister. That could be a process, but we are hoping, I am hoping that since bureaucracy is changing, it will be more of a facilitation rather than a hindrance. TCB was first created as Tourism Department under Finance Ministry in 1971. In 1991, it was renamed the Tourism Authority of Bhutan when it became a regulatory body. In 1999, it was restructured as the Department of Tourism under the Ministry of Trade and Industry. In 2008, the department became an autonomous agency and was named the Tourism Council of Bhutan. Samten Dolkar, BBS News. Nganglam Dungkhag in Pema Gatshel is currently abuzz with the construction of a dry port, which is perhaps the biggest trade infrastructure project commencing there in decades. This has led to the anticipation of good economic prospects among the landowners of Pelzomthang and Rinchenthang. These places are nearby the dry port construction site. The dry port has been constructed at Pelzomthang, which is located a kilometer away from the integrated checkpoint towards Nganglam. Works began about 2 months ago. According to landowners of Pelzomthang and Rinchenthang, such milestone economic development may play a critical role in uplifting the local economy. Therefore, they don't want to miss the chance and look forward to constructing one-storied houses to run shops and convert into rental spaces for employees of the upcoming dry port. ཏེ་ཁྱིམ་མེད་ནི་འདི་གིས་དཀའ་ངལ་ཐོན་མས་པ་ལགས་གཞུང་གཡོགཔ་འདི་ཚུ་ཡང་ལགས། Even the civil servants are facing housing crunch in Nganglam. So if the authorities grant us approval to construct houses on our lands, we will construct one-storied buildings to earn rental income. ཏེ་བདག་ཅག་གཞིས་སྐོར་ར་འབད་རུང་། ནཱ་ས་གི་ཇོ་བདག་འདི་ཚུ་ཡང་ཁྱིམ་རེ་རྐྱབ་དེ་ལས་ཚོང་རེ། If we are allowed to build houses, then we can rent them or run a shop to earn income during the construction period of the dry port. ནཱ་ས་གི་ཇོ་བདག་དང་ནཱ་སྡོད་མི་མི་སེར་ལུ་འདི་ཕན་ཐོགས་སྦོམ། ཏེ་ཁྱིམ་རྐྱབ་ནི་སྦེ་སྡོད་ཀྱི་ལགས་ནི། I cleared bushes from my land to construct a house, but I couldn't get an approval from the Dzongkhag. I would be grateful if the government could come up with a proper planning and grant us an approval. We can at least earn income and improve our livelihoods. But there are odds staked against them. Some lands at Pelzomthang fall within the biological corridor, which is a geographically defined area that provides connectivity between landscapes, ecosystems, and habitats. Due to this, landowners are currently disallowed to construct concrete buildings. For landowners of Rinchenthang, the stalled town planning has been the reason not to construct permanent houses. The Gewog administration has taken up the matter to the district administration. བི་སི་གི་སྟབས་མ་བདེཝ་ལས་བརྟེན་ཏེ་ད་ལྟོ་ང་བཅས་ཡང་ཞུ་བ། As the area falls under the biological corridor, we have also raised this issue. So we are hoping this problem will be solved soon and the landowners can construct the house to rent out for the staff working for the dry port and generate good income. ཏེ་སྡོད་ནི་གི་ས་གོ་ཡང་ཏེ་འོང་འབབ་ཡང་མི་སེར་ཚུ་ལུ་བཟོ་ཚུགས་ནི་ཅིག་ཨིན་མས་ལགས། The district administration has written to the Ministry of Works and Human Settlement to look into the issue. There are more than 100 landowners in Pelzumthang and Rinchenthang. For Thinley Dorji in Pema Gatshel, this is Pema Lhaden, BBS News. When the Labour Ministry took over the 200-bedded quarantine facility in Gelephu as a workforce management centre last month, taxi drivers in the town were hopeful of a better business prospect. But their hopes were crushed when agents processing permits for foreign workers at the centre offered transportation services to same drivers every time. The agents process permits and also facilitate taxi service for the foreign labourers. Some taxis in Gelephu town remain idle in the parking area. Some say they wouldn't have to stay without work if the agents offered equal opportunity to transport labourers to their respective work sites. To address the issue, Taxi Association warned the agents and taxi drivers involved in such practice not to repeat in the future. Taxi drivers are building contacts with agents, and then they take and even sell passengers to other taxi drivers. We have it all in papers. This could lead to conflict between the agents and the taxi association. However, some of the agents in Gelephu denied the claims. They instead alleged that some taxi drivers failed to reach the labourers on time to their respective work sites. They said this left them with no option than to offer work to taxi drivers they can rely on. We offered the job of transporting foreign workers to the taxi association. But there were issues. Some labourers coming in bigger groups were made to wait until the taxis were full. Since we have to issue SIM cards right after the labourers obtain their work permits, they call their employers, and the employers think our service is delaying the labourers from reaching the work site on time, and they switch agents while bringing the next batch of labourers. The agents and taxi drivers resolved the issue by agreeing to operate on first come, first served basis. Taxi drivers will have to visit Taxi Association office at the Workforce Management Centre to register from 9 a.m. And Taxi Association's office will allot passengers to whoever registers first. However, taxi drivers who are not members of the association will have to pay 30 ngultrum per passenger to the association and will also have to register with the regional labour office in their respective regions to transport foreign labourers to their work sites. Currently, there are around 375 taxis in Sarpang, of which 250 are registered with the taxi association. For Karma Wangdi in Gelephu, this is Samten Dolker for BBS News. Orange farmers in Zhemgang have already started receiving advance payments from business people in Paro, Thimphu and Gelephu. This is because the orange yield in the district is expected to double this year compared to previous years. Orange is one of the main cash crops for farmers in Zhemgang. With the harvest season just around the corner, 68-year-old Mindrula of Kikar village in Nangkor Gewog is busy guarding his 10 acres of orange orchard from wild animals. He's expecting to earn more than 2 million ngultrum from his orange orchard this time. Last year, he earned about 1 million ngultrum. ད་དུས་ཅི་འབད་ནི་འདི་ལགས་མདང་མ་ཡང་ཧ་ལམ་ལྟ་ཡི་ལགས། ཏེ་དུས This time the yield is good. I am happy that I can easily sell my orange as there is no movement restriction, unlike the past two years. I am expecting the business to be better this time. We can also meet the exporters in person and see how much we can get from the sale. I have already got about 1.5 million ngultrum as an advance payment. ད་དུས་ཅི་ཨེཌ་ཝཱནསི་ཡང་འབུམ་15 ལྷགཔ་སྦེ་ལྷོད་ཅི་ལགས། Similarly, according to the district agriculture officer, all eight gewogs have reported a better yield this time. གཅིག་འདི་འཛིན་སྐྱོང་འདི་གནམ་མེད་ས་མེད་ལེགས་ཤོམ། The improvement in the orchard management by the people is one reason orange trees bear good yield every year. The second reason is the good weather condition that help farmers during the flowering and fruiting season. Unfortunately, this year we haven't received any complaints on citrus greening, unlike in the past. ཡོད་པའི་གི་དཀའ་ངལ་ཚུ་ག་ནི་ཡང་ང་བཅས་ལུ་མ་ཐོབ་ཟེར་ཞུ་ནི་ལགས། The district agriculture sector has recorded about 70,000 orange fruiting trees in all the gewogs. Zhemgang sold about 3,000 metric tons of oranges last year. For Pema Samdrup in Zhemgang, this is Samten Dolkar for BBS News. To commemorate the 14th coronation anniversary of His Majesty the King, more than 80 runners took part in the 15th edition of the Thimphu Half Marathon held this morning. 27-year-old Sangay, who came in third in the recent snowman race, secured the first position in the men's category, and Goma Pradhan bagged the first position in the women's category. The marathon flagged off from Changlimithang at around 6:30 in the morning. The runners had to reach a checkpoint at Namseling and return to Changlimithang to cross the finish line. Sangay completed today's 21-kilometer marathon in 1 hour 15 minutes. Following him was 21-year-old Kinley Tsering, completing it a minute later. And Dechen Tsering from the Royal Bodyguard secured the third position, completing the race in 1 hour 18 minutes. In the women's category, Goma Pradhan, a serial marathoner, won the race in 1 hour and 29 minutes. 25-year-old Chimi Dema came in second at 1 hour 49 minutes, followed by Tsering Dema, who crossed the finish line 7 minutes later. The winners were awarded cash prizes, certificates, and medals. The Bhutan Amateur Athletic Federation organized the event. The federation plans to organize a similar race, Druk Wangyal Marathon, next month. For Karma Samten Wangda, this is Samten Dolkar for BBS News. Reminder of our top stories. His Holiness the Je Khenpo offers prayers and butter lamps to commemorate His Majesty's 14th coronation anniversary. Construction of dry port in Nganglam raises hopes of economic prospects among locals. And orange yield in Zhemgang to increase by two folds this season. In weather forecast from the National Center for Hydrology and Meteorology, the next 3 days will be mostly sunny across the country. And that's all from the newsroom. For news and updates, visit our website bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. Mr. Tsering Dakpa, 79 years old, from Dapchagang village of Guma Gewog under Punakha Dzongkhag, has gone missing since 25th of October around 9:30 a.m. He was wearing sky blue pant with a pullover and grey jacket. He is mentally unstable and a dementia patient, so anyone coming across him may report to the nearest police station or call 17908700 or 17890054. The State Mining Corporation Limited announces vacancy for the post of Executive Engineer in Samtse Project Division. Interested candidates fulfilling the required eligibility criteria may submit your applications along with the relevant documents to HRAD within 14th of November 2022. For details, please refer terms of reference at www.smcl.bt or call 05365886 during office hours. The Technical Training Institute in Khuruthang informs that the nine mechanical welder NC3 and five mechanical fitter NC3 and 28 house wiring institute certificate graduates are available for employment. Therefore, prospective employers are invited to conduct in-campus recruitment on 2nd of November for mechanical welder and mechanical fitter and 10th of November for house wiring. For more details, please call Mr. Ash Bahadur Subba at 17661327 for mechanical and Miss Pema Lhamo at 17453686 for electrical trade. Audio Jungle. The Department of Roads Regional Office in Samdrup Jongkhar notifies all the commuters traveling Dewathang Samdrup Choling Secondary National Highway that the blacktopping work from Dewathang to Samdrup Choling will resume from 1st of November 2022. Therefore, to facilitate smooth and safe traffic movement with minimum disturbance to work, all the general public is requested to plan your travels as per the timings provided. སྐུ་གཟུགས་བཟང་པོ་ལགས། We've had quite an eventful October. Moving forward, we hope you're just as excited about the lineup of programs we have for the month of November. For our little ones, we're delighted to present an exclusive home-produced series featuring local authors and books, animated and narrated in ང་ལུ་སྲུང་ཅིག་བཏང་. For our older audience, we have a myriad of both local and international selections. In engineering the future, a global industrial revolution is on the way, driven by passion and dedicated individuals intent on shaping the new world into a cleaner, greener world. Similarly, we cover the issues of waste management and how policies can help shape a cleaner Bhutan, and how you can also play an important role in this four-part docuseries produced by the National Environment Commission. In Bright Now, we explore advances in technology, pivotal moments in history, and the fascinating people at the center of it all. Find our entire program list on our social media so that you don't miss out on any of these fantastic shows. BBS Channel 3, learn something. The Royal Insurance Corporation of Bhutan Limited informs the general public that the rural house insurance premium collection for 2023 shall begin in November 2022. Accordingly, they request Gewogs, Thromdes and Dungkhags and Dzongkhags to begin the collection and deposit the premiums to the nearest RICB branch office as per the timeline provided below. The Gewogs and Thromdes should complete the collection of the rural house insurance premiums within 31st of December 2022, and within 15th of January 2023, Gewogs and Thromdes should deposit the premiums to the Dungkhag or Dzongkhags. By the 15th of February 2023, Dungkhags or Dzongkhags should deposit the premiums to the nearest RICB branch office. Please note that RICB shall not be liable for compensation of losses if the premiums are not updated as per the timeline provided. For more information, kindly visit their nearest branch office or call 1818. The Bhutan Broadcasting Service is pleased to announce vacancies for the post of three light vehicle drivers on regular basis. Interested candidates aged between 18 to 39 years, having valid driving license with minimum qualification of class 10 passed, may submit your application to Human Resource Section within 7th of November 2022 before 5 p.m. Please note that all the documents should be produced in original during the time of viva interview. For further information, please log on to our website www.bbs.bt. ང་བཅས་འབྲུག་མི་ཡོངས་ཀྱི་བསོད་ནམས་སྤྱི་མཐུན་ལས་གྲུབ་པའི་གནམ་བསྐོས་ལྷ་ཡི་རིགས་སྲས་འབྲུག་བརྒྱུད་འཛིན་གྱི་རྒྱལ་རབས་ལྔ་པ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ཧེ་མ་ཆོས་སྲིད་གཉིས་ཀྱི་གཞུང་དབུ་འཛུགས་གནང་ཡོད་པའི་རྒྱལ་ས་ལྟེ་བ་འཕགས་མཆོག་སྤྱན་རས་གཟིགས་ཀྱི་ཞིང་ཁམས་དཔལ་བདེ་མཆོག་འཁོར་ལོ་སྡོམ་པའི་གནས་གཞུང་གྲྭ་ཚང་གི་འཕགས་པའི་དགེ་འདུན་འདུས་པའི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་མ་ཆེན་ལྷ་ཁང་ནང་ལས་བྱིན་ཅན་གྱི་དར་བཞེས་ནིའི་རྟེན་འབྲེལ་རྩིས་གནང་ནིའི་དོན་ལུ་རང་ལུགས་གནམ་ལོ་ས་ཕོ་བྱི་ལོ་ཟླ་དགུ་པའི་ཚེས་2 སྤྱི་ལོ་2008ཟླ་10པའི་ཚེས་31ལུ་མི་དབང་མངའ་བདག་རིན་པོ་ཆེ་མཆོག་གླིང་དཀར་ནང་ལས་བློན་ཆེན་གྱིས་གཙོས་པའི་ལྷན་རྒྱས་གཞུང་ཚོགས་དང་གཞུང་གི་དཔོན་ཁག་ཚུ་གིས་གདན་འདྲེན་ཞུ་སྟེ་རྒྱལ་ས་ཐིམ་ཕུག་ལས་སྤུ་ན་ཁ་ལུ་ཆིབས་བསྒྱུར་གནང་ཡི། ཏེ་རྡོ་ཅུ་ལ་ཁ་ཕེབས་ད་བསྟན་རྒྱས་བློན་པོ་དང་གཞུང་གི་དཔོན་ཁག་ཚུ་གིས་ཕྱག་དབང་བཅར་ཡི། དེ་ལས་འབྲུག་དབང་རྒྱལ་ལྷ་ཁང་ནང་ལུ་གཞུང་གྲྭ་ཚང་གི་རྡོར་སློབ་དབུ་བཞུགས་ཐོག་བཀའ་སྲུང་སྤྱི་དང་དམིགས་བསལ་རྒྱལ་ཆེན་ཀུན་ཏུ་བཟང་པོའི་གསོལ་མཆོད་གནང་སར་མི་དབང་མངའ་བདག་རིན་པོ་ཆེ་གིས་ཉེར་གསོལ་དང་ཐུགས་སྨོན་གནང་ཡི། དེ་ལས་རྟེན་འབྲེལ་གྱི་གསོལ་ཇ་དྲངས་ཞིནམ་ལས་མི་དབང་མངའ་བདག་རིན་པོ་ཆེ་མཆོག་རྡོ་ཅུ་ལ་ལས་སྤུ་ན་ཁ་ལུ་ཆིབས་བསྒྱུར་གནང་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་སྤུ་ན་ཁ་ཀླད་ཀེ་ཐང་གི་སྦོ་ལོགས་ཁར་ཕེབས་ད་གཞུང་གྲྭ་ཚང་གིས་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་རྫོང་ནང་ལས་སེར་སྦྲེང་གི་ཐོག་ལས་ཕེབས་བསུ་ཞུ་ཡི། ཏེ་མོ་ཆུ་བ་ཟམ་གྱི་རྒྱལ་སྒོ་ཁར་ཕེབས་ད་ནང་སྲིད་བློན་པོ་གིས་གཙོས་པའི་གྲྭ་ཚང་དང་གཞུང་གི་དཔོན་ཁག་ཚུ་གིས་ཕྱག་དབང་བཅར་ཏེ་ཕེབས་བསུ་ཞུ་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་རང་ལུགས་ཆིབས་གྲལ་གྱི་ཐོག་ལས་གླིང་དཀར་ནང་ལུ་གདན་འདྲེན་ཞུ་ཡི། ཏེ་ཆིབས་གྲལ་ཟེར་མི་འདི་སྔོན་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ལྷ་ཡུལ་སུམ་ཅུ་རྩ་གསུམ་ལུ་བཞུགས་ཡོད་ས་ལས་ལོག་འཛམ་བུ་གླིང་ལུ་བྱོན་གནང་དགོ་པའི་གསོལཝ་བཏབ་སྟེ་འཛམ་གླིང་གི་གྲོང་ཁྱེར་སང་ཀ་ཤའི་ཚལ་ནང་བྱོནམ་ད་དེ་ཁའི་མི་ཚུ་དང་ལྷའི་དབང་པོ་བརྒྱ་བྱིན་ལ་སོགས་པ་གིས་བཅའ་སྒྲིག་རྒྱས་ཤིང་རྒྱས་པ་སྦེ་རྐྱབ་སྟེ་ཆིབས་གྲལ་བཅར་སྲོལ་བྱུང་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་མཆོག་གླིང་ཀའི་སྒོ་འཆམ་རྡོ་ཁར་ཕེབས་ད་མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམ་གཉིས་ཀྱིས་ཕྱག་དབང་བཅར་ཏེ་ཕེབས་བསུ་ཞུ་ཡི། དེ་ལས་གླིང་ཀ་གི་ནང་ལུ་མར་ཆག་གི་རྟེན་འབྲེལ་རྩིས་གནང་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་དུས་སྟོན་རྟེན་འབྲེལ་ནང་འཛོམས་ཡོད་པའི་རྫོང་ཁག་གསུམ་གྱི་མི་སེར་དང་སློབ་ཕྲུག་ཚུ་ལུ་ཐང་རྫོང་ནང་སྦེ་ཉི་མའི་ལྟོ་ཁ་གནང་ས་ལུ་ཆིབས་བསྒྱུར་གནང་ཡི། དེ་ཁར་ལུ་མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་འབྲུག་རྒྱལ་བཞི་པ་དེ་ལས་མི་དབང་རྒྱལ་ཡུམ་ལྷན་རྒྱས་དང་སྐུ་འཁོར་ཚུ་གིས་འཛོམས་ཏེ་ཡོད་པའི་མི་སེར་ཚུ་ལུ་ལྟོ་ཁ་གནང་ཡི། ཏེ་དུས་སྟོན་འདི་གི་སྐབས་ལུ་སྤུ་ན་ཁའི་མི་སེར་དང་སློབ་ཕྲུག་ཚུ་གིས་རང་ལུགས་ཀྱི་ཐུགས་སྤྲོའི་ལས་རིམ་ཚུ་སྤྱན་འབུལ་ཞུ་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཟླ་ཚེས་ཀྱི་ལས་རིམ་ནང་ལུ་ཡང་གྲལ་གཏོགས་གནང་ཡི། ཏེ་དེ་ཚེ་ཉིནམ་གཅིག་གི་མཛད་སྒོ་ཚུ་ལེགས་ཤོམ་སྦེ་མཇུག་བསྡུ་སྟེ་མི་དབང་མཆོག་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་གཞུང་གི་དཔོན་ཁག་ཚུ་གིས་ཕྱག་ཞུ་སྟེ་ལོག་གླིང་ཀ་ནང་ལུ་ཆིབས་བསྒྱུར་གནང་ཡི། མི་དབང་འབྲུག་རྒྱལ་ལྔ་པ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གསེར་ཁྲི་མངའ་གསོལ་གྱི་རྟེན་འབྲེལ་ལུ་སྤུངས་ཐང་བདེ་བ་ཆེན་པོའི་མ་ཆེན་གྱི་ལྷ་ཁང་ནང་ལས་བྱིན་ཅན་གྱི་དར་བཞེས་ནིའི་མཛད་སྒོའི་རིམ་པ་ནང་ལུ་ད་རེས་རང་ལུགས་གནམ་ལོ་ས་ཕོ་བྱི་ལོ་ཟླ་དགུ་པའི་ཚེས་3་སྤྱི་ལོ་2008 ཟླ་11པའི་གི་ཚེས་1གི་ཉིནམ་འདི་ང་བཅས་རའི་འབྲུག་རྒྱལ་ཁབ་ནང་འབངས་མི་སེར་ཡོངས་ལུ་དུས་སྟོན་ཁྱད་པར་ཅན་ཅིག་ཨིནམ་ལས་གཞུང་གྲྭ་ཚང་གི་ཆོས་ཕྱོགས་ཀྱི་ཁ་ཐུག་ལས་ཡང་མཛད་སྒོའི་རིམ་པ་ཚུ་བཅའ་སྒྲིག་རྒྱས་ཤིང་རྒྱས་པ་སྦེ་གནང་མི་ཁར་རྫོང་ཁག་བདག་སྐྱོང་དང་མི་སེར་གྱིས་ཡང་ལུས་ངག་ཡིད་གསུམ་གཅིག་སྒྲིལ་གྱི་སྒོ་ལས་དད་དམ་གཙང་མའི་གུས་འདུད་དང་བཅས་རྒྱལ་རབས་དང་ལྡན་པའི་གནས་ཁྱད་པར་ཅན་འདི་ཁར་རྫོང་ཕྱི་ནང་གཉིས་ལུ་མཛེས་རྒྱན་ཕུན་སུམ་ཚོགས་པའི་ཆོག་ཁྲིགས་མ་བཏུབ་བཏུབ་སྦེ་བཀལ་ཡོདཔ་ལས་དུས་སྟོན་འདི་ནང་མི་དབང་འབྲུག་རྒྱལ་བཞི་པ་མཆོག་དང་མི་དབང་རྒྱལ་ཡུམ་སྐུ་བགྲེས་མི་དབང་རྒྱལ་ཡུམ་ལྷན་རྒྱས་དེ་ལས་མི་དབང་སྐུ་འཁོར་ཚུ་དང་བློན་ཆེན་གྱིས་གཙོས་པའི་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དང་ཆེ་མཐོའི་འགོ་དཔོན་ཚུ་གྲྭ་ཚང་དམངས་ཀྱི་སྐུ་ཚབ་བླ་སྤྲུལ་བླམ་གནས་བརྟན་ཚུ་དང་མགྲོན་བརྡ་གནང་ཡོད་པའི་སྐུ་མགྲོན་ཚུ་ག་ར་སྤུ་ན་ཁ་རྫོང་ནང་དུས་སྟོན་ཁྱད་པར་ཅན་དང་འབྲེལ་ཏེ་དབུ་རྩེ་གི་རྒྱབ་ཁར་མཇལ་ཁ་གནང་ཡོད་པའི་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ཡོད་སའི་རྡོ་གཅལ་ནང་ལུ་འཛོམས་གནང་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་གླིང་ཀ་ནང་ལས་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་གདན་འདྲེན་ཞུ་སྟེ་རྫོང་ནང་ཆིབས་གྲལ་སྒྲིག་སྟེ་སྦེ་བྱོན་གནངམ་ད་གཞུང་གྲྭ་ཚང་གི་སློབ་དཔོན་དང་ནང་སྲིད་བློན་པོ་རྫོང་ཁག་བདག་སྐྱོང་དང་ཞི་གཡོགཔ་མི་སྡེའི་འགོ་ཁྲིདཔ་ཚུ་གིས་ལམ་གཡས་གཡོན་ལུ་གྱལ་རིམ་སྒྲིག་སྟེ་སྦེ་གུས་འདུད་ཞུ་ཡི། ཏེ་མི་དབང་མཆོག་རྫོང་གི་རྡོ་གཅལ་བར་མའི་ནང་ལུ་ཕེབས་ད་ཁྲིམས་སྤྱི་བློན་པོ་རྒྱལ་ཡོངས་ཚོགས་དཔོན་རྒྱལ་ཡོངས་ཚོགས་སྡེའི་ཁྲི་འཛིན་ལྡོག་ཕྱོགས་ཚོགས་པའི་འགོ་ཁྲིདཔ་དང་ཆེ་མཐོའི་སྐུ་མགྲོན་ཚུ་གིས་ཕྱག་དབང་བཅར་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་མ་ཆེན་རྡོ་གཅལ་ནང་ལུ་ཕེབས་ད་མི་དབང་འབྲུག་རྒྱལ་བཞི་པ་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམ་གཉིས་ཀྱིས་ཕྱག་དབང་བཅར་ཏེ་སྦེ་ཕེབས་བསུ་ཞུ་ཡི། མ་ཆེན་རྡོ་གཅལ་ནང་ལུ་སྦེ་རྒྱལ་པོའི་མགྲོན་གཉེར་གྱིས་མ་ཆབ་ཕུལ་ཡི། ཏེ་མ་ཆབ་ཕུལ་མི་འདི་བདུད་རྩི་གསེར་སྐྱེམས་ཀྱི་མཆོད་པ་ཟེར་བྱ་བ་གལ་གནད་ཆེ་ཏོག་ཏོ་འགོ་བཙུགས་པའི་སྐབས་དང་པ་ར་མགྲོན་བཞི་ལུ་གསེར་སྐྱེམས་ཀྱི་མཆོད་པ་ཕུལ་ཏེ་ཕྲིན་ལས་བཅོལ་སྲོལ་ཡོདཔ་བཞིན་དུ་མཛད་སྒོའི་རྟེན་འབྲེལ་འདི་ལུ་བར་ཆད་མེད་པར་ལེགས་ཤོམ་བྱུང་ནི་དང་སྐུ་མགྲོན་གཙོ་བོ་ལུ་ལེགས་སྨོན་གྱི་མ་ཆབ་རྟེན་འབྲེལ་རྩིས་མེད་དང་འབྲུག་པ་བཀའ་བརྒྱུད་པའི་སྐྱེས་ཆེན་དམ་པ་ཚུ་གིས་ཕྲིན་ལས་བཞིའི་བྱ་བ་ག་ཅི་ར་བརྩམས་རུང་ལྷ་མགོན་ལ་སོགས་པའི་བཀའ་སྲུང་ཆོས་སྐྱོང་རྣམས་ཀྱིས་བསྐུལ་བའི་ལུང་བསྟན་དང་འཁྲིལ་ཏེ་མཛདཔ་ལས་བརྟེན་དང་པ་དཔལ་ལྡན་བླ་མ་རྣམས་ལུ་དང་གཉིས་པ་རྒྱུད་སྡེ་བཞིའི་ལྷ་ཚོགས་རྣམས་ལུ་གསུམ་པ་གནས་གསུམ་གྱི་དཔའ་བོ་དང་མཁའ་འགྲོ་མ་དུར་ཁྲོད་ཆེན་པོ་བརྒྱད་ན་གནས་པའི་ཕྱོགས་སྐྱོང་དང་ཞིང་སྐྱོང་གི་མཁའ་འགྲོ་མ་རྣམས་ལུ་བཞི་པ་དཔལ་མགོན་མ་ཧཱ་ཀཱ་ལ་དང་རྣལ་འབྱོར་གྱི་དགྲ་ལྷ་གཙུག་ལག་ཁང་གི་སྲུང་མ་ཆེན་པོ་བྱ་རོག་མིང་ཅན་འཁོར་བཀའ་སྡོད་དང་བཅས་པ་ལུ་ལྔ་པ་ལྷ་མ་སྲིན་སྡེ་བརྒྱད་འགྲོ་བ་རིགས་དྲུག་སྐྱེ་གནས་རྣམ་པ་བཞིས་བསྡུས་པའི་སེམས་ཅན་རྣམས་ལུ་ནང་གི་མཆོད་པའི་རྫས་སུ་མཆོད་པ་ཅིན་བརྩམས་པའི་བྱ་བ་ག་ར་བར་ཆད་མེད་པར་ལཱ་ག་ཅི་ར་འབད་རུང་ལྷུན་གྱིས་གྲུབ་པའི་རྟེན་འབྲེལ་ལུ་དམིགས་ཏེ་ཕྱག་མཆོད་ཕུལ་སྲོལ་ཡོདཔ་ཨིན། ཏེ་ཕྱག་མཆོད་ཀྱི་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་དང་གཅིག་ཁར་མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་མ་ཆེན་གྱི་ལྷ་ཁང་ནང་ལུ་བྱིན་ཅན་གྱི་དར་བཞེས་པར་བྱོན་གནང་ཡི། ཏེ་མི་དབང་རྒྱལ་ཡུམ་སྐུ་བགྲེས་དང་མི་དབང་རྒྱལ་ཡུམ་ལྷན་རྒྱས་མངའ་བདག་སྐུ་འཁོར་དང་ཆེ་མཐོའི་སྐུ་མགྲོན་ཚུ་ཀུན་རའི་ནང་ལུ་གསུང་ཆོས་གནང་ས་རང་སོའི་བཞུགས་གནས་ཁང་ལུ་བཞུགས་གནང་ཡི། མི་དབང་མངའ་བདག་རིན་པོ་ཆེ་མཆོག་འབྲུག་རྒྱལ་ཁབ་ཀྱི་རྒྱལ་རབས་ལྔ་པའི་གསེར་ཁྲི་གུ་བྱོན་པའི་བྱིན་ཅན་གྱི་དར་སྣ་ལྔ་བཞེས་ཚར་ཏེ་མ་ཆེན་གྱི་ལྷ་ཁང་ཕྱི་ཁར་ཕེབས་ད་དེ་ཁ་ལས་ཆིབས་རྟའི་ཐོག་ལས་ཀུན་རའི་ནང་ལུ་གདན་འདྲེན་ཞུ་གནང་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་ཀུན་ར་ནང་ལུ་བདག་ཅག་གི་སྟོན་པ་ཟས་གཙང་སྲས་ཀྱི་སྐུ་རྟེན་གྱི་གདོང་ཁར་རྟེན་འབྲེལ་གྱི་གསེར་ཁྲི་གུ་ལུ་བཞུགས། གཡས་དང་གཡོན་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ། དེ་ལས་མི་དབང་སྐུ་འཁོར་བློན་ཆེན་དང་བློན་པོ་ཆེ་མཐོའི་སྐུ་མགྲོན་ཚུ་བཞུགས་པའི་དབུས་སུ་བཞུགས་གྲལ་ཕུན་སུམ་ཚོགས་པའི་རྟེན་འབྲེལ་བརྩིས་གནང་ཡི། དེ་ཡང་ཆོས་རྗེ་གཙང་པ་རྒྱ་རས་ཀྱིས་ལེགས་པའི་ཕྱོགས་སུ་རྟེན་འབྲེལ་བཟང་པོ་འགྲིག། ཕུན་སུམ་ཚོགས་པ་རང་གིས་བྱས་པས་ཆོག་ཟེར་གསུངས་གནང་ཡོདཔ་བཟུམ་སྦེ་བཟང་པོའི་ལཱ་ག་ཅི་ར་བརྩམས་རུང་གཟའ་སྐར་འཕྲོད་སྦྱོར་ལ་སོགས་པ་ཕུན་སུམ་ཚོགས་པའི་རྟེན་འབྲེལ་ལེགས་ཤོམ་སྦེ་བརྩི་བ་ཅིན་ཕུན་སུམ་ཚོགས་པའི་རྟེན་འབྲེལ་ལུ་བརྟེན་ཏེ་བརྩམས་པའི་བྱ་བ་ཐམས་ཅད་བར་ཆད་མེད་པར་ལེགས་ཤོམ་སྦེ་འགྲུབ་ཚུགས་པའི་དགོས་པ་ཡོདཔ་ལས་བརྟེན་ཕུན་སུམ་ཚོགས་པའི་རྟེན་འབྲེལ་བརྩི་དགོ་པའི་གི་ཁུངས་སྦོམ་ཡོདཔ་མ་ཚད་བཞུགས་གྲལ་ཟེར་མི་འདི་གཞུང་འབྲེལ་གྱི་རྟེན་འབྲེལ་ངོ་མ་ཨིནམ་ལས་བཞུགས་གྲལ་གྱི་རྫས་ཚུ་དྲངམ་ད་བདེ་གཤེགས་སྤྱི་མཆོད་ལས་འགོ་བཟུང་སྟེ་དཔལ་ལྡན་འབྲུག་པ་ཞབས་དྲུང་ངག་དབང་རྣམ་རྒྱལ་གྱི་འཁྲུངས་རབས་ཕུན་སུམ་ཚོགས་པའི་གསོལ་འདེབས་ལས་རིམ་པ་མཇུག་བཀྲ་ཤིས་པའི་སྨོན་ཚིག་ཚུན་ཚོད་ཡོདཔ་ལས་བཞུགས་གྲལ་ཕུན་སུམ་ཚོགས་པ་ཟེར་སླབ་དགོཔ་གསོལ་འདེབས་ཀྱི་ཚིག་འདི་ལས་བརྟེན་ཏེ་ཨིན་མས། ཏེ་དེ་གི་ཤུལ་ལས་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་གཙོས་པའི་བློན་པོ་དང་དྲག་པོའི་གུང་བློན་ཁྲིམས་སྲུང་གཙོ་འཛིན་མི་སེར་འཐུས་མི་ཚུ་གི་ཁ་ཐུག་ལས་མཎྜལ་སྐུ་གསུང་ཐུགས་ཡོན་ཏན་ཕྲིན་ལས་ཀྱི་རྟེན་ཚུ་ཕུལ་ཡི། དེ་ལས་མི་དབང་མངའ་བདག་རིན་པོ་ཆེ་མཆོག་ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་སྐུ་ཚེ་དབང་ཐང་དང་ཕྲིན་ལས་རྒྱས་པའི་རྟེན་རྫས་ཚུ་ཕུལ་ཡི། དེ་ལས་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་ཚེ་ལྷ་རྣམ་གསུམ་གྱི་རྟེན་ཕུལ་གནང་ཡི། དེ་གི་ཤུལ་མ་མི་དབང་མངའ་བདག་རིན་པོ་ཆེའི་ལས་ལྔ་ལྷུན་གྱིས་གྲུབ་པའི་རྟེན་ལུ་རྒྱལ་བ་རིགས་ལྔའི་ཕྱག་མཚན་རྡོ་རྗེ་རིན་ཆེན་པདྨ་རལ་གྲི་འཁོར་ལོ་ཕུལ་ཡི། ལས་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀྲ་ཤིས་པའི་གི་རྫས་བརྒྱད་མེ་ལོང་གི་ཝང་ཞོ་དུར་བ་བིལ་བ་དུང་དཀར་གཡས་འཁྱིལ་ལི་ཁྲི་ཡུངས་དཀར་ཚུ་ཕུལ་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་ལུ་འཁོར་ལོ་སྒྱུར་བའི་རྒྱལ་སྲིད་སྣ་བདུན་འཁོར་ལོ་རིན་པོ་ཆེ་གླང་པོ་རིན་པོ་ཆེ་རྟ་མཆོག་རིན་པོ་ཆེ་ནོར་བུ་རིན་པོ་ཆེ་བཙུན་མོ་རིན་པོ་ཆེ་བློན་པོ་རིན་པོ་ཆེ་དམག་དཔོན་རིན་པོ་ཆེ་ཚུ་ཕུལ་ཡི། དེ་གི་རྟིང་མ་མི་དབང་མཆོག་ལུ་བཀྲ་ཤིས་པའི་གི་རྟགས་བརྒྱད་དཔལ་ཡབ་འཁོར་ལོ་པདྨ་རྒྱལ་མཚན་གདུགས་བུམ་པ་དུང་དཀར་གསེར་ཉ་ཚུ་ཕུལ་ཡི། ཏེ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་གསེར་ཁྲི་མངའ་གསོལ་ཞུ་བའི་རྟེན་འབྲེལ་ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དབུ་ཁྲིད་མཛད་དེ་མགོན་པོ་ཚེ་དཔག་མེད་ཀྱི་གསུང་ཆོག་གནང་ཡོད་པའི་ཚེ་དཔག་མེད་ཀྱི་ལྷ་ཚོགས་ཀྱིས་བྱིན་གྱིས་བརླབས་པའི་ཚེ་རིལ་དང་འབྲང་རྒྱས་ཚེ་ཆང་དང་ཁྲུས་ཆུ་དྲངས་ཡི། ཏེ་ཀུན་ར་ནང་ལུ་བཀྲ་ཤིས་མངའ་གསོལ་གྱི་རྟེན་འབྲེལ་མཛད་རིམ་འདི་བཀྲ་ཤིས་སྨོན་ལམ་གནང་སྟེ་སྦེ་གྲོལ་ཞིནམ་ལས་དང་པ་ར་སྐྱབས་རྗེ་རྗེ་མཁན་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་གིས་ཁྲི་དར་ཕུལ་གནང་ཡི། ཏེ་ཁྲི་མངའ་གསོལ་གྱི་དུས་སྟོན་རྟེན་འབྲེལ་སྐབས་ལུ་སྤུ་ན་ཁ་རྫོང་ཁག་དང་དབང་འདུས་ཕོ་བྲང་མགར་ས་རྫོང་ཁག་གསུམ་གྱི་མི་སེར་དང་སློབ་ཕྲུག་ཚུ་གིས་རྫོང་གི་རྡོ་གཅལ་སྦུག་ལུ་ཐུགས་སྤྲོའི་ལས་རིམ་སྣ་ཚོགས་སྤྱན་འབུལ་ཞུ་ཡོད་ས་ལུ་ཡང་ལྷན་བཞུགས་གཟིགས་གནང་ཡི། མི་དབང་མངའ་བདག་རིན་པོ་ཆེ་མཆོག་རྒྱལ་རབས་ལྔ་པའི་གསེར་ཁྲི་གུ་བྱོན་པའི་མ་ཆེན་ལྷ་ཁང་ནང་ལས་བྱིན་ཅན་གྱི་དར་སྣ་ལྔ་བཞེས་ནི་དང་ཀུན་ར་ནང་ལུ་རྟེན་འབྲེལ་མཛད་སྒོ་ཚུ་རྒྱས་ཤིང་རྒྱས་པར་རྩིས་གནང་ཚར་ཏེ་མི་དབང་མངའ་བདག་རིན་པོ་ཆེ་མཆོག་མི་དབང་སྐུ་འཁོར་དང་བློན་ཆེན་བློན་པོ་ལྷན་རྒྱས་དེ་ལས་ཆེ་མཐོའི་སྐུ་མགྲོན་ཚུ་གིས་ཆིབས་གྲལ་བརྩམས་ཏེ་སྦེ་གླིང་དཀར་ནང་ལུ་བྱོན་གནང་ཡི། ཏེ་རང་ལུགས་གནམ་ལོ་ས་ཕོ་བྱི་ལོ་ཟླ་དགུ་པའི་ཚེས་4ལུ་འབྲུག་གི་རྒྱལ་པོ་མངའ་བདག་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་བརྒྱུད་འཛིན་གྱི་རྒྱལ་རབས་ལྔ་པའི་གསེར་ཁྲི་གུ་ལུ་བྱོན་པའི་མ་ཆེན་ལྷ་ཁང་ནང་ལས་བྱིན་ཅན་གྱི་དར་བཞེས་ནིའི་རྟེན་འབྲེལ་དང་དགའ་སྟོན་གྱི་མཛད་སྒོ་ཚུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་རྒྱས་ཤིང་རྒྱས་པར་རྩིས་གནང་སྟེ་ལོག་ཐིམ་ཕུག་ལུ་མ་བྱོན་པའི་ཧེ་མ་དང་པ་ར་སྤུ་ན་ཁ་རྫོང་གི་མགོན་ཁང་ནང་ལུ་བྱོན་གནང་ཡི། དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་གིས་རྫོང་གི་རྡོ་གཅལ་ནང་གི་མཆོད་རྟེན་རྩ་བ་ཚུ་ཞབས་སྐྱེལ་ཞུ་ཡི། དེ་ལས་མོ་ཆུའི་བ་ཟམ་གྱི་བྱོན་ལམ་གཡས་གཡོན་ལུ་གཞུང་གྲྭ་ཚང་གི་དགེ་འདུན་ཚུ་གིས་ཕྱག་དབང་ཞུ་ཡི། དེ་ལས་བ་ཟམ་གྱི་རྒྱལ་སྒོ་རྩ་བར་ཕེབས་ད་མི་དབང་མཆོག་ལུ་གཞུང་གྲྭ་ཚང་གི་སློབ་དཔོན་དང་གཞུང་གི་དཔོན་ཁག་མི་སྡེའི་འགོ་ཁྲིདཔ་ཚུ་གིས་ཕྱག་དབང་ཞུ་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་སྤུ་ན་ཁ་ལས་ཐིམ་ཕུག་ལུ་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་གིས་ཕྱག་ཞུ་སྟེ་བྱོན་གནངམ་ད་ས་གནས་ཁག་སོ་སོ་ཚུ་ནང་སློབ་ཕྲུག་དང་མི་སེར་ཚུ་གིས་ མར་ཆང་དང་མཆོད་འབུལ་གྱི་ཤོ་བསྒྲིགས་ཏེ་བསང་གི་མཆོད་པ་ཕུལ་མི་ཚུ་དང་ཡང་མཇལ་འཕྲད་གནང་ཡི། ཏེ་དེ་བཟུམ་སྦེ་རྒྱལ་ས་ཐིམ་ཕུག་གི་གཞུང་ལམ་ཁ་ལུ་ཡང་སློབ་ཕྲུག་དང་མི་སེར་ཚུ་གིས་གྲལ་སྒྲིག་སྟེ་སྦེ་གུས་ཞབས་ཞུ་ཡི། ཏེ་མ་པ་འབྲུག་རྒྱལ་བཞི་པ་སྐུ་ཚེ་ཞབས་པད་བརྟན་ནི་དང་ཏེ་རྒྱལ་ཁབ་ནང་ལུ་ཏེ་བདེ་སྐྱིད་ཀྱི་ཉིམ་ཤར་ནི་གི་ཏེ་སྨོན་ལམ་ལེགས་ཤོམ་སྦེ་བཏབ་ནུག་ཏོ་པ་ལགས། ཏེ་མི་དབང་མཆོག་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་འབྲུག་རྒྱལ་ལྔ་པའི་གསེར་ཁྲི་གུ་བྱོན་པའི་བྱིན་ཅན་གྱི་དར་སྣ་ལྔ་བཞེས་པའི་རྟེན་འབྲེལ་བརྩི་སྲུང་ཞུ་སྟེ་ལོག་རྒྱལ་ས་ཐིམ་ཕུག་ལུ་ཕྱག་ཕེབས་གནང་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་འབྲུག་རྒྱལ་ལྔ་པའི་གསེར་ཁྲི་གུ་བྱོན་པའི་བྱིན་ཅན་གྱི་དར་སྣ་ལྔ་བཞེས་པའི་རྟེན་འབྲེལ་བརྩི་སྲུང་ཟེར་ཏེ་ལོག་རྒྱལ་ས་ལྟེ་བ་ཐིམ་ཕུག་ལུ་གླིང་དཀར་གྱི་རྒྱལ་སྒོ་རྩ་བར་ཕེབས་ད་ལྷན་རྒྱས་གཞུང་ཚོགས་ཀྱི་བློན་པོ་དང་གཞུང་གི་དཔོན་ཁག་ཚུ་གིས་ཕྱག་དབང་བཅར་ཏེ་སྦེ་ཕེབས་བསུ་ཞུ་ཡི། ཏེ་དེ་ཁ་ལས་མི་དབང་མཆོག་ཆིབས་གྲལ་བཅར་ཏེ་གདན་འདྲེན་ཞུ་སྟེ་གླིང་དཀར་ནང་ཕེབས་ད་རྒྱལ་པོའི་སྐུ་སྲུང་དམག་སྡེ་གིས་བརྩི་སྲུང་ཞུ་ཡི། དེ་ལས་དེ་ཁ་ལུ་མར་ཆང་གི་རྟེན་འབྲེལ་བརྩི་གནང་ཡི། Mr. Tshering Dakpa, 79 years old, from Dapchagang village of Guma Gewog under Punakha Dzongkhag, has gone missing since 25th of October around 9:30 a.m. He was wearing sky blue pant with a pullover and grey jacket. He is mentally unstable and a dementia patient. So anyone coming across him may report to the nearest police station or call 17908700 or 17890054. The State Mining Corporation Limited announces vacancy for the post of Executive Engineer in Samtse Project Division. Interested candidates fulfilling the required eligibility criteria may submit your applications along with the relevant documents to HRAD within 14th of November 2022. For details, please refer terms of reference at www.smcl.bt or call 05365886 during office hours. The Technical Training Institute in Khuruthang informs that the nine mechanical welder NC3 and five mechanical fitter NC3 and 28 house wiring institute certificate graduates are available for employment. Therefore, prospective employers are invited to conduct in-campus recruitment on 2nd of November for mechanical welder and mechanical fitter and 10th of November for house wiring. For more details, please call Mr. Ash Bahadur Subba at 17661327 for mechanical and Miss Pema Lhamo at 17453686 for electrical trade. Audio Jungle. The Department of Roads Regional Office in Samdrup Jongkhar notifies all the commuters traveling Dewathang Samdrup Choling Secondary National Highway that the blacktopping work from Dewathang to Samdrup Choling will resume from 1st of November 2022. Therefore, to facilitate smooth and safe traffic movement with minimum disturbance to work, all the general public is requested to plan your travels as per the timings provided. སྐུ་གཟུགས་བཟང་པོ་ལགས། We've had quite an eventful October. Moving forward, we hope you're just as excited about the lineup of programs we have for the month of November. For our little ones, we're delighted to present an exclusive home-produced series featuring local authors and books, animated and narrated in ང་ལུ་སྲུང་ཅིག་བཏང་. For our older audience, we have a myriad of both local and international selections. In engineering the future, a global industrial revolution is on the way, driven by passion and dedicated individuals intent on shaping the new world into a cleaner, greener world. Similarly, we cover the issues of waste management and how policies can help shape a cleaner Bhutan, and how you can also play an important role in this four-part docuseries produced by the National Environment Commission. In Bright Now, we explore advances in technology, pivotal moments in history, and the fascinating people at the center of it all. Find our entire program list on our social media so that you don't miss out on any of these fantastic shows. BBS Channel 3, learn something. The Royal Insurance Corporation of Bhutan Limited informs the general public that the rural house insurance premium collection for 2023 shall begin in November 2022. Accordingly, they request gewogs, thromdes and dungkhags and dzongkhags to begin the collection and deposit the premiums to the nearest RICB branch office as per the timeline provided below. The gewogs and thromdes should complete the collection of the rural house insurance premiums within 31st of December 2022, and within 15th of January 2023, gewogs and thromdes should deposit the premiums to the dungkhag or dzongkhags. By the 15th of February 2023, dungkhags or dzongkhags should deposit the premiums to the nearest RICB branch office. Please note that RICB shall not be liable for compensation of losses if the premiums are not updated as per the timeline provided. For more information, kindly visit their nearest branch office or call 1818. The Bhutan Broadcasting Service is pleased to announce vacancies for the post of three light vehicle drivers on regular basis. Interested candidates aged between 18 to 39 years, having valid driving license with minimum qualification of class 10 passed, may submit your application to Human Resource Section within 7th of November 2022 before 5 p.m. Please note that all the documents should be produced in original during the time of viva interview. For further information, please log on to our website www.bbs.bt. Trongsa Dzongkhag is one of the significant Dzongkhags in the country. Located in the heart of the country, the East-West Highway passes through the Dzongkhag. There are five gewogs in the Dzongkhag. It is home to Jigme Singye Wangchuck National Park and the 720 megawatt Mangdechhu hydropower plant, which started its operation recently, benefiting not only the local community but also the country at large. For latest news and updates from Trongsa, follow me, Pasa, on BBS News. Mongar Dzongkhag is one of the biggest Dzongkhags in terms of number of gewogs. It has 17 gewogs and a Dungkhag. The office of the Gyaltsab and the Gyalpozhing College of Information and Technology, the Kurichhu Hydropower Plant, and the Eastern Regional Referral Hospital are all located in Mongar. The socio-economic development in the Dzongkhag is progressing well, and so is the health and well-being of the people here. For latest news and updates from Mongar, follow me, Sonam Tshering, on BBS News. Kuzuzangpo, welcome to BBS News. I'm Sonam Pem. Our top stories. His Holiness the Je Khenpo offers prayers and butter lamps to commemorate His Majesty's 14th coronation anniversary. Construction of dry port in Nganglam brings hopes of economic prospects among locals. And orange yield in Zhemgang to increase by two folds this season. To commemorate the 14th coronation anniversary of His Majesty the King, His Holiness the Je Khenpo, representatives from the Office of the Gyalpoi Zimpe and Central Monastic Body gathered at the Kuensel Phodrang for the ongoing Kunkhuen Kabum Jaklung to offer prayers and butter lamps for His Majesty's long life, good health and eternal happiness. Commemorating the 14th anniversary of the coronation of His Majesty the King, Prime Minister Doctor Lotay Tshering, along with the government representatives and heads of the armed forces, offered butter lamps and prayers at the Grand Kunre of the Tashichho Dzong. Present at the ceremony were also representatives of students from schools in Thimphu. On November 1st, 2008, Bhutan celebrated 100 years of sovereignty with the public coronation ceremony for His Majesty the King. The year also marked the 100th anniversary of the establishment of institution of monarchy. The Tourism Council of Bhutan has been absorbed into the Ministry of Economic Affairs as its tourism department. The change is part of the ongoing civil service transformation and restructuring initiative. As per the department, the office will continue to operate from the same location in Thimphu with the same team. As per the transformation, ongoing transformation, it is a common understanding, agreement that there will be no kind of autonomous agencies as far as possible. Maybe there will be one or two exceptions, but wherever possible, any autonomous agencies like commissions, councils, autonomous agencies will be folded under ministry. The mandates of the Department of Tourism, which include planning and policy making, marketing and promotion, innovation and product development, among others, will remain the same. As a TCB, of course, we had an autonomy. We just had to report to the chairperson, but otherwise we didn't have to report to a secretary or a minister directly. But now in the new organization, we have to, for administration, governance, everything, budget, we have to route through secretary and minister. That could be a process, but we are hoping, I am hoping that since bureaucracy is changing, it will be more of a facilitation rather than a hindrance. TCB was first created as Tourism Department under Finance Ministry in 1971. In 1991, it was renamed the Tourism Authority of Bhutan when it became a regulatory body. In 1999, it was restructured as the Department of Tourism under the Ministry of Trade and Industry. In 2008, the department became an autonomous agency and was named the Tourism Council of Bhutan. Samten Dolkar, BBS News. Nganglam Dungkhag in Pema Gatshel is currently abuzz with the construction of a dry port, which is perhaps the biggest trade infrastructure project commencing there in decades. This has led to the anticipation of good economic prospects among the landowners of Pelzomthang and Rinchenthang. These places are nearby the dry port construction site. The dry port has been constructed at Pelzomthang, which is located a kilometer away from the integrated checkpoint towards Nganglam. Works began about 2 months ago. According to landowners of Pelzomthang and Rinchenthang, such milestone economic development may play a critical role in uplifting the local economy. Therefore, they don't want to miss the chance and look forward to constructing one-storied houses to run shops and convert into rental spaces for employees of the upcoming dry port. ཏེ་ཁྱིམ་མེད་ནི་འདི་གིས་དཀའ་ངལ་ཐོན་མས་པ་ལགས་གཞུང་གཡོགཔ་འདི་ཚུ་ཡང་ལགས། Even the civil servants are facing housing crunch in Nganglam. So if the authorities grant us approval to construct houses on our lands, we will construct one-storied buildings to earn rental income. ཏེ་བདག་ཅག་ཅིག་སྐོར་ར་འབད་རུང་ནཱ་ས་གི་ཇོ་བདག་འདི་ཚུ་ཡང་ཁྱིམ་རེ་རྐྱབ་དེ་ལས་ཚོང་རེ། If we are allowed to build houses, then we can rent them or run a shop to earn income during the construction period of the dry port. ནཱ་ས་གི་ཇོ་བདག་དང་ནཱ་སྡོད་མི་མི་སེར་ལུ་འདི་ཕན་ཐོགས་སྦོམ། ཏེ་ཁྱིམ་རྐྱབ་ནི་སྦེ་སྡོད་ཀྱི་ལགས་ནི། I cleared bushes from my land to construct a house, but I couldn't get an approval from the Dzongkhag. I would be grateful if the government could come up with a proper planning and grant us an approval. We can at least earn income and improve our livelihoods. But there are odds staked against them. Some lands at Pelzomthang fall within the biological corridor, which is a geographically defined area that provides connectivity between landscapes, ecosystems, and habitats. Due to this, landowners are currently disallowed to construct concrete buildings. For landowners of Rinchenthang, the stalled town planning has been the reason not to construct permanent houses. The Gewog administration has taken up the matter to the district administration. བི་སི་གི་སྟབས་མ་བདེཝ་ལས་བརྟེན་ཏེ་ད་ལྟོ་ང་བཅས་ཡང་ཞུ་བ། As the area falls under the biological corridor, we have also raised this issue. So we are hoping this problem will be solved soon and the landowners can construct the house to rent out for the staff working for the dry port and generate good income. ཏེ་སྡོད་ནི་གི་ས་གོ་ཡང་ཏེ་འོང་འབབ་ཡང་མི་སེར་ཚུ་ལུ་བཟོ་ཚུགས་ནི་ཅིག་ཨིན་མས་ལགས། The district administration has written to the Ministry of Works and Human Settlement to look into the issue. There are more than 100 landowners in Pelzomthang and Rinchenthang. For Thinley Dorji in Pema Gatshel, this is Pema Lhaden, BBS News. When the Labour Ministry took over the 200-bedded quarantine facility in Gelephu as a workforce management centre last month, taxi drivers in the town were hopeful of a better business prospect. But their hopes were crushed when agents processing permits for foreign workers at the centre offered transportation services to same drivers every time. The agents process permits and also facilitate taxi service for the foreign labourers. Some taxis in Gelephu town remain idle in the parking area. Some say they wouldn't have to stay without work if the agents offered equal opportunity to transport laborers to their respective work sites. To address the issue, Taxi Association warned the agents and taxi drivers involved in such practice not to repeat in the future. ཨེ་ཇེནཊ་གཅིག་དང་གཅིག་ཁར་མི་གཅིག་གིས་ང་བཅས་ཊེག་སི་གཅིག་གི་མཐུན་ལམ་བཟོ། Taxi drivers are building contacts with agents, and then they take and even sell passengers to other taxi drivers. We have it all in papers. This could lead to conflict between the agents and the taxi association. However, some of the agents in Gelephu denied the claims. They instead alleged that some taxi drivers failed to reach the laborers on time to their respective work sites. They said this left them with no option than to offer work to taxi drivers they can rely on. པར་མིཊ་ཨི་ཤུ་འབདཝ་ཅིག་ད་ཁོང་ང་བཅས་ཀྱིས་ནཱ་ལས་སྦེ་སིམ་ཀཱཌ་ཨི་ཤུ། We offered the job of transporting foreign workers to the taxi association. But there were issues. Some laborers coming in bigger groups were made to wait until the taxis were full. Since we have to issue SIM cards right after the laborers obtain their work permits, they call their employers, and the employers think our service is delaying the laborers from reaching the work site on time, and they switch agents while bringing the next batch of laborers. ཏེ་ཨ་ནི་འབདཝ་ད་སྟབས་མ་བདེཝ་ཅིག་ཏེ་ཨ་ནི་འདུག་པ། The agents and taxi drivers resolved the issue by agreeing to operate on first come, first served basis. Taxi drivers will have to visit Taxi Association office at the Workforce Management Center to register from 9 a.m. And Taxi Association's office will allot passengers to whoever registers first. However, taxi drivers who are not members of the association will have to pay 30 ngultrum per passenger to the association and will also have to register with the regional labor office in their respective regions to transport foreign laborers to their work sites. Currently, there are around 375 taxis in Sarpang, of which 250 are registered with the Taxi Association. For Karma Wangdi in Gelephu, this is Samten Dolkar for BBS News. Orange farmers in Zhemgang have already started receiving advance payments from business people in Paro, Thimphu and Gelephu. This is because the orange yield in the district is expected to double this year compared to previous years. Orange is one of the main cash crops for farmers in Zhemgang. With the harvest season just around the corner, 68-year-old Mindrula of Kikar village in Nangkor Gewog is busy guarding his 10 acres of orange orchard from wild animals. He's expecting to earn more than 2 million ngultrum from his orange orchard this time. Last year, he earned about 1 million ngultrum. ད་དུས་ཅི་འབད་ནི་འདི་ལགས་མདང་མ་ཡང་ཧ་ལམ་བལྟ་ཡི་ལགས། ཏེ་དུས This time the yield is good. I am happy that I can easily sell my orange as there is no movement restriction, unlike the past two years. I am expecting the business to be better this time. We can also meet the exporters in person and see how much we can get from the sale. I have already got about 1.5 million ngultrum as an advance payment. ད་དུས་ཅི་ཨེཌ་ཝཱནསི་ཡང་འབུམ་15ལྷགཔ་སྦེ་ལྷོད་ཅི་ལགས། Similarly, according to the district agriculture officer, all eight gewogs have reported a better yield this time. གཅིག་འདི་འཛིན་སྐྱོང་འདི་གནམ་མེད་ས་མེད་ལེགས་ཤོམ། The improvement in the orchard management by the people is one reason orange trees bear good yield every year. The second reason is the good weather condition that helped farmers during the flowering and fruiting season. Unfortunately, this year we haven't received any complaints on citrus greening, unlike in the past. ཡོད་པའི་གི་དཀའ་ངལ་ཚུ་ག་ནི་ཡང་ང་བཅས་ལུ་མ་ཐོབ་ཟེར་ཞུ་ནི་ལགས། The district agriculture sector has recorded about 70,000 orange fruiting trees in all the gewogs. Zhemgang sold about 3,000 metric tons of oranges last year. For Pema Samdrup in Zhemgang, this is Samten Dolkar for BBS News. To commemorate the 14th coronation anniversary of His Majesty the King, more than 80 runners took part in the 15th edition of the Thimphu Half Marathon held this morning. 27-year-old Sangay, who came in third in the recent snowman race, secured the first position in the men's category, and Goma Pradhan bagged the first position in the women's category. The marathon flagged off from Changlimithang at around 6:30 in the morning. The runners had to reach a checkpoint at Namseling and return to Changlimithang to cross the finish line. Sangay completed today's 21-kilometer marathon in 1 hour 15 minutes. Following him was 21-year-old Kinley Tsering, completing it a minute later. And Dechen Tsering from the Royal Bodyguard secured the third position, completing the race in 1 hour 18 minutes. In the women's category, Goma Pradhan, a serial marathoner, won the race in 1 hour and 29 minutes. 25-year-old Chimi Dema came in second at 1 hour 49 minutes, followed by Tsering Dema, who crossed the finish line 7 minutes later. The winners were awarded cash prizes, certificates, and medals. The Bhutan Amateur Athletic Federation organized the event. The federation plans to organize a similar race, Druk Wangyal Marathon, next month. For Karma Samten Wangda, this is Samten Dolkar for BBS News. Reminder of our top stories. His Holiness the Je Khenpo offers prayers and butter lamps to commemorate His Majesty's 14th coronation anniversary. Construction of dry port in Nganglam raises hopes of economic prospects among locals. And orange yield in Zhemgang to increase by two folds this season. In weather forecast from the National Centre for Hydrology and Meteorology, the next 3 days will be mostly sunny across the country. And that's all from the newsroom. For news and updates, visit our website bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. Mr. Tsering Dakpa, 79 years old, from Dapchagang village of Guma Gewog under Punakha Dzongkhag, has gone missing since 25th of October around 9:30 a.m. He was wearing sky blue pant with a pullover and grey jacket. He is mentally unstable and a dementia patient, so anyone coming across him may report to the nearest police station or call 17908700 or 17890054. The State Mining Corporation Limited announces vacancy for the post of Executive Engineer in Samtse Project Division. Interested candidates fulfilling the required eligibility criteria may submit your applications along with the relevant documents to HRAD within 14th of November 2022. For details, please refer terms of reference at www.smcl.bt